ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་མེད་ཞུ་ནི་ལགས། ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ཏེ་ཟླ་རིམ་བཞིན་དུ་ཏེ་དོན་ཚན་ཁག་ཆེ་ཏོག་ཏོ་འདི་ཚུ་གདམ་འཐུ་རྐྱབ་སྟེ་གིས་སྦེ་ཏེ་ང་བཅས་ཀྱི་མི་མང་གི་གྲོས་བསྡུར་ཟེར་རུང་འདྲ་ཏེ་མི་མང་གི་བསམ་འཆར་ཟེར་རུང་འདྲ་དེ་གི་ཐོག་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་འབད་དེ་གིས་སྦེ་ཏེ་མི་མང་ལུ་ཕན་ཐབས་ཀྱི་དོན་ལས་སྦེ་ལས་རིམ་འདི་དེ་སྦེ་བརྩམས་ཏེ་གིས་སྦེ་ཕུལ་དོ་ཞུ་ནི་ལགས། ད་དེ་སྦེ་ཕུལཝ་ད་ལུ་སྟབས་མ་བདེཝ་ཏེ་ལེ་ཤ་ཅིག་ར་བྱུངམ་ཨིནམ་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་མ་གཞི་གིས་ཕྲང་སྟེ་ར་ཞུ་དགོ་པས་ལགས། ད་རེས་ད་མི་ཞུ་ཟེར་སེམས་ཁ་ལུ་ཏེ་དེ་སྦེ་ཞུ་བ་ལུ་ཨ་ཙི་ཞུ་བ་མི་རུང་མས་ཟེར་མནོ་སྟེ་གིས་སྦེ་ཏེ་སེམས་ཁ་ལུ་ད་ང་ར་གི་སེམས་ཁ་ལུ་བཞག་སྟེ་གིས་སྦེ་ཏེ་ང་ར་གིས་ཏེ་འདི་ནང་ལུ་ག་དེམ་ཅིག་འབད་ཚུགས་ཅི་ང་ར་གིས་རྩ་འགེངས་ཏེ་གིས་སྦེ་ཏེ་མ་འོངས་པའི་ནང་ལུ་ཏེ་ཐབས་ལམ་ཅིག་བཏོན་ནི་འདྲས་ཟེར་མནོ་སྟེ་གིས་སྦེ་ཏེ་མནོ་བསམ་བཏང་སྟེ་ར་འབད་རུང་ཏེ་ད་རེས་གནས་སྟངས་དང་འཁྲིལ་ཏེ་འབདཝ་ད་ལུ་ཏེ་སྤྱིར་བཏང་ཏེ་ག་ར་ལུ་ཞུ་དགོ་ནི་མས་ཞུ་ནི་ལགས། མ་གཞི་གིས་ང་བཅས་ཀྱི་ད་རེས་ཀྱི་ཏེ་སྤྱི་ཟླ་གཉིས་པའི་གི་དོན་ཚན་འདི་འབད་བ་ཅིན་དུས་ཚོད་དང་འཁྲིལ་ཏེ་གིས་སྦེ་ང་བཅས་ཀྱི་ཤེས་རིག་དང་འབྲེལ་བའི་གི་གནད་དོན་གྱི་ཐོག་ལུ་དེ་སྦེ་ཕུལ་ནི་སྦེ་དེ་ཞུ་ནི་ལགས། ཕྲང་སྟེ་ར་ཞུ་དགོ་ལགས། ད་ང་རའི་ཁ་ཐུག་ལས་ཏེ་ཤེས་རིག་ལྷན་ཁག་གི་མི་རྗེ་བློན་པོ་ལས་འགོ་བཙུགས་ཏེ་གིས་སྦེ་ད་ང་རའི་ཁ་ཐུག་ལས་བརྒྱུད་འཕྲིན་མ་བཏུབ་བཏུབ་སྦེ་ར་ཕུལ། དེ་ནང་ལུ་བརྡ་འཕྲིན་གྱི་ཡི་གུ་ཚུ་ཡང་བཏང་ཡི་ཟེར་ཞུ་ནི་ལགས། དེ་ནང་ལུ་ལན་ཚུ་ཕུལ་དོ་ཅིག་ཐོབ་མ་ཚུགས་འབདཝ་ད་ལུ་ཏེ་བློ་ཕམ་སྦོམ་སྦེ་ར་བྱུང་ཡི་ཞུ་ནི་ལགས། ཏེ་མ་གཞི་གི་ཕྱག་ལཱ་ཏེ་ལེ་ཤ་ཏེ་གཞུང་དོན་གྱི་ཕྱག་ལཱ་ཡོད་འབདཝ་ད་ལུ་ཏེ་དེ་ནང་ལུ་བྱོན་མ་ཚུགས་པས་འོང་། ཡང་ལན་ཚུ་ཕུལ་མ་ཚུགས་པའི་གི་གནས་སྟངས་ལུ་ཤར་ཏེ་ཡོདཔ་འོང་ཞུ་ནི་ལགས། ཨིན་དེ་གིས་ར་འབད་རུང་མ་འགྲིག་པའི་གི་རྟེན་འབྲེལ་འགྲིག་རུང་བཟུམ་སྦེ་ལགས། ད་རེས་ནཱ་ཏེ་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་འབདཝ་ད་ལུ་ཏེ་འབྲུག་རྒྱལ་ཁབ་འདི་ད་རུང་འགོ་ཐོག་དང་པ་རྒྱལ་ཡོངས་ཀྱི་ལྟ་བཤལ་གྱི་གྲོས་ཚོགས་ཅིག་ཚོགས་འབདཝ་ད་ལུ་ཏེ་ང་བཅས་ར་རྒྱང་བསྒྲགས་ཁ་ཐུག་ལས་དང་དམིགས་བསལ་ང་རའི་ཁ་ཐུག་ལས་ཏེ་ཞུ་བ་འབདཝ་བཞིན་དུ་ཏེ་རུང་ཡོངས་ཁྱབ་མདོ་ཆེན་ཁ་ཐུག་ལས་འབད་རུང་དེ་ནང་ལུ་ངོས་ལེན་གནང་བརྩི་མཐོང་བསྐྱེད་དེ་གིས་སྦེ་དེ་སྦེ་བཏུབ་པས་ཁག་ཆེ་ཕན་ཐོགས་པས་མནོ་སྟེ་གིས་སྦེ་ཏེ་ངོས་ལེན་མཛད་གནང་མི་འདི་ལུ་ཏེ་ཡང་བསྐྱར་དུ་བཀའ་དྲིན་ཆེ་ཞུ་གེ་ལགས། ཡོངས་ཁྱབ་མདོ་ཆེན་ལུ་དེ་གི་ནང་ལས་དེ་ནང་ལུ་ཕྱག་ཞུ་མི་ག་ར་འབད་དེ་ར་འབད་རུང་འདྲ། དེ་གི་ནང་ལས་ཁག་ཆེ་ཤོས་ག་ཨིན་མས་ལགས། འབྲུག་ལྟ་བཤལ་ཚོགས་སྡེ་ཡོད་པ་གིས་མི་བཏུབ་པས་ལགས། ཏེ་དེ་ནང་ལུ་ཏེ་ལྟ་བཤལ་གྱི་ལམ་སྟོན་པ་མས། ལྟ་བཤལ་ལག་ལེན་འཐབ་མི་མས། དེ་ནང་ལུ་ཕྱག་ལཱ་གནང་མི་གི་ལམ་སྟོན་པ་དེད་གཡོགཔ་ཟ་ཁང་གི་ཇོ་བདག་སྦྱིན་བདག་ག་ར་ཨིན་མས། དེ་ཚུ་ལུ་ག་ར་ལུ་བཀའ་དྲིན་ཆེ་ཞུ་ནི་ལགས། ད་ང་གིས་དེ་སྦེ་ཞུ་དགོ་མི་འདི་ཡང་ཁག་ཆེ་ཤོས་ཅིག་ད་ང་བཅས་ཀྱི་དོན་ཚན་ངོ་མ་མ་ལྷོད་པའི་གི་ནང་ལུ་ཏེ་ཁག་ཆེ་བའི་སྟབས་ཡང་ཅིག་ཟེར་ཞུ་དགོ་ནི་མས་ལགས། ད་ང་ར་ཡང་སྐལ་བ་བཟང་པས་ཞུ་ནི་ལགས། ང་ར་མི་དབང་མངའ་བདག་རིན་པོ་ཆེ་གི་སྐུ་མདུན་ལུ་བཅར་ནི་གི་གོ་སྐབས་ཐོབ། དེ་ནང་ལུ་བཀའ་སློབ་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་དེ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་བཀའ་སློབ་ག་དེ་སྦེ་གསུངས་གནང་ཡི་ཟེར་བ་ཅིན་འབྲུག་རྒྱང་བསྒྲགས་ལས་འཛིན་འདི་ནང་ལུ་ཨིན་ཅི་མིན་ཅི་ཏེ་ང་བཅས་ཀྱི་ཆེ་རིམ་གྱི་དགོན་སྡེ་ཁག་ཡོད་མི་གི་མི་ཉམས་མྱོང་དང་ལྕོགས་གྲུབ་ཡོད་མི་གི་མི་ཏེ་སྲིད་ཚོགས་དང་ལས་སྤྱི་ཚོགས་འབད་རུང་འདྲ་ཚོགས་སྡེ་འབད་རུང་འདྲ་སྲིད་ཚོགས་ནང་གི་མི་འདི་ཚུ་ཡང་འདི་དང་འདི་ཚུ་ཞུ་གནམ་མེད་ས་མེད་ཅིག་ཏེ་འདི་ནང་ལུ་འོང་ས་མི་མཇལ་ཟེར་མི་མཐོང་མས་ཟེར་ཏེ་བཀའ་སློབ་གནང་འབདཝ་ད་ལུ་དེ་ནང་ལུ་གདོང་ལེན་སྦོམ་སྦེ་ར་ཡོད་ཟེར་ཞུ་ནི་གི་གོ་སྐབས་སྦེ་ཐོབ་ཅི་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་གཞུང་གི་ལྷན་ཁག་དང་བློན་པོ་འབད་རུང་འདྲ་ཞི་གཡོགཔ་ནང་བཞུགས་མི་གི་ཆེ་མཐོ་གི་དཔོན་ཁག་འབད་རུང་འདྲ་དེ་ནང་ཕྱག་ལཱ་གནང་མི་འབད་རུང་འདྲ་སྤྱི་འོག་འབད་རུང་འདྲ་སྒེར་སྡེ་འབད་རུང་འདྲ་དེའི་བཀའ་སློབ་དེ་སྦེ་གསུངས་གནང་མི་འདི་ཐུགས་ཀྱི་ཚ་གྱང་དེ་སྦེ་གསུངས་གནང་མི་འདི་ག་ཅི་ཨིན་ན་ག་ར་གིས་མཁྱེན་དོ། ཏེ་ག་ར་གིས་སེམས་ཁར་བཞག་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ཏེ་ང་བཅས་ཀྱིས་དེ་སྦེ་གདོང་ལེན་སྦོམ་སྦེ་ར་ཡོད་ཟེར་ཞུ་ཡི་ལགས། དེ་ག་གིས་ར་འབད་དེ་ར་འབད་རུང་ང་བཅས་རྒྱང་བསྒྲགས་ཁ་ཐུག་ལས་འབད་རུང་ཏེ་ང་ར་གི་དོན་ལས་ཀྱི་འབདཝ་རྩ་དང་སྤུ་ལས་མེན། འབྲུག་རྒྱང་བསྒྲགས་ཀྱི་དོན་ལས་མེན་ལགས། མཐའ་མཇུག་ཁར་ང་བཅས་ག་ར་འབད་རུང་འབྲུག་རྒྱལ་ཁབ་ཀྱི་དམིགས་གཏད་སྤྱི་ལུ་བསྐྱེད་དེ་གིས་སྦེ་འབྲུག་གི་རྩ་བ་གསུམ་ལུ་ཕྱག་ཞུ་ནི་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ག་ར་གིས་ག་ཏེ་ར་ཕྱག་ཞུ་སྟེ་འབད་རུང་ཕྱག་ཞུ་བའི་གི་རྟགས་མཚན་འདི་མེན་ན་ཟེར་ལགས། ཏེ་ཨ་ནི་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་བཞི་དེ་ཅིག་ལུ་བཀའ་སློབ་གནང་མི་འདི་སྤྱིར་བཏང་མི་མང་ལུ་བརྡ་ཁྱབ་ཏེ་མ་འབདཝ་འདྲ་ཅིག་འབད་བ་ཅིན་བྱེད་མི་གིས་མི་མཁྱེན་ནི་མས་ལགས། ཏེ་ག་ར་ད་ཡར་ཞི་གཡོགཔ་ནང་འབད་བ་ཅིན་ཡར་འགོ་དཔོན་འདི་ཚུ་གིས་འབད་རུང་འདྲ་འགོ་ཁྲིདཔ་འདི་ཚུ་གིས་འབད་རུང་ང་ཡར་འགྱོ་སྟེ་གིས་ག་ཨིན་པ་ལུ་ཏེ་ད་ཕྲང་ཕྲང་ས་སླབ་ད་འབད་བ་ཅིན་ང་ལུ་སྦྱོང་བརྡར་མི་ཐོབ་ནི་མས། གོ་གནས་ཡར་སེང་མི་ཐོབ་ནི། རང་གི་ལཱ་ཨིན་པ་ཨིན་པས་ཕྲང་སྟེ་འབད་མི་འདི་ལུ་ཏེ་དོན་དག་སྟབས་མ་བདེཝ་འདི་མི་ཐོན་ཟེར་མནོཝ་མས་ལགས། དེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་རྐྱེན་སྦོམ་སྦེ་ར་ཡོདཔ་འདི་ག་ར་གིས་མཁྱེན་པས་གཟིགས་པས། དེ་འབདཝ་ད་ལུ་རྒྱབ་སྐྱོར་གནང་མི་འདི་མཁྱེན་པས་ཞུ་ནི་ལགས། ཨ་ནི་འབདཝ་ད་ལུ་དམིགས་བསལ་དུ་ད་རེས་ཀྱི་ཐད་ཁར་འབདཝ་ད་ང་ཤེས་རིག་ལྷན་ཁག་ལུ་ཞུ་ཡི། ཐད་རི་བ་རི་ཞུ་ཡི་ལགས། སྤྱི་ཚོགས་ནང་ཕྱག་ཞུ་མི་ཚུ་ག་ར་འབད་རུང་ང་བཅས་ར་གི་འདི་ནང་ལུ་ཏེ་ཁོང་ར་གི་ཏེ་བཙག་འཐུ་མ་རན་པའི་གི་ནམ་དུས་ལུ་འབད་བ་ཅིན་ལྟ་སྐོར་10་གནམ་མེད་ས་མེད་ད་དེ་སྦེ་མས་ལཱ་གནམ་མེད་ས་མེད་ལེགས་ཤོམ་སྦེ་མས། ང་བཅས་ཀྱི་རྒྱབ་སྐྱོར་ཨིན་པས་ཟེར་ཚར་གཅིག་དེ་བཟུམ་མའི་གི་བཙག་འཐུ་གྲུབ་པའི་ནམ་དུས་ལས་ང་བཅས་ཀྱིས་ཞུ་བ་ག་དེ་འབད་རུང་རྒྱབ་སྐྱོར་ཐོབ་ནི་རྐྱེན་སུ་ཅིག་འབདཝ་ད་ལུ་ག་ར་གི་ཐུགས་ཁར་བསྣམས་ནི་གི་དོན་ལས་དྲན་གསོ་ཚུན་ཚོད་སྦེ་ཞུ་ཡི་ཞུ་ནི་ལགས། ཏེ་ང་ར་ལུ་སྟབས་མ་བདེཝ་ཏེ་ག་དེ་སྦེ་བྱུང་སྟེ་ར་འབད་རུང་ད་ང་ར་གིས་ཁས་ལེན་འབད་ནི་ངོས་ལེན་འབད་ནི་ཏེ་ད་རེས་ཞུ་དགོ་མི་ནི་ང་དེ་སྦེ་ཞུ་དོ་ཞུ་ནི་ལགས། ད་འདི་དང་གཅིག་ཁར་ད་རེས་ང་བཅས་ཀྱི་ལས་རིམ་གྱི་ཏེ་ངོ་སྤྲོད་དང་འབྲེལ་ཏེ་གིས་དེ་སྦེ་ལས་རིམ་འདི་ཕུལ་འབདཝ་ད་ལུ་ད་རེས་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ཡོངས་ཁྱབ་མདོ་ཆེན་གྱིས་གཙོས་པའི་གི་འདི་ནང་ཕྱག་ལཱ་གནང་མི་ཡོངས་དང་ཏེ་འདི་ནང་ལུ་ད་ཅི་ང་ཞུ་དོ་བཟུམ་སྦེ་ལགས། འབྲུག་ལྟ་བཤལ་ལག་ལེན་པ་དེ་ནང་ལུ་ཏེ་ལམ་སྟོན་པ་དེད་གཡོགཔ་ཏེ་འདི་གི་ནང་ལས་ཟ་ཁང་དང་རྒན་ཁྱིམ་འབྲས་ལྗོངས་ལག་ལེན་འཐབ་མི་ཡོངས་ཀྱིས་ཏེ་ད་རེས་ཏེ་རྒྱལ་ཡོངས་ཀྱི་ཏེ་གནས་ཚད་ཁར་ལུ་དེ་བཟུམ་མའི་གི་ལྟ་བཤལ་གྱི་གྲོས་འཛོམས་ཚོགས་གནང་འབདཝ་ད་ལུ་ད་ང་ར་རང་ཅག་གི་བསམ་འཆར་ལུ་ག་དེ་སྦེ་ཚོར་ཡི་ཟེར་བ་ཅིན་ད་རེས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་སྐུ་འཁྲུངས་ཀྱི་ཏེ་དགུང་ལོ་39་བཞེས་པའི་གི་སྐུ་འཁྲུངས་ཀྱི་བདུན་ཕྲག་འཁྲུངས་སྐར་དུས་སྟོན་གྱི་བདུན་ཕྲག་དང་འབྲེལ་ཏེ་གིས་སྦེ་ ནཱ་བུ་གིས་འབྲུག་གི་རྩ་བ་གསུམ་གྱི་དཔལ་འབྱོར་དང་འདི་ནང་ལུ་ཏེ་ཆ་ཅིག་གང་དྲག་ཞུ་ནི་ཟེར་བའི་གི་ཏེ་བརྩི་མཐོང་དང་གུས་ཞབས་ཀྱི་ཐོག་ལས་ཏེ་འབུལ་བ་ཕུལཝ་མེན་ན་ཟེར་འདི་ལུ་ང་ར་ད་དམིགས་བསལ་དུ་ཏེ་ནཱ་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་དང་བཀྲ་ཤིས་བདེ་ལེགས་ཞུ་ནི་ལགས། ལགས་སོ་ལགས། ད་ད་རེས་ཀྱི་ང་བཅས་ཀྱི་དོན་ཚན་གྱི་ཐོག་ལུ་རྒྱལ་ཡོངས་བཀྲ་ཤིས་ཀྱི་གྲོས་འཛོམས་ཀྱི་ཐོག་ལུ་སྦེ་ཏེ་ང་བཅས་ཀྱི་ནཱ་ལུ་ཏེ་མི་མང་གྲོས་བསྡུར་གྱི་ཐོག་ལས་སྦེ་ལས་རིམ་འདི་ཕུལ་བའི་ཐོག་ལུ་གོ་རིམ་གྱི་གནས་ཚད་ཞུ་འབད་བ་ཅིན་དང་པ་ད་རེས་ཆུ་ཚོད་6་གི་ནང་འཁོད་ད་འབད་བ་ཅིན་དང་པ་ནཱ་སྐུ་མགྲོན་ཏེ་ཡར་ལས་གསལ་བཤད་གནང་མི་གི་སྐུ་མགྲོན་ཚུ་གི་ཏེ་ཁ་ཐུག་ལས་ང་ར་གིས་དྲི་བ་ཞུ་སྟེ་གི་ཕུལ་ནི་ཞུ་ནི་ལགས། དེ་ལས་ཆུ་ཚོད་7་དང་8་ཀྱི་ཤུལ་ལས་འབད་བ་ཅིན་ད་སྐུ་མགྲོན་ལེ་ཤ་ར་བྱོན་ཏེ་གི་སྦེ་ཁོ་རའི་ཁ་ཐུག་ལས་བསམ་འཆར་ཨིན་རུང་འདྲ་ངེ་རང་གི་ཁ་ཐུག་ལས་ཨིན་རུང་འདྲ་གདོང་ལེན་ཨིན་རུང་འདྲ་དྲི་བ་ཞུ་ནི་ག་ཅི་ཨིན་རུང་ནཱ་བུ་ལུ་གོ་སྐབས་ཕུལ་ནི། ཏེ་ནཱ་བུ་གིས་ཡང་གཡང་ཟ་བག་ཟ་མེད་པར་ལགས། ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ནཱ་ཡོངས་ཁྱབ་མདོ་ཆེན་ནི་ལུ་རང་གི་ནཱ་ལུ་ད་དཔེ་འབད་བ་ཅིན་ལམ་སྟོན་ཚོགས་པ་འབད་བ་ཅིན་འདི་ནང་གི་ཁྲི་འཛིན་ནི་ལུ་ཏེ་འདི་ང་བཅས་ར་གི་ལྟ་བཤལ་ལག་ལེན་འཐབ་འབད་བ་ཅིན་འདི་ནང་གི་ཁྲི་འཛིན་ནི་ཏེ་ཤུལ་ལས་ང་བཅས་ལུ་སྟབས་མ་བདེཝ་ཐོན་ནི་མས་ཟེར་ཐུགས་བཞེད་གནང་ད་འབད་བ་ཅིན་ཡར་གྱི་འདི་གོམ་པ་མདུན་དུ་སྤོ་ནི་འདི་མི་སྲིད་འོང་ཟེར་མནོཝ་མས་ལགས། ཏེ་ང་བཅས་ར་ག་ར་ཏེ་བཞག་ངེས་ས་དང་དང་དང་ངེས་ས་བཞག་སྦེ་ར་མི་ལུས་ག་ཟེར་ཨ་ནི་འབདཝ་ད་ག་ར་གིས་ཏེ་ང་ལུ་རྒྱབ་སྐྱོར་མཛད་གནང་ཞུ་ནི་ལགས། ད་ད་རེས་ང་བཅས་ཀྱི་ཞུ་བ་འབདཝ་ད་སྐུ་མགྲོན་གྱི་ད་ངོ་སྤྲོད་ཅིག་ཞུ་དགོཔ་ཅིག་འབད་བ་ཅིན་དང་པ་ར་ཏེ་ནཱ་ཨིན་ཁ་ཐུག་ལས་སྦེ་ཞུ་དགོཔ་ཅིག་འབད་བ་ཅིན་དང་པ་འདི་ར་འབྲུག་རྒན་ཁྱིམ་དང་ཏེ་བཟའ་ཚང་ཚོགས་པ་གི་ནང་ལས་ཏེ་སྐྱེ་ཚོགས་ཀྱི་འཐུས་མི་ཏེ་སྐལ་བཟང་རྡོ་རྗེ་ནཱ་བྱོན་ཏེ་གི་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་འབྲུག་ལམ་སྟོན་ཚོགས་པ་གི་ནང་ལས་ཁྲི་འཛིན་མ་པ་མང་ཤོས་ཀྱིས་ར་ཏེ་མ་མཁྱེནམ་དང་ཏེ་མ་ཤེསཔ་ག་ནི་མེད། ཏེ་དགའ་རབ་རྡོ་རྗེ་ནཱ་བྱོན་ཏེ་གི་སྦེ་ཞུ་ནི་ལགས། དེ་ལས་འདི་གི་སྦུག་ལུ་ཞུ་མི་འདི་ཏེ་འབྲུག་ལྟ་བཤལ་ཚོགས་སྡེ་གི་ཏེ་ཡོངས་ཁྱབ་དྲུང་ཆེན་ཏེ་མ་གཞི་གི་ཧེ་མ་མགར་ས་གི་རྫོང་ཁག་གི་རྫོང་བདག་སྦེ་བཞུགས། ད་རེས་ནཱ་ཏེ་ཚོགས་སྡེ་འདི་ནང་ལུ་ཏེ་ཆ་རྐྱེན་གསརཔ་བཞེས་ཏེ་གི་སྦེ་གནམ་མེད་ས་མེད་མ་འགྱོ། ཨིན་དེ་གི་ར་འབད་རུང་ང་བཅས་ཞུ་བ་འབད་བཞིན་དུ་ཏེ་ད་ཅི་ཞུ་བཟུམ་སྦེ་ཁག་ཆེ་མནོ་སྟེ་གི་བྱོན་གནང་མི་ཏེ་ཡོངས་ཁྱབ་མདོ་ཆེན་ཏེ་རྡོ་རྗེ་དགྲ་འདུལ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། དེ་ལས་འདི་གི་ཤུལ་ལས་འདི་འབད་བ་ཅིན་འབྲུག་ལྟ་བཤལ་ལག་ལེན་ཚོགས་པ་གི་ནང་ལས་ཁྲི་འཛིན་ཏེ་རིག་འཛིན་དབང་གྲགས་དབང་ཕྱུག་ནཱ་བྱོན་ཏེ་གི་སྦེ་ཞུ་ནི། དེ་ལས་ཁ་ཤས་ཤུ་ཅིག་ང་བཅས་ཀྱི་ལྟ་བཤལ་གྱི་ནང་ལུ་ལམ་སྟོན་པ་འདི་ཚུ་གིས་ག་དེ་འབད་རུང་འདྲ་ཏེ་ས་གནས་ཁར་ག་དེ་སྦེ་འཁྱིད་དེ་རུང་འབད་རུང་འདྲ་ཅིག་ང་བཅས་ཀྱི་རྒྱལ་ཁབ་ཀྱི་ངོ་བོ་ད་ག་ཅི་སྨོ་ཟེར་བ་ཅིན་རང་ལུགས་ཀྱི་ལམ་སྲོལ་འདི་འབདཝ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་འབྲུག་ལག་བཟོ་ཚོགས་པ་གི་ནང་ལས་ཏེ་ཡེ་ཤེས་དངོས་གྲུབ་ནཱ་བྱོན་ཏེ་གི་སྦེ་ཞུ་ནི་ལགས། ད་ནཱ་སྔ་ཕྱི་རུ་ང་བཅས་ར་ང་རའི་ཁ་ཐུག་ལས་ཡང་བསྐྱར་དུ་ད་ང་བཅས་ལུ་རྒྱབ་སྐྱོར་གནང་བརྩི་མཐོང་བསྐྱེད་ངོས་ལེན་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ལགས་སོ་ལགས། ད་དང་པ་དང་པ་ར་ནཱ་ཡོངས་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ལྟ་བཤལ་གྱི་ལམ་ལུགས་འདི་ཚུ་ཏེ་ལྟ་བཤལ་གྱི་ཚོང་ལཱ་འབད་རུང་འདྲ་ཏེ་ད་རེས་འགོ་དང་པ་འགོ་བཙུགས་བཙུགསཔ་མེན་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཧེ་མ་ང་བཅས་ང་ར་ཡང་ད་རྒྱང་བསྒྲགས་ནང་ལུ་ཕྱག་ཞུ་སྟེ་གི་སྦེ་ཧ་ལམ་ལོ་17་དེ་ཅིག་ར་འགྱོ་དོ་ལགས། ད་ང་བཅས་ཀྱི་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་འདི་བཟུམ་རྒྱལ་ཡོངས་ཀྱི་གནས་ཚད་ཁར་ལུ་འདི་བཟུམ་གྱི་གྲོས་འཛོམས་ཅིག་ཚོགས་ཡི་ཟེར་མི་འདི་ང་གིས་ཏེ་མནོ་བསམ་ཡང་བཏང་མ་ཚུགས་པས། ཏེ་སེམས་ཁར་ཡང་མི་དྲན་པས། ཏེ་གོ་ཡང་མ་གོ་ཞུ་ནི་ལགས། ཨ་ནི་འབདཝ་ད་ད་རེས་ཏེ་འདི་བཟུམ་མའི་གི་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལྟ་བཤལ་གྱི་གྲོས་འཛོམས་གོ་རིམ་འཐབ་མི་གི་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་མང་ལུ་ཏེ་འདི་ཅིག་གསུང་དང་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། དམིགས་ཡུལ་ངོ་མ་ར་ང་བཅས་ཀྱི་དམིགས་ཡུལ་གཉིས་འདུག་ཟེར་ཞུ་ནི་ལགས། མི་གི་གནམ་མེད་ས་མེད་སྦོམ་སྦེ་ག་ནི་མེད། དམིགས་ཡུལ་འཇམ་ཏོང་ཏོ་སྦེ་གཉིས་བསྐྱེད་ཡི་ཟེར་ཞུ་ནི། ཏེ་དང་པ་འདི་ང་བཅས་ཀྱི་ད་ལྟ་བཤལ་གྱི་ནང་ལུ་གོང་འཕེལ་འདི་གཏང་དགོ་པ་ཅིན་འདི་ནང་ལུ་ང་བཅས་ཀྱི་མི་ངོམ་ལེ་ཤ་འདུག་ལགས། འབྲེལ་བ་ཡོད་མི་གི། ད་ཨ་ནི་འདི་ཚུ་ཚར་གཅིག་ང་བཅས་ག་ར་གཅིག་ཁར་འཛོམས་ཞིནམ་ལས་སྦེ་ཏེ་མ་པ་ནཱ་གིས་གསུང་དོ་བཟུམ་སྦེ་ཧེ་མ་དེ་བཟུམ་གྱི་འཛོམས་འཛོམས་གི་མིན་འདུག། ད་ཨ་ནི་ཚར་གཅིག་ང་བཅས་ག་ར་གཅིག་ཁར་འཛོམས་ཞིནམ་ལས་སྦེ་ས་གོ་གཅིག་ནང་འཛོམས། ཁྱིམ་གཅིག་གི་ནང་ན་འབད་ཞིནམ་ལས་འབད་བ་ཅིན་ཏེ་གཅིག་གིས་གཅིག་ལེགས་ཤོམ་སྦེ་ཧ་ཅིག་གོ་མི་ཚུགས་ག་ཟེར། ཏེ་རྩ་བ་ར་ང་བཅས་གཅིག་གིས་གཅིག་ལེགས་ཤོམ་སྦེ་ཧ་གོ་བ་ཅིན་དེ་ལས་ལཱ་འབད་ནི་ལུ་ཡང་ང་བཅས་སྟབས་བདེ་ཏོག་ཏོ་འོང་ནི་མས་ཟེར་དམིགས་ཡུལ་དང་པ་ཅིག་ཨ་ནི་ཨིན་ལགས། ཏེ་དམིགས་ཡུལ་གཉིས་པ་འདི་ང་བཅས་ཀྱིས་ཨ་ནི་འབད་བའི་ཤུལ་ཁ་ལུ་ཏེ་དེ་ལས་ང་བཅས་ཀྱི་ལྟ་བཤལ་འདི་ད་ལྟོ་ག་ར་ལུ་མ་པ་ལེགས་ཤོམ་སྦེ་འགྱོ་དེ་འགྱོ་ནི། དེ་སྦེ་ཨིན་རུང་ར་ང་བཅས་ཀྱིས་ཨ་ནི་སྦེ་མཇལ་བ་ཅིན་ད་ལྟོ་ང་བཅས་ཀྱི་གྲུབ་འབྲས་ཐོན་མི་འདི་ད་ང་བཅས་ར་གི་ཨིང་སྐད་ནང་འབད་བ་ཅིན་tip of the iceberg ཟེར་སླབ་མས་པ་ལགས། ད་ལྟོ་གནམ་མེད་ས་མེད་ཅིག་ང་བཅས་ཀྱིས་འདི་ནང་ལུ་ལག་ལེན་ཁུངས་སྦོམ་སྦེ་བཀལ་མ་ཚུགས་པས་ལགས། ད་ཨ་ནི་ང་བཅས་ཀྱིས་བཀལ་ནི་གི་འོས་འབབ་སྦོམ་འདུག་ཟེར་ཞིནམ་ལས་དེ་འབདཝ་ད་ཨ་ནི་བཀལ་ནི་གི་དོན་ལུ་ང་བཅས་ཀྱིས་ད་སྟབས་བདེཝ་མ་བདེཝ་ག་ཅི་ར་ཡོདཔ་ཨིན་ན་ཨ་ནི་འདི་ཚུ་ང་བཅས་ལེགས་ཤོམ་སྦེ་ཧ་གོ། ཧ་གོ་ཞིནམ་ལས་སྦེ་དེ་ལས་ང་བཅས་ཀྱིས་འདི་ནང་ལུ་ཐབས་དང་གནས་སྐབས་འདི་ཚུ་ག་ཅི་ཡོདཔ་ཨིན་ན་ཨ་ནི་གིས་ང་བཅས་ཀྱིས་གོ་སྐབས་ཅིག་མི་ཐོབ་ག་ཟེར་རྩ་བ་ར་དམིགས་ཡུལ་ཨ་ནི་ཨིན་ཟེར་ཞུ་ནི་ལགས། ལགས། ད་ལྟོ་ལུ་སྤྱིར་བཏང་ད་ང་ར་གི་རང་རྐྱ་གི་བསམ་འཆར་མེན་ལགས། ལ་ལུ་གིས་ད་ང་བཅས་ཀྱི་ཁྲོམ་བཤད་དེ་གི་སྦེ་འགྱོ། ལ་ལུ་གིས་ད་མི་སྡེ་བརྡ་བརྒྱུད་ཚུ་ནང་ལས་སྦེ་དེ་སྦེ་ང་བཅས་ཀྱིས་ད་འབདཝ་ད་ལུ་ད་རེས་འབྲུག་ལྟ་བཤལ་ཚོགས་སྡེ་གིས་དེ་སྦེ་འབད་དགོ་མི་འདི་ཡང་ན་ཡོངས་ཁྱབ་མདོ་ཆེན་ཁྱོད་ར་གསརཔ་ཅིག་འབདཝ་ད་ལུ་ངོ་སྤྲོད་བཟུམ་ཅིག་སྦེ་གི་ཏེ་ཆ་ནང་ཅིག་མེན་ན་ཟེར། དེ་མེན་འགྱོ་ཅིག་འབད་བ་ཅིན་འདི་ནང་ལུ་ད་སྒྲིག་གཞི་འདི་ཚུ་འདི་ནང་ལུ་སྒྲིག་གཞི་འདི་ཚུ་ནང་ལུ་ད་དེ་སྦེ་འབད་བ་ཅིན་འདི་དང་འདི་ཚུ་ག་ནི་ཡང་མེདཔ་བཟུམ་སྦེ་ཧེ་མ་ག་ཨིནམ་བཟུམ་སྦེ་གི་ཏེ་ཚོགས་ནང་བཟུམ་ཅིག་སྦེ་ཏེ་དེ་སྦེ་ཨིན་མས། ཏེ་འདི་ཚུ་འཕྲོ་བརླག་དང་ཏེ་ང་བཅས་ར་གི་ཐོན་ཁུངས་ཏེ་མ་དངུལ་ལུ་ཏེ་འཕྲོ་བརླག་བཟུམ་ཅིག་སྦེ་གི་ཚོགས་ནང་ཅིག་བསྐྱེད་མི་ལེ་ཤ་འདུག། འདི་དེ་སྦེ་མེན་ག་ལགས། འདི་ཐད་རི་བ་རི་དེ་སྦེ་མེན་ཟེར་ཞུ་ནི་ལགས། ཏེ་རྩ་བ་ར་ང་བཅས་ཀྱིས་ད་ལྟོ་ཚུན་ཚོད་མ་པ་ད་རིས་ང་བཅས་ར་གི་ཞལ་འཛོམས་ལས་རེ་རེ་གཉིས་དེ་སྦེ་ཐོན་ཡི་ལགས། ཨ་ནི་བཟུམ་ཞལ་འཛོམས་ལུ་རྩིས་མི་ལེ་ཤ་ར་འབདཝ་མས། དེ་འབདཝ་ད་ཞལ་འཛོམས་འདི་འབད་ཚར་ཞིནམ་ལས་ཏེ་དེམ་ཅིག་སྦེ་ར་མཇུག་བསྡུཝ་ཨིན་མས་ཟེར། ཏེ་ང་བཅས་ཀྱིས་ང་ར་ཁ་ཐུག་ལས་ད་ཅི་ཨ་ཙི་ཅིག་ཟེར་ཡི། ཏེ་ང་བཅས་ཀྱི་ད་རེས་ཀྱི་ཏེ་ཞལ་འཛོམས་ང་བཅས་ཁ་ཐུག་འབད་བ་ཅིན་ཏེ་དམིགས་བསལ་གྱི་ར་ཨིན། ཏེ་གཅིག་འདི་ང་བཅས་ཀྱིས་འབད་ཐངས་ར་ཨ་ཙི་ཙི་མ་འདྲཝ་ཅིག་འབད་ཡི་ཞུ་ནི་ཨིན་ལགས། ང་ར་ཧེ་མ་ལྷན་ཁག་དང་སོ་སོ་ནང་ལས་ཕར་བཅའ་མར་གཏོགས་ཡི། འདི་བཟུམ་གྱི་ཞལ་འཛོམས་ལེ་ཤ་ཅིག་ར་བཅའ་མར་གཏོགས་ཡི། དེ་འབདཝ་ད་ད་རེས་ཀྱི་འདི་དམིགས་བསལ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་ནང་ལུ་ང་བཅས་ར་གི་ད་མི་ག་ར་འཛོམས་ཞིནམ་ལས་སྦེ་ཏེ་གཅིག་གིས་ང་བཅས་ར་ཡར་ནཱ་ས་གོ་ནང་འོང་དེ་ལས་པི་རེ་ཛེན་ཊེ་ཤཱན་འབད། ཏེ་དེ་ལས་ཕར་གཞན་གྱིས་ཉན་སྦེ་སྡོད། ཏེ་དེ་ལས་ཀྱི་ཏེ་གནམ་མེད་ས་མེད་ཅིག་འབད་ནི་མེད་ལགས། ཏེ་ད་རེས་ང་བཅས་ནང་ལུ་ཨ་ནི་མ་ཚད་པར་ང་བཅས་ཀྱིས་འཁྲབ་སྟོན་གྱི་ཐོག་ལས་སྦེ་དེ་ལས་འདི་མ་ཚད་ང་བཅས་ཀྱིས་གློག་བརྙན་གྱི་ཐོག་ལས་སྦེ་ཏེ་འདི་མ་ཚད་ང་བཅས་ཀྱིས་ཞབས་བྲོ་གི་ཐོག་ལས་སྦེ་ར་ཏེ་ང་བཅས་ཀྱི་དམིགས་ཡུལ་འདི་ཚུ་སྒྲུབ་ནི་གི་དོན་ལུ་དེ་སྦེ་བརྩམས་ཅི་ཞུ་ནི་ལགས། དེ་ལས་ང་བཅས་ནཱ་ལས་ཕར་ང་བཅས་ཀྱིས་འཕྲོ་མཐུད་དེ་ག་དེ་འབད་ནི་སྨོ་ཟེར་བ་ཅིན་ད་འདི་མ་པ་ད་ལྟོ་དོགས་པ་ཟ་ནི་འདི་ག་ར་ལུ་འདི་རུ་བདེན་མས་ཞུ་ནི་ལགས། ག་ཅི་སྨོ་ཟེར་ད་ལྟོ་ཚུན་ཚོད་འབད་ན་བ་ཅིན་མང་ཤོས་ཅིག་ར་དེ་སྦེ་འགྱོ་དོ་འོང་ག་མི་ཤེས། ཏེ་ང་ར་གིས་ད་རུང་ར་དེ་སྦེ་མི་འོང་ག་ཟེར་མནོཝ་མས་ལགས། ཧེ་མ་ང་ར་བཅའ་མར་གཏོགས་མི་འདི་ཚུ། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་འདི་ང་རའི་ཆ་རོགས་རྟོག་ལྟ་བཤལ་གྱི་ནང་ཡོད་མི་འདི་ཚུ་གི་ཁ་ཐུག་ལས་ང་བཅས་ཀྱི་དམིགས་ཡུལ་ད་ག་ཅི་ལོ་ལགས། ད་ཀོ་མིཊ་མེནཊ་ར་ང་བཅས་ཁ་ཐུག་ལས་ཕུལ་དོ། ད་ང་བཅས་ཀྱིས་འདི་ད་རེས་ལེ་ཤ་ར་ང་བཅས་ཀྱིས་ད་ཐོབ་ཅི། གནས་སྐབས་འདི་ཚུ་ད་ཨ་ནི་འདི་ཚུ་ང་བཅས་ཀྱིས་ལག་ལེན་འདི་ཚུ་ག་དེ་སྦེ་འཐབ་ནི་ན་ང་བཅས་ཀྱིས་འཕྲོ་མཐུད་དེ་ར་ང་བཅས་ཀྱིས་ཕྱག་ཞུ་ནི་ཟེར་ད་ཅི་ང་ར་གིས་ནཱ་དམངས་ཁར་འཛོམས་ས་ར་ང་བཅས་དེ་སྦེ་ཁས་བླངས་འདི་ཚུ་ཕུལ་ཡི་ཞུ་ནི་ལགས། ང་བཅས་ཁ་ཐུག་ལས་དམིགས་གཏད་དེ་སྦེ་ར་བསྐྱེད་དེ་ཡོད་ཞུ་ནི་ལགས། ལགས། ལགས། འབྲུག་ལྟ་བཤལ་ལག་ལེན་ཚོགས་པའི་ཁ་ཐུག་ལས་ལགས། ད་ཕྲང་སྟེ་ར་ཞུ་དགོ་ལགས། ང་གིས་ཧེ་མ་ད་ལྟ་བཤལ་དང་འབྲེལ་བའི་གི་གནད་དོན་གྱི་ཐོག་ལུ་ཏེ་ང་གིས་མི་མང་གི་རྩོད་བསྡུར་དང་འབྲེལ་ཏེ་ལེ་ཤ་ཅིག་ར་འགོ་འདྲེན་འཐབ་ཅི་ལགས། དེ་སྒང་ལུ་ང་གིས་ག་དེ་སྦེ་ཚོར་སྣང་བྱུང་ཡི་ཟེར་བ་ཅིན་ནཱ་ལྟ་བཤལ་ལག་ལེན་ཚོགས་པ་གི་ཁ་ཐུག་ལས་འབད་རུང་འདྲ། ལམ་སྟོན་པ་གི་ཁ་ཐུག་ལས་འབད་རུང་འདྲ། ག་དེ་སྦེ་འབད་རུང་ད་འབྲུག་ལྟ་བཤལ་ཚོགས་སྡེ་ར་འབད་རུང་འདྲ། གཞུང་ལུ་འབད་རུང་འདྲ། ད་དེ་བཟུམ་མའི་གི་ང་བཅས་ཀྱི་ལྟ་བཤལ་གྱི་ལས་སྡེ་ནང་ལུ་འདི་སྲིད་བྱུས་ཧིང་སངས་ས་ཅིག་དགོ་པས་ལགས། ཡང་ན་ལམ་སྟོན་ཧིང་སངས་ས་ཅིག་དགོ་པས་ཟེར་ལགས། ང་བཅས་ཀྱིས་གྲལ་འཛོམས་ཅིག་ཚོགས་གེ་མེན་ན་ཞལ་འཛོམས་ཅིག་འབད་གེ་བསྟུན་གྲོས་ཅིག་འབད་དེ་གིས་ཧིང་སངས་ས་བཟོ་གེ་ཟེར་ཨུ་ཚུགས་ཀྱིས་ཞུ་བ་འབད་དེ་འབད་རུང་རྒྱབ་སྐྱོར་དང་ངོས་ལེན་མེདཔ་བཟུམ་གྱི་ཚོར་སྣང་བྱུང་ཡི། འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། གཞུང་གི་ཁ་ཐུག་ལས་རྒྱབ་སྐྱོར་མེདཔ་འདི་མེན་ལགས། ཕྱག་ལཱ་གཟིགས་ཏེ་ར་ཡོད། ཏེ་སྟབས་མ་བདེཝ་སེལ་དགོཔ་འདི་ཚུ་ག་ར་སེལ་ཏེ་ར་ཡོད་ལགས། ཏེ་ང་བཅས་ར་ཁ་ཐུག་ལས་འབད་རུང་ཚོགས་པ་གི་ཁ་ཐུག་ལས་ཐད་ཐད་ར་ཞལ་འཛོམས་འཛོམས། དེ་ལས་པོའིནཊསི་ཨ་ནི་སྟབས་མ་བདེཝ་འདི་ཚུ་སེལ། དེ་ལས་མར་ཊུ་རི་ཛམ་ཀའུན་སིལ་ཚོགས་སྡེ་ནང་ལུ་བསྐྱལ་སྦེ་སྦེ་ང་བཅས་ཐད་ཐད་ར་ཁ་སླབ་ནི་ཡོད་ཟེར་ཞུ་ནི་ལགས། ལགས། ལགས། ད་ནཱ་གིས་འབད་བ་ཅིན་ད་མ་པ་ད་དེ་སྦེ་གི་གཞུང་གཉིས་དེ་ཅིག་གི་རིང་ཨིན་མས། དེ་ག་ར་གིས་རྒྱབ་སྐྱོར་གནང་སྟེ་གིས་ད་རེས་གཞུང་གིས་རྒྱབ་སྐྱོར་གནང་སྟེ་གསུངས་ཏེ་ཟེར་བའི་གི་ད་ལོ་རྒྱུས་དང་ཚོར་སྣང་དེ་ང་ཡང་དེ་སྦེ་བྱུང་ཡི། དེ་འབདཝ་ད་ལུ་རྒྱབ་སྐྱོར་གནང་དང་གནང་བཞིན་དུ་ཡོདཔ་ད་ལུ་རྒྱབ་སྐྱོར་དེ་ག་ཅི་བཟུམ་ཅིག་ཐོབ་ཅི་ག་དེ་དོགས་པ་སྦོམ་ཨིན་མས་ཞུ་ནི་ལགས། ད་དེ་ད་ལུ་ལྟ་བཤལ་གྱི་དེ་ད་ལུ་སྲིད་བྱུས་ཅིག་ཡང་མེད། བཅའ་ཁྲིམས་ཅིག་ཡང་མེདཔ་ད་ལུ་ག་དེ་སྦེ་རྒྱབ་སྐྱོར་གནང་ཡི་ཟེར་མི་ཅིག་ལགས། ལགས། ཡ་རུལསི་མཐོ་ཤོས་བཟོ་དགོཔ་ནང་ལུ་འདི་ཊུ་རི་ཛམ་ཀའུན་སིལ་ཨོཕ་བྷུ་ཊཱན་ཟེར་འདུག་ལགས། ཏེ་དེ་ནང་ལུ་བོཌ་འདུག་ལགས། ང་བཅས་ཀྱི་འཐུས་མི་བཙུགས་སྦེ་སྦེ། ཏེ་ཨ་ནཱ་ལུ་ཏེ་ཁྲི་འཛིན་ནས་ཧེ་མ་གི་གཞུང་ནང་འབདན་བློན་ཆེན་མས། ཏེ་ད་རེས་ནང་འབདན་རུང་སྟབས་བདེ་ཧེ་གི་དོན་ལས་སྦེ་ཏེ་ཡ་ཕྱི་རྒྱལ་བློན་པོ་བཙུགས་ནུག། ཏེ་དེ་དང་འདྲཝ་སྦེ་ང་བཅས་ཀྱིས་དོ་རུང་ཨ་ནི་མེམ་བར་ཤིཔ་འདི་གསརཔ་བཙུགས་སྦེ་སྦེ་དེ་ནང་ལུ་རྒྱབ་སྐྱོར་སྦོམ་སྦེ་ཐོབ་ནི་གི་གོ་སྐབས་ལེ་ཤ་འདུག། ཏེ་ཨ་ནཱ་ལུ་ང་བཅས་ཁ་སླབ་ཅི་ལགས། ཨ་ནི་སྟབས་མ་བདེཝ་འདི་ཚུ་སེལ་ཡི་ཟེར་ཞུ་ནི་ལགས། ལོག་སྟེ་ར་འབྲུག་ལམ་སྟོན་ཚོགས་པ་གི་ཁྲི་འཛིན་ལུ་ལགས་ཞུ་དགོ་ནི་མས་ལགས། ལགས་ད་ཅི་ཞུ་དོ་བཟུམ་སྦེ་ར་ལགས་ཅིག་ནཱ་གི་ཁ་ཐུག་ལས་འབད་རུང་ད་གཞུང་གཅིག་ཤོས་གཉིས་ཤོས་སྦེ་བྱོནམ་ད་ལུ་ག་ར་གིས་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་བའི་གི་ཏེ་ལོ་རྒྱུས་དེ་སྦེ་ཞུཝ་ད་ལུ་ད་འདི་འཕྲོ་མཐུད་དེ་ཅིག་ལགས། ད་མ་བཏུབ་བཏུབ་སྦེ་གནང་ཡི་ཟེར་འདི་མ་ཞུ་ང་གིས་ད། ལགས། ད་མ་པ་གནང་ནི་ད་གནང་ཡི་ལགས། ད་དེ་འབདཝ་ད་ལུ་ད་ལངམ་སྦེ་མ་གནང་འདི་གིས་ད་ཨ་ཙི་ང་བཅས་ད་ནི་ཚོགས་སྡེ་ལུ་ཡང་ཨ་ཙི་ཐོ་ཕོག་ཅི་ལགས། གནམ་མེད་ས་མེད་ད་ང་བཅས་ཀྱིས་བྱིན་མི་ཚུགས་པས་མིན་འདུག། གནམ་མེད་ས་མེད་གོ་ཆོད་སྦེ་འབད་མ་ཚུགས་ཟེར་སླབ་མས་ལགས། ད་དུས་ཅི་འབད་ཟེར་ད་ཨ་ནི་ད་12-5 plan ནང་ལུ་ད་ཕེ་ལེག་ཤིཔ་པོ་རོ་གརམ་སྦེ་ཨིན་མས་ལགས། ད་ལགས། ཊུ་རི་ཛམ་འདི། ད་ཨ་ནི་འབད་ཞིནམ་ལས་ད་ང་བཅས་ལུ་ཡང་ད་གོ་སྐབས་འདུག་མནོ་ལགས། ད་ཏི་རུ་འབད་རུང་ད་ཡོདཔ་ཅིག་ཐེར་འབུམ་གཉིས་དང་གསུམ་གྱི་བར་ན་ལུ་ད་ཡོད་པས་ཟེར་མས། ད་ཨ་ནི་ད་འབྲེལ་ཏེ་སྦེ་ང་བཅས་ཀྱིས་ད་ནཱ་ད་ཊུ་རི་ཛམ་ཀའུན་སིལ་ལུ་ཡང་ང་བཅས་ཀྱིས་ད་ཡོདཔ་ཅིག་ང་བཅས་ཧོང་ཏོ་ལས་ཡོདཔ་ཅིག་ད་ཡར་མར་འབདཝ་ད་ལུ་ཡོདཔ་ཅིག་འབུམ་ས་ཡ་16ལས་ཁལ་གཅིག་ཚུན་ཚོད་ལོ་རེ་ལས་ད་ཐོབ་ཚུགས་པ་ཅིན་ཨ་ནེམ་ཅིག་ད་ཅིག་དགོ་པས། ད་ཨ་ནི་དེ་ཅིག་ང་བཅས་ལུ་གནང་བ་ཅིན་དེ་ལས་ང་བཅས་ཀྱིས་མ་བཏུབ་བཏུབ་སྦེ་གའིཌ་ཚུ་ལུ་ད་སྦྱོང་བརྡར་ལེགས་ཤོམ་སྦེ་བྱིན་ཞིནམ་ལས་ད་ང་བཅས་ཀྱིས་ད་ཐད་རི་བ་རི་ངོ་མ་སྦེ་ར་ང་བཅས་འདི་ད་ལམ་སྟོན་པ་རྐྱངམ་ཅིག་མེན་པར་ད་ང་བཅས་ཀྱིས་ད་སྐུ་ཚབ་བཟུམ་སྦེ་ར་ད་བཟོ་ཚུགས་ནི་མས་ཟེར་ཞུ་ནི་ལགས། ལགས། ད་ཅི་ང་གིས་མི་མང་ལུ་ད་ལྟོ་ཞུ་དོ་བཟུམ་སྦེ་ར་ཨིན་མས་ལགས། རྒྱབ་སྐྱོར་འདི་གནང་ཡི། འདི་ད་མ་བཏུབ་བཏུབ་སྦེ་གནང་ཡི་ཟེར་མི་འདི་མ་ཞུ། གནང་ནི་འདི་གནང་སྟེ་ར་ཡོད་ཟེརཝ་ད་ལུ་ཅིག་ང་ར་གི་རང་འཇགས་ཀྱི་བསམ་འཆར་ཨིན་ལགས། ད་ལྟ་བཤལ་ལམ་སྟོན་ཚོགས་པ་འབད་དེ་འབད་རུང་འདྲ་ལམ་སྟོན་པ་ཚུ་འབད་རུང་འདི་ག་ར་ཚོང་ལཱ་ཨིན་མས་པ་ལགས། ད་ཚོང་ལཱ་འབདཝ་ད་རུང་རང་གི་ཁེབ་ས་བཟོ་ནི་མས། ག་ཅི་སྦེ་གཞུང་ལས་ར་གཙོ་བཏོན་ཏེ་གིས་སྦེ་རྒྱབ་སྐྱོར་ར་དགོ་པས་ཞུཝ་ཨིན་ན་ལགས། ད་ང་བཅས་ཀྱི་ད་ལམ་སྟོན་པ་གི་ཐད་ཁར་ཡང་ད་འདི་ད་ང་བཅས་འདི་བྱ་རོགས་ཨིན་ལགས། བྱ་རོགས་འགྱོ་མི་སྦེ་ལགས། ད་ནཱ་ད་ ད་ཧོ་ཊེལ་གྱི་དེ་ལས་ཕར་ད་ཊུར་ཨོ་པ་རེ་ཊར་ཚུ་གིས་ཁོང་གིས་འོག་ལས་ལཱ་འབད་ནི་འདི་གིས་ད་ཁོང་གིས་ག་དེམ་ཅིག་བྱིན་ཅི། ཨ་ནི་གུ་འབད་བའི་སྒང་ལས་ད་གའིཌ་ད་ང་བཅས་ལྟ་བཤལ་ལམ་སྟོན་པ་མང་ཡང་མང་ནི་འདི་གིས་ད་ད་ལྟོ་འབད་བ་ཅིན་སྟོང་ཕྲག་བཞི་དེ་ཅིག་འདུག་ལགས། ད་སྟོང་ཕྲག་བཞི་འདི་ང་བཅས་ཀྱིས་ད་གུ་རུབ་ད་ཕྱི་ལས་འོང་ས་བལྟ་བ་ཅིན་ཡོདཔ་ཅིག་ཡར་མར་འབད་བ་ཅིན་གུ་རུབ་སྟོང་ཕྲག་20 དེ་ཅིག་མིན་འདུག་ལགས། ད་སྟོང་ཕྲག་20 གུ་ང་བཅས་ད་སྟོང་ཕྲག་བཞི་གིས་སྦེ་ད་རྩིས་རྐྱབ་པ་ཅིན་གའིཌ་རེ་རེ་གིས་ད་གུ་རུབ་བཞི་བཞི་ལས་མི་ཐོབ་པས། བཞི་ལྔ་ལས་མི་ཐོབ་པས། ད་ཨ་ནི་ང་གིས་རྩིས་རྐྱབ་པ་ཅིན་གའིཌ་གིས་ལོ་གཅིག་ལུ་ཟླཝ་གཉིས་མེད་པས་ལགས། ལགས། ད་ཨ་ནི་མ་འབད་བའི་སྒང་ལས་ད་མང་ཤོས་ར་ད་ལཱ་མེདཔ་བཟུམ་མས་ལགས། དེ་ལས་ཁོང་ད་གའིཌ་གིས་འདི་ད་ཁོང་ཁོ་ར་གིས་འདི་ད་ཨ་ནི་ཊེ་ནིང་འདི་མ་པ་ལས་ར་ཁོང་ར་གིས་སྦེ་འབད་ཚུགས་མིན་འདུག་ལགས། ད་བྱིན་པ་ཅིན་ད་ང་བཅས་ལུ་ཨ་ནི་ད་ཡང་ཀའུན་སིལ་ལས་སྦེ་མེན་པ་ཅིན་ང་བཅས་ལུ་ད་ཊུར་ཨོ་པ་རེ་ཊར་གིས་ར་བྱིན་དགོ་པས་ལགས། ད་ང་བཅས་ར་གིས་འདི་ད་འབད་ཚུགས་མ་པ་ར་མིན་འདུག་ལགས། ལགས། དེ་ལུ་ད་མ་ང་ཡོངས་ཁྱབ་མདོ་ཆེན་འབད་རུང་འདྲ་རོགས་ལྟ་བཤལ་ལག་ལེན་ཚོགས་པ་འབད་རུང་འདི་ནང་ལུ་ཞུ་གེ་ལགས། ང་གིས་ང་བཅས་ར་གི་ལོ་གཅིག་ནང་ལུ་ཏེ་ཟླཝ་12 ནང་ལུ་ག་ར་ཏེ་ལྟ་བཤལཔ་ཚུ་འོང་བཅུག་འོང་ནི་ཡོདཔ་ཅིག་བཟོ་ཐབས་ལུ་ཡོད་ག་མེད་ག་ཐབས་ལམ་ཚུ་ཏེ་ད་ང་ད་མ་ཞུ་གེ་ཞུ་ནི་ལགས། ལགས། ད་དྲན་ཆེན་ནང་ཟ་ཁང་གི་ཁ་ཐུག་ལས་ལགས། ད་ན་བུ་ཡང་ག་ར་ཚོང་རྐྱབ་མི་ཅིག་འབདཝ་ད་ལུ་ན་བུ་གིས་འདི་ལྟ་བུ་ན་བུ་ར་ད་ང་བཅས་ལུ་ཏེ་ཁེ་གུ་མ་པ་ར་མ་བཏུབ་བཟུམ་སྦེ་གི་ཏེ་གཞུང་ག་ཅི་འདོད་འབད་རུང་དེ་སྦེ་ར་ཞུ་ས་མཇལ་ཡི་ལགས། དེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ། ད་དང་པ་ར་ད་རྒྱང་བསྒྲགས་གཟིགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། དེ་དང་གཅིག་ཁར་ཏེ་ང་བཅས་འབྲུག་ལྟ་བཤལ་ལས་ཏེ་དྲག་ཤོས་ཡོངས་ཁྱབ་མདོ་ཆེན་མཆོག་ལུ་ཏེ་ང་བཅས་ད་རེས་ནཱ་ཏེ་ད་རྒྱལ་ཡོངས་ལྟ་བཤལ་གྲོས་འཛོམས་ནང་ལུ་ཏེ་ང་བཅས་ཟ་ཁང་དང་དེ་ལས་མ་མགྲོན་ཁྱིམ་གྱི་ཏེ་ང་བཅས་འཐུས་མི་དག་པ་ཅིག་ནཱ་ཨ་ནི་སྦེ་ཏེ་བཀའ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དེ་ལས་གཉིས་པ་ཏེ་ད་ནཱ་ལུ་ད་ལྟོ་ཆུང་ཀུ་ཅིག་གོ་སྐབས་ལེན་ཏེ་ཞུ་བཞག་དགོ་པས། ཏེ་ང་བཅས་ཀྱི་མི་སྡེ་ལས་ཚོགས་འདི་ཏེ་ང་བཅས་2014 ལུ་སྦེ་ཐོ་བཀོད་གྲུབ་གྲུབཔ་ཨིན་ལགས། ང་བཅས་ཟ་ཁང་དང་མགྲོན་ཁྱིམ་གྱི་འདི་ཨ་ནི་མི་སྡེ་ལས་ཚོགས་ནང་ལུ་ལགས། ཏེ་དེ་ནང་ལུ་ད་ལྟོ་ཁྲི་འཛིན་གཅིག་དེ་ལས་བཀོད་ཚོགས་འཐུས་མི་བརྒྱད། ཏེ་དེའི་འོག་ལུ་སྦེ་ཏེ་དེ་ལས་ང་བཅས་ཀྱི་གྲོས་འཛིན་པ་ད་གྲོས་འཛིན་གྱི་ཚོགས་པ་ཟེར་སླབ་རུང་བཏུབ་པས། དེ་གི་འཐུས་མི་བཞི་ཡོད་པས་ལགས། ཏེ་ཨ་ནཱ་ལས་གཅིག་ང་བཅས་ང་གིས་ཕྱག་ཞུ་དོ་ཟེར་ཞུ་ནི། ཏེ་ང་ར་མིང་འདི་སྐལ་བཟང་རྡོ་རྗེ་ཟེར་ཞུ་ཡི་ལགས། ལགས། ཏེ་དེ་ལས་ད་ནཱ་གི་སློབ་དཔོན་གྱིས་ད་དྲི་བ་གི་ལན་ཐད་ཀར་སྦེ་ཞུ་བ་ཅིན་མ་པ་གཞུང་གིས་རྒྱབ་སྐྱོར་མ་གནངམ་འདི་མེན་ཟེར་ཞུ་ནི་ལགས། ཏེ་རྒྱབ་སྐྱོར་གནང་ཡི་ལགས། ད་དཔྱེ་སྦེ་ཞུ་བ་ཅིན་ད་དང་ཕུ་ང་བཅས་ཀྱི་ད་ཟ་ཁང་ལུ་དཀའ་ངལ་ཡོད་པས། དང་ཕུ་མ་དངུལ་གྱི་དཀའ་ངལ་ཡོད་པས། དེ་ལས་དེ་དང་བསྟུན་པའི་གི་སྐད་ཀྱི་དཀའ་ངལ་ཡོད་པས་ལེ་ཤ་ཞུ་ཡི་ལགས། ཞུཝ་ད་ལུ་ད་གཞུང་གིས་ཕར་དངུལ་ཁང་གི་ཐོག་ལས་སྦེ་བརྒྱུད་དེ་སྦེ་ཏེ་རུང་དང་ཕུ་ད་ཟ་ཁང་རྐྱབ་པའི་གི་སྐད་འདི་ཚུ་ཏེ་དང་ཕུ་18 ཨིན་ལགས། དེ་ལས་15 13 12 10 སྦེ་ཏེ་ད་ན་ཧིང་ལས་འདི་ཏེ་བརྒྱད་དང་ཚག་ལྔ་གུ་སྦེ་ཏེ་ཕབ་བཏང་ཡི་ལགས། ཨ་ནི་འབདཝ་ད་ལུ་ཏེ་རྒྱབ་སྐྱོར་མ་གནངམ་འདི་མེན་ལགས། ཏེ་ཨ་ནི་བཟུམ་སྦེ་གི་ཏེ་དོ་རུང་ཕར་ང་བཅས་ཀྱི་ད་འབྲུག་ལྟ་བཤལ་ཚོགས་སྡེ་ལུ་སྦེ་ཏེ་དེ་ལས་རུང་ཁོང་གིས་ང་བཅས་ཟ་ཁང་འདི་ད་མ་པ་རྐྱབ་ད་ལུ་ད་ཨ་ནཱ་ལུ་གོ་རིམ་ཅིག་ཡོད་པས་ལགས། ད་ང་བཅས་འབད་བ་ཅིན་ད་དེ་ནང་ལུ་སྐར་རྟགས་བཀོད་དེ་ཡོད་པས་ལགས། སྐར་རྟགས་གསུམ་བཞི་ལྔ་ཟེར་དེ་སྦེ་བཀོད་དེ་ཡོད་པས་ལགས། ཏེ་ཨ་ནི་འབདཝ་ད་གསུམ་གྱི་ཡས་ཕྱོགས་ལུ་རྐྱབ་པ་ཅིན་ཏེ་དེ་དང་བསྟུན་པའི་གི་ད་ཡར་འོང་འབབ་དང་ཅ་དམ་ལས་ཁུངས་ཀྱི་ནང་ལས་འབད་རུང་ཏེ་རྒྱབ་སྐྱོར་ཆུང་ཀུ་ཅིག་ཡོད་ལགས། ཏེ་ཨ་ནི་རུང་དཔེར་ན་ད་ཐོབ་ཐང་ཧོ་ཊེལ་ད་ཟ་ཁང་གི་ཅ་ཆས་ད་ཨ་ནི་བཟུམ་ག་ཅི་ར་ཨ་ནི་སྦེ་ཉོ་དགོ་ད་རུང་དེ་ལུ་ཡང་ཁྲལ་གྱི་ད་ཨ་ནི་སྦེ་གུ་ཡངས་ཨ་ནི་སྦེ་ཆུང་ཀུ་ཅིག་གནང་སྟེ་ཡོད་ལགས། ད་ད་ལྟོ་ང་བཅས་གཙོ་བོ་འདི་མ་བཏུབ་མི་འདི་ད་ཟ་ཁང་རྐྱབ་སྟེ་ད་མ་ག་ཅི་ལོ་ལགས། ད་ཕྱི་གླིང་ནང་ཞུ་ནི་རུམ་ཟེར་སླབ་མས་ལགས། ད་མགྲོན་ཁྱིམ་ཨ་ནི་སྦེ་ཆུང་ཀུ་ད་འདི་ལེ་ཤ་ཡོད་མི་འདི་ལུ་ད་ལྟ་བཤལ་པ་ད་ལྟོ་གནམ་མེད་ས་མེད་ཅིག་འབོར་ཆེ་ཏོག་ཏོ་སྦེ་འོང་མ་ཚུགས་པའི་གི་ཏེ་དེ་གི་དཀའ་ངལ་ཨིན་ཟེར་ཞུ་ནི་ལགས། ལགས། ད་ལྟོ་ང་བཅས་ཨ་ནི་ཨིན་ལགས། ལགས། དེ་འབདཝ་ད་ལུ་ད་མགྲོན་ཁྱིམ་ད་འདི་ཚུ་རྒེམ་ཚུ་གི་དོན་ལས་སྦེ་ཕྱི་ལྟ་བཤལཔ་ཚུ་གི་དོན་ལས་སྦེ་དེ་བཟུམ་མའི་གི་མགྲོན་ཁྱིམ་རྐྱབ་ཟ་ཁང་རྐྱབ་ཟེར་མི་འདི་གཞུང་གིས་ཨུ་ཚུགས་རྐྱབ་རྐྱབ་རྒྱལ་ཡོངས་ལྟ་བཤལ་ཚོགས་སྡེ་གིས་ཨུ་ཚུགས་རྐྱབ་རྐྱབ་འོང་ད་ལགས། ལགས་སོ་ལགས། ད་དེ་ཡང་ང་གིས་ད་ནཱ་ཨ་ཙི་ད་གོ་སྐབས་ལེན་ཏེ་གསལ་ཞུ་དགོ་པས་ལགས། ལགས། ད་འདི་ད་རིས་ནཱ་ད་ལཱ་གཡོག་ལྷན་ཁག་ནང་ལས་ཡོད་པ་ཅིན་ཁོང་གིས་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་གནང་མི་ལགས། པར་ཆས་དྲག་ཟེར། ཁྱེད་ཀྱིས་ཏེ་ག་ནི་སྦེ་རྐྱབ་དོ། ང་བཅས་ཀྱིས་ཏེ་ད་ནཱ་ལུ་ལཱ་གཡོག་གི་ཏེ་གནམ་མེད་ས་མེད་གོ་སྐབས་ཁྱེད་ཀྱིས་ཏེ་གནམ་མེད་ས་མེད་སྟོན་སྤེལ་དོ་ཟེར། ཏེ་གནམ་མེད་ས་མེད་ཁོང་གི་ཡར་ལས་མར་ལེགས་སོ་ད་དེ་སྦེ་ཡོད་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ནི་མ་པ་གཅིག་ལས་ཟ་ཁང་ཨ་ཙི་ཐེབས་འགྱོ་དགོ་མི་འདི་ད་དང་ཕུ་ཨ་ནི་སྦེ་ཨིན་ལགས། ད་ཁོ་ནཱ་འབྲུག་ལྟ་བཤལ་གྱི་ཚོགས་སྡེ་ཧོངས་ལས་སྦེ་པ་ད་ང་བཅས་ཏེ་མགྱོནམ་ལེ་ཤ་འབག་འོང་དགོ་ནི་བཞག་ས་མིན་ནུག་ཟེར་ཉལ་ས་མིན་ནུག་ཟེར། ད་ཁྱིམ་མ་ལང་མི་དཀའ་ངལ་ཡོད་ཟེར། ཏེ་གནམ་མེད་ས་མེད་ཨ་ནི་སྦེ་མཐོངམ་ད་ད་ཡ་ཏེ་ཏན་ཏན་ད་ང་བཅས་ཚུ་གིས་རྩ་འགེངས་གེ་ཟེར་སླབ་སྦེ་ཏེ་ང་བཅས་ཚུ་གིས་ཏེ་གཅིག་གིས་གཅིག་ལུ་སླབ་སྦེ་ཏེ་ཨ་ནི་སྦེ་ཏེ་མགྱོན་ཁྱིམ་ལེ་ཤ་ར་ཐོན་ཡི་ཟེར་ཞུ་ནི་ལགས། ད་དེ་རེ་འབདཝ་ད་ད་ཨ་ཙི་མང་སུ་སྦེ་ལོ་རྒྱུས་སླབ་མས། ཏེ་ད་ཕར་ང་བཅས་མགྱོན་ཁྱིམ་མ་ལངམ་གི་མེན་པར་གནམ་གྲུ་གི་ཕར་ལས་ཚུར་འབག་འོང་མ་ཚུགས་པའི་གི་ཏེ་དཀའ་ངལ་གུ་ཨ་ནི་བཟུམ་ཅིག་ཁར་ཕར་འགྱོ་དོ་ཟེར་ཞུ་ནི་ལགས། ཏེ་ད་ལགས། ཏེ་མ་པ་རོགས་རྐྱབ་ཟེར་གི་རོགས་ཀྱིས་མ་གསུངས། དེ་འབདཝ་ད་ཨིན་རུང་ཚོང་གི་ལམ་ལུགས་དང་ད་ང་བཅས་ར་རྒྱལ་ཡོངས་ཀྱི་དཔལ་འབྱོར་གྱི་གནས་སྟངས་དང་འཁྲིལ་འབདཝ་ད་ད་ ལམ་འདི་ཨ་ནི་བཟུམ་ཅིག་ཁ་ལས་ཕར་འགྱོཝ་མེན་ན་ཟེར་དེ་སྦེ་ཚོརཝ་མས་ལགས་ང་། ལགས་སོ། དེ་ལས་ད་མ་ཡོངས་ཁྱབ་མདོ་ཆེན་ལུ་ལགས་ཏེ་གཞུང་དང་ཡང་ང་བཅས་རའི་འབྲུག་མཁའ་འགྲུལ་དང་ཏེ་བཀྲ་ཤིས་ཀྱི་ཏེ་གནམ་གྲུ་དང་གཅིག་ཁར་ལུ་ག་དེ་སྦེ་ཏེ་མཐུན་ལམ་དང་འབྲེལ་བ་ཚུ་མཛད་ནུག་ཨིན་ན་གི་ད་མ་ཞུ་གེ་ཞུ་ནི་ལགས། ད་ད་ལྟོ་མཇུག་ར་ལགས་ད་ང་བཅས་འབྲུག་ལག་བཟོ་ཚོགས་པའི་ཁ་ཐུག་ལས་ལགས་ཅིག་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ག་ནི་ཡང་ཁག་ཆེ་བའི་ནང་ལས་ད་ང་བཅས་ཀྱི་རང་ལུགས་ཀྱི་ལམ་སྲོལ་ཏེ་བཟང་པོ་འདི་ཁག་ཆེ་བ་མས། དེ་གི་ནང་ལས་ལག་བཟོ་འདི་ཚུ་མས་པ་ལགས། ཨ་ནི་འབདཝ་ད་ནཱ་བུ་གི་ལག་བཟོ་ཚོགས་པའི་ཁ་ཐུག་ལས་འབད་རུང་ལགས་ང་བཅས་ར་གི་འབྲུག་ལྟ་བཤལ་ཚོགས་སྡེ་འབད་རུང་འདྲ་ཏེ་ལྟ་བཤལ་ལག་ལེན་པ་ཚུ་ལུ་འབད་རུང་འདྲ་ལམ་སྟོན་པ་ཕྱི་རྒྱལ་འོང་མི་ཚུ་ལུ་ཞབས་ཏོག་ཚུ་ཕུལ་ནི་ནང་ལུ་རྒྱབ་སྐྱོར་ཚུ་ག་དེ་སྦེ་ཕུལ་ཚུགས་ཏེ་ཡོད་ལགས་ད་རེས་ཀྱི་གནས་སྟངས་ནང་ལུ་ལགས། ལགས། དང་པ་ར་འབྲུག་ལག་བཟོ་ལས་འཛིན་ལུ་ཏེ་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་གི་དྲི་བ་གི་ཐད་ཁར་དུ་ལན་ཞུ་དོ་བ་ཅིན་ད་ང་བཅས་འབྲུག་ལག་བཟོ་ཚོགས་པ་འདི་ད་དེ་མ་ཞུ་ཧེ་མ་ལུ་ཏེ་ང་བཅས་འབྲུག་ལག་བཟོ་ཚོགས་པ་འདི་ཏེ་གཞུང་མིན་ལས་ཚོགས་ཀྱི་འོག་ལུ་སྦེ་ཏེ་ཐོ་བཀོད་གྲུབ་སྟེ་ཡོད་ཟེར་ཞུ་ནི། ཏེ་དེ་ནང་ལུ་ཏེ་ད་ལྟོ་ང་བཅས་ཀྱི་ཏེ་ཡོངས་བསྡོམས་འཐུས་མི་ཏེ་ང་བཅས་ནང་ལུ་སྟོང་ཕྲག་ལྷགཔ་ཅིག་ཡོད་ཟེར་ཞུ་ནི། ཏེ་དེ་ནང་ལུ་འཐུས་མི་ཚུ་ཡང་ཏེ་ང་ར་རང་སར་ཏེ་ལ་ལུ་ཚོང་རྐྱབ་མི་དང་ཏེ་ཚོང་ཨ་ནི་སྦེ་ལཱ་འབད་མི་ཚུ་ཏེ་དེ་ཚུ་ཏེ་རེ་ཨེ་ཁེ་མ་འདྲཝ་ཏེ་ལེ་ཤ་ཡོད་ཟེར་ཞུ་ནི། ཏེ་ཨ་ནི་ནང་ལུ་ཏེ་ཁོང་ཚུ་གིས་རྩ་འགེངས་ཏེ་གིས་སྦེ་ཏེ་ག་ར་ང་བཅས་འབྲུག་ལག་བཟོ་གི་ནང་ལས་ཏེ་ང་བཅས་ཀྱི་ད་འབྲུག་ལག་བཟོ་ཚོགས་པ་འདི་ཏེ་དམིགས་ཡུལ་འདི་ང་བཅས་འབྲུག་མི་སྡེ་གི་དམིགས་ཡུལ་ངོ་མ་འདི་ཏེ་ད་ང་བཅས་ཀྱི་ད་རྒྱལ་ཡོངས་ང་བཅས་ཀྱི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ནང་ལས་ཏེ་གཅིག་འདི་ང་བཅས་ཀྱི་ཏེ་ལམ་སྲོལ་འདི་ཨིན་པས། ཏེ་ཨ་ནི་ལམ་སྲོལ་འདི་ཏེ་མི་ཉམས་གོང་འཕེལ་དང་ཏེ་ཉམས་པ་སོར་ཆུད་ཀྱི་ནང་ལུ་སྦེ་ཏེ་ང་བཅས་ཀྱིས་འདི་ལུ་བརྩོན་འགྲུས་བསྐྱེད་དེ་གིས་སྦེ་ཏེ་འདི་ང་བཅས་ཀྱིས་དེ་སྦེ་ཚ་ནི་བཏོན་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་འབྲུག་ལྟ་བཤལ་འདི་ད་ང་བཅས་ལག་བཟོ་འདི་ཏེ་ང་བཅས་འབྲུག་གི་འདི་ཚུ་ག་ར་མཉམ་རུབ་སྦེ་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འདི་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་འབྲུག་ལག་བཟོ་གི་ནང་ལུ་ཏེ་འཐུས་མི་ཚུ་ལུ་འདི་ཏེ་ང་བཅས་ཀྱི་འབྲུག་གི་ལག་བཟོ་གི་ཏེ་ཅ་ཆས་བཙོང་མི་གི་འདི་ཏེ་འདི་ནང་ལུ་འོང་འབབ་དང་འདི་ཚུ་ག་ར་ཏེ་འོང་འབབ་ཡོད་མི་འདི་ཏེ་འབྲུག་ལྟ་བཤལ་གྱི་བརྟེན་ཏེ་གིས་ཏེ་འདི་འོང་འབབ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་འབྲུག་ལྟ་བཤལ་ཚུ་ཏེ་འོངམ་ད་ར་ཏེ་ང་བཅས་ནང་ལུ་ཏེ་འོང་འབབ་འདི་ང་བཅས་ཀྱི་འཐུས་མི་འདི་ཚུ་ལས་ཏེ་འོང་འབབ་འདི་སྦེ་ཡོད། ཏེ་ཨ་ནི་འཐུས་མི་ཚུ་གིས་ཡང་ཏེ་ག་ཅི་ཏེ་ང་བཅས་ཀྱི་རང་བཞིན་གྱིས་ཏེ་ང་བཅས་ར་གི་འབྲུག་ལག་བཟོ་གི་ཅ་ལ་འདི་ཏེ་ང་བཅས་ར་འབྲུག་ལག་བཟོ་གི་འོང་འབབ་སྦེ་བརྟེན་ཏེ་གིས་སྦེ་ཏེ་ཨ་ནི་འབདཝ་ད་ལུ་ཏེ་འབྲུག་ལྟ་བཤལ་དང་ང་བཅས་ཀྱི་བར་ན་ལུ་ཏེ་མཐུན་ལམ་འདི་ག་ཅི་ཏེ་ཡོད་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ལས་རིམ་གཟིགས་མི་ཡོངས་ལུ་ཞུ་དགོཔ་ཅིག་འབད་བ་ཅིན་སྤྱིར་བཏང་གི་ང་དེ་སྦེ་དྲི་བ་ཞུ་དགོ་མི་འདི་ང་བཅས་རའི་རྒྱབ་ཁུངས་འདི་ཧ་གོ་མ་འགྱོ་ཧ་གོ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་དགོན་པ་མདུན་དུ་འབོ་སྟེ་གིས་སྦེ་གྲོས་བསྡུར་འབད་ནི་གི་ལམ་ཅིག་མི་མཐོང་མས་པ་ལགས། ཨ་ནི་འབདཝ་ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ལྟ་བཤལ་གྱི་གནས་ཚད་ག་དེ་སྦེ་ཡོད་ན་གི་ང་སྤྱིར་བཏང་སྦེ་དེ་སྦེ་ཞུ་ཞུ་ཡི་ཞུ་ནི་ལགས། ལགས་ད་ལྟོ་ཡོངས་ཁྱབ་མདོ་ཆེན་གྱི་ནང་ལུ་ཅིག་ད་ཅི་ནཱ་གིས་མ་བཏུབ་བཏུབ་སྦེ་ད་རྒྱལ་ཡོངས་འབྲས་འཛོམས་ཀྱི་ལྟ་བཤལ་གྱི་འབྲས་འཛོམས་སྐོར་ལས་ཏེ་དམིགས་ཡུལ་གཉིས་འདི་ཧིང་སངས་ས་སྦེ་ར་ཏེ་དེ་སྦེ་ར་ཞུ་གནང་དེ་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ད་ཉིནམ་གཉིས་ཀྱི་རིང་ལུ་འབདཝ་ད་ལུ་གནད་དོན་ཁག་ཆེ་ཤོས་ཚུ་ག་དེ་སྦེ་ར་གསུང་གྲོས་གནང་ཡི་ག། འདི་ནང་ལུ་དམིགས་གཏད་གཉིས་འདི་ཡང་ཧ་ལམ་ཅིག་འགྲུབ་ཚུགས་མ་ཚུགས་ཀྱི་ཁྱད་པར་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ད་ང་ར་གིས་མཇལ་བ་ཅིན་འདི་ད་དམིགས་ཡུལ་འདི་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་80་དང་ཅིག་འདི་འགྲུབ་ཅི་ཟེར་ཞུ་ནི་ལགས། ད་བརྒྱ་ཆ་ལས་བརྒྱ་ཆ་འདི་ཞུ་བ་ཅིན་ཨ་ཙི་ཅིག་ག་ཅི་སྦེ་མ་ཞུཝ་སྨོ་ཟེར་བ་ཅིན་ང་བཅས་ཀྱི་ད་རེས་ཀྱི་ཞལ་འཛོམས་ནང་ལུ་ང་བཅས་ཀྱི་བསྡོམས་ཀྱིས་ཡོདཔ་ཅིག་མི་230་དང་ཅིག་ལས་བཅའ་མར་གཏོགས་མ་ཚུགས་པས་ལགས། ཏེ་འདི་ནང་ལུ་འབྲེལ་བ་ཡོད་མི་གི་གཞན་ལེ་ཤ་ཅིག་ར་ད་ཕྱི་ཁར་ལུས་ཅི། ཁག་ཆེ་ཤོས་འདི་ཚུ་འདི་མ་པ་ལྷོད་རུང་ར་དེ་འབདཝ་ད་མང་ཤོས་ཅིག་ར་འདི་ནང་བཅའ་མར་གཏོགས་མ་ཚུགས། ད་ཨ་ནི་འབདཝ་ད་ལུ་40་འདི་ང་ཨ་ནི་སྦེ་བཞག་པས་ལགས། ལགས། ད་ཨ་ནི་འབདཝ་ད་80་ནང་ཡོད་བཟུམ་མི་འདི་དམིགས་ཡུལ་འདི་འགྲུབ་ཅི་ཟེར་ནི་དམིགས་ཡུལ་ད་ཅི་གཉིས་ཞུ་མི་འདི་ཏེ་ད་ཨ་ནི་སྦེ་འགྲུབ་ཅི་ཟེར་དེ་སྦེ་ཞུ་ནི་ལགས། ལགས། ད་ཅི་ནཱ་ལུ་ད་སྐུ་མགྲོན་གཙོ་བོ་སྦེ་ཏེ་ང་བཅས་ར་གི་མི་རྗེ་བློན་ཆེན་ད་སྒོ་འབྱེད་ཀྱི་དེ་ནང་ལུ་མི་རྗེ་བློན་ཆེན་ཏེ་བྱོན་གནང་འབདཝ་ད་དེ་ནང་ལས་གསུང་བཤད་འདི་ཚུ་གནང་ཨ་ནི་སྦེ་འབདཝ་ད་ལུ་ད་འབྲུག་ལྟ་བཤལ་ཚོགས་སྡེ་དང་ད་འབྲུག་ལྟ་བཤལ་ཚོགས་པ་འདི་ཚུ་ལུ་ད་རྒྱབ་སྐྱོར་དང་འདི་ཚུ་ག་དེ་སྦེ་གནང་ནི་ཨིན་ན་གི་འདི་ནང་གི་གསུང་བཤད་ཀྱི་འདི་ནང་ལུ་ད་ག་དེ་སྦེ་ཅིག་གསུང་ཡི་ག་ཅིག། ལགས། ལགས། ཏེ་ད་སྒོ་འབྱེད་རྟེན་འབྲེལ་མི་རྗེ་བློན་ཆེན་མཆོག་དེ་ལས་བློན་ཆེན་ཕྱག་ཞུ་སྟེ་སྦེ་ང་བཅས་ར་གི་འབྲུག་ལྟ་བཤལ་ཚོགས་སྡེ་གི་ཁྲི་འཛིན་ཕྱི་འབྲེལ་བློན་པོ་ཏེ་དེ་དང་གཅིག་ཁར་སྦེ་ང་བཅས་ཀྱི་འབྲུག་གི་ལྟ་བཤལ་འདི་ང་བཅས་ར་གི་ནཱ་ལྷན་ཁག་གི་སྦེ་འབད་བ་ཅིན་བསྟན་རྒྱས་ལྷན་ཁག་མས་ལགས། ལགས། བསྟན་རྒྱས་ལྷན་ཁག་གི་འོག་ལུ་ཚུདཔ་མས་ལགས། ད་ཨ་ནི་འབདཝ་ད་བསྟན་རྒྱས་བློན་པོ་ཁོང་གསུམ་བྱོན་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རྩ་བ་ར་འདི་གི་བྱོན་མི་གི་ང་བཅས་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད་པའི་གི་རྟགས་མཚན་དེ་སྦེ་མཇལཝ་མས་ཞུ་ནི་ལགས། དང་པ་འདི། ལགས། ད་བློན་ཆེན་ཁོ་ར་གི་གསུང་བཤད་ནང་ལུ་ག་ཅི་གསུངས་ཡི་ཟེར་བ་ཅིན་ད་འདི་བ་ལྷགཔ་སྦེ་གསུངས་ཡི་ཞུ་ནི་ལགས། ད་ཁོ་ར་གི་གསུང་བཤད་ནང་ལུ་འདི་ད་ད་རེས་ཀྱི་གཞུང་གི་སྐབས་ལུ་འདི་ད་མ་པ་རོགས་ཧེ་མ་ཡང་མཛད་དེ་འདུག། དེ་འབདཝ་ད་ད་རེས་ཀྱི་གཞུང་གི་སྐབས་ལུ་འདི་ད་དམིགས་བསལ་གྱིས་སྦེ་ར་ཏེ་ལྟ་བཤལ་འདི་ཏེ་གོང་འཕེལ་བཏང་ནི་གི་ལུ་རྒྱབ་སྐྱོར་ཕུལ་འབད་ནི་འདི་ཚུ་དེ་སྦེ་ཕུལ་ནི་ཟེར་གནང་ནི་ཟེར་དེ་སྦེ་ཞུ་ཡི་ལགས། ད་ཅི་འདི་ང་བཅས་ཀྱི་ད་ལྟོ་ཕེ་ལེག་ཤིཔ་པོ་རོ་གརམ་ཟེར་སླབ་མས་པ་ལགས། ད་འཆར་གཞི་12པའི་ནང་ལུ་ང་བཅས་ཀྱི་གཙོ་རིམ་གྱི་ལས་རིམ་འདི་ཚུ་ད་ཡོདཔ་ཅིག་ཁག་འབད་བ་ཅིན་13་དང་ཅིག་ཡོད་ཟེར་མས་ལགས། ད་ཨ་ནི་13་གྱི་གྲས་ཁ་ལས་ད་ག་ར་ལུ་འདི་དེ་སྦེ་མེན་ན་བཟུམ་ཅིག་འདུག། ད་ཨ་ནི་ནང་ལས་ཁོང་ར་འགྲན་བསྡུར་འབད་ཞིནམ་ལས་སྦེ་འདི་གི་གྲས་ཁར་ད་ལྟོ་ང་བཅས་ལྟ་བཤལ་ལས་ཡོད་པས་ལགས། ད་ཨ་ནི་འབདཝ་ད་ལྟ་བཤལ་གྱི་ཡོདཔ་ཅིག་འདི་གི་གྲས་ཁར་ བཙག་འཐུ་གི་གྲལ་ཁར་ཚུད་ནི་བཟུམ་ཅིག་འདུག་ཟེར་མནོཝ་མས་ལགས། ཏེ་རྩ་བ་ར་ཏེ་ཨ་ནེམ་ཅིག་ཡང་ཏེ་བློན་ཆེན་མི་རྗེ་བློན་ཆེན་ཁ་ཐུག་ལས་དང་ཅིག་ནཱ་གསུང་བཤད་ནང་ལུ་འདི་ང་ར་གིས་ཨ་ནེ་སྦེ་ལེགས་ཤོམ་སྦེ་ཉན་བལྟ་བ་ཅིན་འདི་རྒྱབ་སྐྱོར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་མ་ཚད་གཞན་ལེ་ཤ་ཅིག་ར་གསུངས་ཡི་ལགས། རྩ་བ་ར་ག་དེམ་ཅིག་ང་བཅས་ར་བརྟག་བཤེར་འདི་ཁག་ཆེ་བས་ན་ཏེ་གཞུང་གི་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་ག་དེ་སྦེ་གནང་ནི་ན་འདི་ལེ་ཤ་ཅིག་ར་དེ་སྦེ་གསུངས་གནང་ཡི་ཞུ་ནི་ལགས། ལགས། ནཱ་འབྲུག་ལྟ་བཤལ་ལག་ལེན་ཚོགས་པའི་ཁ་ཐུག་ལས་ལགས། ད་ཅི་ད་ལྟོ་ཡོངས་ཁྱབ་མདོ་ཆེན་ཁ་ཐུག་ལས་འབད་བ་ཅིན་མི་རྗེ་བློན་ཆེན་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་ཡོད་པའི་གི་ཏེ་འདི་ནང་ལུ་གཙོ་རིམ་ནང་ལས་གཙོ་རིམ་ཁག་ཆེ་ཤོས་ཨིན་པའི་གི་ཏེ་དེ་སྦེ་ཏེ་གསུང་བཤད་ནང་ལུ་གསུངམ་འབདཝ་ད་ལུ་ཏེ་རྒྱབ་སྐྱོར་འདི་སྦོམ་ཡོད་པའི་གི་ཏེ་ཚོར་སྣང་བྱུང་ཡི་ཟེར་དེ་སྦེ་ཏེ་མི་མང་ལུ་ཞུ་གནང་མི་མས། ནཱ་གི་ཁ་ཐུག་ལས་ལགས། ཏེ་ཞལ་ལས་གསུངས་པ་ཧ་ཙི་ཅིག་མིན་འདུག་ལགས། རྐངམ་ཁར་མནབ་བཀལ་ཏེ་གི་སྦེ་ཁྲིམས་ཡོད་དེ་འབད་རུང་ཁྲིམས་ལག་ལེན་འཐབ་མི་ཚུགས་ཡོད་པ་ལགས། ཏེ་ཞལ་ལས་གསུངས་མི་འདི་ག་དེ་སྦེ་ཏེ་བདེན་པ་བཀལ་ཚུགས་ཅི་ག་ཟེར་མི་ཅིག་ལགས། ལགས། ཡིད་ཆེས་འདྲོངས་ཚུགས་ཅི་ག་ཟེར་མི་ཅིག་ལགས། ཁ་ཙ་ཉནམ་ད་འདི་རྒྱབ་སྐྱོར་ཧྲིལ་བུམ་སྦེ་འདུག་ལགས། ཏེ་དེ་ལས་ང་བཅས་ར་ཨིན་ན་ First NTC Conference མས། དེ་ནང་ལུ་འཐུས་མི་ལེ་ཤ་ར་བྱོན། དེ་ལས་བསྟུན་གྲོས་ལེ་ཤ་རྐྱབ། དེ་ལས་སྟབས་བདེཝ་མ་བདེཝ་འདི་ཚུ་ག་ར་བསལ་ཏེ་ལགས་ནཱ་ལུ། ཏེ་ཨ་ནི་འདི་ཚུ་ཡང་ཏེ་ནཱ་དྲག་ཤོས་རྡོ་རྗེ་གི་ཁ་ཐུག་ལས་རོགས་གསུངས་ཏེ་ཀོན་ཕ་རེནསི་མཇུག་བསྡུ་ད། ཏེ་ཧབ་ཏ་གཅིག་ནང་ར་ཏེ་ཁོང་གིས་བསལ་ནི་གི་ལཱ་འདི་ཚུ་འགོ་བཙུགས་ནི། ཏེ་བསལ་མ་ཚུགས་རུང་དེ་ལས་མར་TCB ནང་བྱོན་འོང་ན་ཟེར། ཏེ་ང་བཅས་འདི་རེ་ཞིག་སྦོམ་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས། ནཱ་ལམ་སྟོན་ཚོགས་པའི་ཁ་ཐུག་ལས་ལགས། ད་རྒྱབ་སྐྱོར་ཡོད་ཟེརཝ་ད་ལུ་ད་ང་ར་གིས་ཐད་པ་རེ་ངོས་བཟུང་མ་ཚུགས་ལགས། ང་གིས་ཧ་གོ་ཡང་མ་ཚུགས་ལགས། གནམ་མེད་ས་མེད་མཐའ་ཡས་པ་གཏིང་ཟབ་པ་ཨིན་མས་པ་ལགས། ག་ཅི་བཟུམ་ནང་ལུ་ལགས་རྒྱབ་སྐྱོར་གནང་དེས་ཟེར་སྨོ་ལགས། ཏེ་གཙོ་རིམ་ཅིག་འདུག་ག་ལགས། ད་གཙོ་རིམ་ཡོད་ག་མེད་ག་ང་གིས་ཞུ་ནི་མེད་ལགས། ལགས། ད་ང་བཅས་ཧོངས་ལས་ཏེ་ད་ང་བཅས་ལུ་ག་ཅི་དགོཔ་ཨིན་ན། ད་ཨ་ནི་ང་བཅས་ཀྱིས་ད་མ་བཏུབ་བཏུབ་སྦེ་པོརོ་པོ་ཟལ་འདི་ད་ཕུལ་ཏེ་ཡོད་པས་ལགས། ད་ནཱ་ད་TCB ལུ་ཕུལ། TCB ལས་སྦེ་ཡར་ད་ཀོ་མི་ཤན་ལུ་ཕུལ། ཀོ་མི་ཤན་ལས་ཀེ་བི་ནེཊ། དེ་ལས་ད་ཨ་ནི་ཕེསི་བུཀ་གི་ཐོག་ལས་སྦེ་ང་གིས་ཨ་ཙི་རེ་ད་ང་གིས་ཨ་ཙི་རེ་ད་ལགས་སོ། བློན་པོ་ཚུ་ལུ་ང་གིས་དྲིས་ལགས། ད་12 ཕའིབ་པི་ལན་ལུ་ད་མ་པ་ལས་ར་ད་ཕེ་ལེག་ཤིཔ་པོརོ་གརམ་སྦེ་འདུག། ད་ཨ་ནཱ་ལས་ད་རྒྱབ་སྐྱོར་ཤུགས་སྦེ་ར་དགོཔ་འདི་ང་བཅས་ལམ་སྟོན་པ་ཚུ་ལུ་མས། ད་ལམ་སྟོན་པ་ཚུ་ལུ་འདི་ཨིན་ཅི་མིན་ཅི་དགོ་པས་ཟེར་ཞུ་ཡི་ལགས། དེ་སྦེ། ལགས། ཏེ་ནཱ་གི་ཁག་ཆེ་བའི་ཟེར་བ་ཅིན་རོགས་ད་ཅི་ནཱ་ཁྱིམ་གྱི་ཇོ་བདག་གིས་ད་ཟ་ཁང་གི་ཇོ་བདག་ད་གི་ཚུ་གིས་གསུང་དོ་བཟུམ་སྦེ་ར་ནཱ་གི་ཁ་ཐུག་ལས་ཁག་ཆེ་བའི་ནཱ་ཡང་ཁག་ཆེ་གསུངས་སྨོ་ལགས། འདི་ག་དེ་སྨོ་ལགས། ད་ཁག་ཆེ་མི་ཆེ་ག་འདི་ད་ནཱ་བུ་གཟིགས་མི་ཚུ་གིས་མཁྱེན་འོང་ག་མི་ཤེས། ད་རང་གི་ལ་ལུ་ཅིག་གིས་ཏེ་ད་ཚོང་གི་གོ་སྐབས་ཅིག་འདུག་མནོ་སྟེ་རང་གི་ཕ་མེས་ཀྱི་རྒྱུ་ཅ་ལ་ནང་ག་གཏའ་མ་བཙུགས་ཞིནམ་ལས་སྦེ་མགྲོན་ཁྱིམ་ཅིག་རྐྱབ། ཏེ་ད་དོན་ཆེ་ར་མ་རྩ་ད་ལྟོ་ང་བཅས་ཀྱི་ལྟ་བཤལ་ལས་ད་ང་བཅས་ཀྱི་ད་ལྟོ་ཨ་ནི་ལས་སྡེ་ནང་ལུ་འདི་ད་མ་རྩ་འབོར་ཆེ་ཤོས་བཏང་མི་འདི་ཟ་ཁང་དང་མགྲོན་ཁྱིམ་གྱི་ཚོགས་པ་ནང་ལས་ར་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཨ་ནི་སྦེ་མ་དངུལ་སྦེ་ཞུ་བ་ཅིན་ཡོདཔ་ཅིག་ད་ས་ཡ་སྟོང་ཕྲག་ད་ཡོདཔ་ཅིག་བརྒྱ་ཅིག་འོང་མེན་ན་ལགས། ང་བཅས་ད་ཐེར་འབུམ་10དེ་ཅིག་གི་རྩིས་ཏེ་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། ད་འདི་མ་དངུལ་པུ་ར་ར་ཏེ་དེ་གིས་ང་བཅས་ཟ་ཁང་གི་ད་ཇོ་བདག་ཚུ་གིས་ཟེར་ཞུ་ནི་མས། ད་ཕར་མགྲོན་ཁྱིམ་ཇོ་བདག་ཚུ་གིས་ཏེ་ཨ་ནི་གིས་གནམ་མེད་ས་མེད་ཏེ་ག་ཅི་ལོ་ལགས། ད་རང་ལས་མེདཔ་རོགས་ལུ་འཚོལ་ཏེ་སྦེ་རྐྱབ་རྐྱབ་འབད་ནི་དེ་གིས་ཏེ་ད་ཚ་གྱང་སྦོམ་ཤོས་ཅིག་འདི་ང་བཅས་ཡོད། ཏེ་ད་ང་བཅས་ལྟ་བ་ཅིན་དེ་ནང་ལུ་མ་རྩ་མང་ཤོས་ཅིག་འདི་ང་བཅས་ཀྱིས་བཙུགས་བཙུགསཔ་འོང་མེན་ན་ཟེར་དེ་སྦེ་ང་བཅས་ཀྱི་མནོ་བ་འདི་དེ་ཡོད་ལགས། ད་ལགས། ཨ་ནི་འབད་ནི་དེ་གིས་ད་མ་གི་ཞི་བདེ་ངོ་མ་ཅིག་འདི་ང་བཅས་ཀྱིས་བཟོ་བཟོཝ་ཡོད་ཟེར་དེ་སྦེ་ང་བཅས་མནོ་དོ་ལགས། ལགས། ནཱ་བུ་གི་ཐུགས་བཞེད་འབད་བ་ཅིན་ད་རང་ལུ་མེདཔ་ཡོདཔ་རང་ལས་ཏེ་མེདཔ་རོགས་ལས་འཚོལ་ཏེ་གི་སྦེ་ཏེ་མགྲོན་ཁྱིམ་འདི་ཚུ་མ་བཏུབ་སྟེ་རྐྱབ་སྦེ་ད་ད་རེས་འབདཝ་ད་ལུ་ཏེ་ད་ཤེས་འོང་ནི་མེདཔ་འབདཝ་ད་ལུ་ཏེ་གྱོང་གུད་སྦོམ་ར་ཕོགཔ་མས། ད་འདི་ནང་གི་སྐྱིན་འགྲུལ་ཚུ་གཞུང་གིས་བཏབ་གནང་ཟེར་ཨིན་ན་ལགས། ཀུན་ད་རང་གིས་འབད་རོགས་ལུ་འདི་འབད་ཟེར་བ་འདི་ཨ་ཙི་མི་བཏུབ་འོང་ལགས། ལགས། ད་ང་བཅས་ཞུ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་ནང་ལུ་འབདཝ་ད་ལུ་ད་ང་བཅས་ཀྱིས་ཕྲང་སྟེ་ཞུ་བ་ཅིན་ཨ་ཙི་ཙི་མ་བདེཝ་ཅིག་མཇལཝ་མས་ཟེར་ཞུ་ནི་ལགས། མགྲོན་ཁྱིམ་ང་བཅས་ཀྱིས་རྐྱབ་སྟེ་ད་མགྲོན་ཁྱིམ་ཞུ་མི་འདི་སོ་སོ་ཅིག་འབད་འབདཝ་ད་ལུ་ཨ་ནི་གིས་ཨ་ཙི་སྟབས་མ་བདེཝ་ཅིག་ལགས། དཔྱེ་འབད་བ་ཅིན་ད་དཔེར་ན་ད་ལྟ་བཤལ་ཕར་ཁོང་གི་ཨ་ནི་ལག་ལེན་འཐབ་མི་ཚུ་གིས་མགྱོནམ་ད་རུང་ནཱ་ཞུ། ཏེ་ང་བཅས་ཟ་ཁང་ནང་བཞག། ད་མགྱོནམ་འདི་ང་བཅས་ཀྱིས་ལག་ལེན་འཐབ་ཨིན། དེ་འབདཝ་ད་ང་བཅས་ད་མགྱོནམ་དང་ཕུ་ལས་ཚུར་ད་ཚུར་འགོ་དང་པ་འདི་འབདཝ་ད་ར་འབྲེལ་བ་ག་ནི་མེད་པས་ལགས། ལགས། ཏེ་ད་དེ་གིས་ད་ག་ཅི་སླབ་ན་ད་རུང་ཟ་འཐུང་གི་ནི་ཚུ་གིས་ཏེ་ད་ཚུར་ཨ་ནི་ད་ཡོན་འདི་ཚུ་ཡང་ཏེ་ང་བཅས་ཀྱིས་བསྡུ་མ་ཚུགས་པའི་གི་དཀའ་ངལ། ཏེ་ད་མགྱོནམ་འདི་ལའི་རྒྱབ་ལས་འཕུར་ཡར་སོང་། ཏེ་ང་བཅས་ནཱ་ཏེ་ཐོབ་ནི་ག་ཏེ་ལས་མེད། ཏེ་ཨ་ནི་སྦེ་ད་དཀའ་ངལ་སྦོམ་ཤོས་ཨ་ནི་གིས་སྦེ་ཡར་སོང་པས་ལགས། ཏེ་ཨ་ནི་འབདཝ་ད་ལུ་སྲིད་བྱུས་ནང་ལུ་སྟབས་མ་བདེཝ་ཆུང་ཀུ་ཅིག་ཡོད་ནི་དེ་གིས་ད་ང་བཅས་ཚུ་གིས་ད་ང་བཅས་ར་གིས་ལཱ་འབད་འབདཝ་ཅ་ཅོ་གིས་ད་འདི་ཡོན་དང་རིན་འདི་ཏེ་ང་བཅས་ར་ཚུར་ཕྲང་ཏང་ཏ་སྦེ་ལེན་ནི་ཅིག་མེད་ག་སྨོ་ཟེར། ལགས། ད་ཚོང་ག་ཅི་རྐྱབ་རུང་རང་གིས་བཙོངམ་ཅིག་རོགས་ཀྱིས་ཏི་རུ་ལེན་འོང་མས་ལགས། ད་ད་ལྟོ་ཨ་ནི་ནང་ལུ་ཨ་ནེ་སྦེ་མེད་པས་ལགས། ལགས། གཅིག་ལས་བརྒྱུད་གཅིག་ལས་བརྒྱུད་གཅིག་ལས་བརྒྱུད་འགྱོ་སྦེ་དང་པ་འདི་ཏེ་ང་བཅས་ར་འབྲུག་ལྟ་བཤལ་ཚོགས་སྡེ་གིས་ཏི་རུ་ལེནམ་མས་ལགས། ལགས། ཏེ་ནི་ནང་ལས་ཁོང་གིས་ལེནམ་མས་ལགས། དེ་ལས་ཁོང་གིས་ལེན་ཏེ་ང་བཅས་ལུ་འོངམ་མས་ལགས། ཏེ་ཨ་ནི་འབདཝ་ད་ལུ་ཚོང་གཅིག་ཁར་ལས་རྐྱབ་ཏི་རུ་གཞན་གཅིག་ཁར་ལས་ལེན་དགོཔ་ད་ལུ་ཨ་ནི་གི་སྟབས་མ་བདེཝ་ཅིག་ཨ་ནི་སྦེ་ཡར་སོ། ཏེ་དེའི་བར་ན་ལུ་སྤྲོད་ལེན་གྱི་གནམ་མེད་ས་མེད་ཐང་ཐུང་ཤོར་སྦེ་ཏེ་བུ་ལོན་སྦོམ་སྦོམ་འགྱོ། ཏེ་ཡར་དངུལ་ཁང་ཚུ་གིས་ཏེ་ཁོང་མ་བདའ་བར་ཟ་ཁང་གི་ཇོ་བདག་འདི་བདའ། ལགས། ཏེ་ཟ་ཁང་ཇོ་བདག་ཁོང་བདའཝ་ད་ཁོང་འཚོལ་ས་མ་ཐོབ། ཏེ་ཨ་ནི་སྦེ་ད་དཀའ་ངལ་ཨ་ནི་བཟུམ་ཅིག་ཁ་ལས་ཕར་ད་ལྟོ་ཐུག་སྟེ་ཡོད་པས་ལགས། ད་ད་ཅི་གི་ནཱ་མང་ཤོས་ཅིག་ར་ཕུལ་དོ་ད་ལུ་ད་ད་ཅི་གི་འཕྲོ་འདི་ནང་ལུ་ལགས། ནཱ་མགྲོན་སྐྱོང་དང་ཟ་ཁང་གི་ཇོ་བདག་ཚུ་གིས་འབད་བ་ཅིན་བར་ན་ལས་ཁེ་ཕན་ཐོབ་མི་སྦོམ་ཤོས་འདི་ལྟ་བཤལ་ལག་ལེན་པ་ཚུ་ཨིན་པའི་གི་ཏེ་ཚོར་སྣང་བཟུམ་ཅིག་སྦེ་ལོ་རྒྱུས་ཏེ་དེ་སྦེ་ཞུ་འབདཝ་ད་ལུ་ཏེ་ཁོང་གིས་ཞབས་ཏོག་འདི་ཕུལ། ལྟ་བཤལ་ལག་ལེན་པ་ཚུ་གིས་ལོག་སྟེ་གིས་ཕར་ཏེ་རྩིས་འདི་དུས་ཚོད་ཁར་ལུ་རྐྱབ་མ་བཏུབ། ཨ་ནི་འབདཝ་ད་སྟབས་མ་བདེཝ་སྦོམ་ཡོད་པའི་གི་ལོ་རྒྱུས་འབདཝ་ད་ལུ་ནཱ་ལྟ་བཤལ་མགྲོན་སྐྱོང་དང་ཟ་ཁང་གི་བར་ན་དང་ལྟ་བཤལ་ལག་ལེན་པ་ཡང་ལྟ་བཤལ་གྱི་ལམ་སྟོན་པ་འདི་ཚུ་གི་བར་ན་མཐུན་ལམ་དང་འདི་ཚུ་ཡང་མེདཔ་བཟུམ་སྦེ་གི་ཚོར་སྣང་བཟུམ་སྦེ་ཏེ་དེ་སྦེ་བྱུང་གི། དེ་སྦེ་འབད་བ་ཅིན་ད་ང་བཅས་རའི་ལྟ་བཤལ་འདི་ཡར་དྲག་ད་taking on the top ཟེར་མི་གནམ་མེད་ས་མེད་ཐང་ཐད་ཅན་དང་གཙོ་རིམ་ཅན་འགྱོ་ནི་འདི་འོས་འབབ་ཅིག་མི་མཇལ་ལགས། འདི་ག་དེ་སྦེ་ཨིནམ་ལགས། ཧེ་མ་འབདན་དེ་སྦེ་འདུག་ལགས། ཏེ་ཧོ་ཊེལ་ཨེ་སོ་སི་ཨེ་ཤཱན་དང་ཨེབ་ཊོ་གི་བར་ན་སྟབས་མ་བདེཝ་ཆུང་ཀུ་ར་ཐོན་ནུག། ཏེ་ན་ཧིང་ལས་འགོ་བཙུགས་ཏེ་ང་བཅས་Memorandum of Understanding ཟེར་ཏེ་ཅིག་སའིན་རྐྱབ་ཅི་ལགས། ཏེ་ཨ་ནཱ་དང་འཁྲིལཝ་ད་ལུ་ཏེ་ང་བཅས་ལཱ་གཅིག་ཁར་འབད་ནི་སྦེ། དེ་ལས་ཁོང་གིས་ནཱ་གིས་གསུང་དོ་བཟུམ་སྦེ་ཌེབ་འདི་ཏེ་ང་བཅས་སེལ་ནི་སྦེ། ཏེ་ཨ་ནི་སྦེ་ཁ་སླབ་ཅི་ལགས། ཏེ་དྲི་བ་གཞན་མི་འདི་ཕར་ལས་ཊེ་རིཕ་འདི་ནཱ་བཏངམ་ད་ལུ་ཏེ་དེ་ནང་ལས་ང་བཅས་ཀྱི་SDF ཟེར་སླབ་མས། དེ་ནང་ལས་ཌོ་ལར་65འདི་གཞུང་གི་ཁ་ཐུག་འགྱོཝ་མས་ལགས། ཏེ་དེ་གི་ཐོག་ཁར་དེ་ལས་BIT འདུག་ལགས། ཏེ་ཨ་ནི་བཀལ་བའི་སྒང་ལས་དེ་ལས་ཡོདཔ་ཅིག་རྩིས་སྦེ་ཕབ་པ་ཅིན་ཡོདཔ་ཅིག་བརྒྱ་ཆ་ལས་45འདི་གཞུང་གི་ཁ་ཐུག་ར་འགྱོ་ཡི་ལགས། ཏེ་ཨ་ནི་གི་ཧང་འགྱོ་འདི་ལས་དེ་ལས་ང་བཅས་ཀྱི་ཏེ་གའིཌ་ཨིན་མས། དེ་ལས་དེ་དང་འདྲཝ་སྦེ་ཧོ་ཊེལ་ཨིན་མས། དེ་ལས་ཊཱནསི་པོརཊ་ཨིན་མས། ཏེ་ཨ་ནི་ག་ར་ང་བཅས་ཀྱིས་སྤྲོད་དགོ་པས་ལགས། ཏེ་དེ་གི་ཐོག་ཁར་ལུ་དོ་རུང་ང་བཅས་ར་གི་ཡིག་ཚང་རེ་འདུག། ཏེ་ཨ་ནཱ་གི་ལཱ་འབད་མི་འདི་ཚུ་གི་ཏེ་དངུལ་ཕོགས་དང་དེ་ལས་ཟས་སོགས་གཞན་མི་འདྲ་མ་འདྲཝ་ལེ་ཤ་འདུག་ལགས། ཏེ་ཨ་ནི་སྦེ་མར་ཕབ་པའི་སྒང་ལས་ཡོདཔ་ཅིག་ཁེབ་ས་འདི་བརྒྱ་ཆ་ལས་10ཐམ་མེན་མི་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་གོ་བ་ལེན་ཐངས་ཀྱི་ཁྱད་པར་ཅིག་མེན་ན་ཟེར་ང་རའི་ཁ་ཐུག་ལས་ཨ་ནི་མནོ་ཡི་ལགས། ལགས་སོ། དེ་འབདཝ་ད་ཅིག་ནཱ་གིས་འབདཝ་ད་ལུ་ག་ར་རྩིས་རྐྱབ་སྟེ་གིས་འབདཝ་ད་ལུ་ཁེབ་ས་འདི་བརྒྱ་ཆ་10ཐམ་དེ་ཅིག་ལས་མེད། འབདཝ་ད་ལུ་ད་བརྒྱ་ཆ་10ཐམ་དེ་ཅིག་ལས་ཁེབ་ས་མིན་འདུག། ད་ག་ཅི་སྦེ་ང་བཅས་ཕར་སྤྲོད་དགོཔ་ཟེར་བའི་ལོ་རྒྱུས་ཨིན་དེ་མེན་ན་ལགས། དེ་ཞབས་ཏོག་འདི་བཅད་ཚར་བའི་མཐའ་མ་ལགས། ལགས། དེ་བཟུམ་གྱི་ལོ་རྒྱུས་མེད་ལགས། ཏེ་ད་གཞུང་གི་ཁ་ཐུག་ལས་ཏེ་ཚད་ཅིག་བཟོ་བཞག་ནུག། ཏེ་ཨ་ནི་འདི་མ་པ་ལས་ང་བཅས་ཀྱིས་འདི་དང་འཁྲིལ་ཏེ་བཙོང་དགོ་པས་ལགས། ཏེ་གཞུང་གི་ཁ་ཐུག་ལས་འབད་རུང་TCB ཁ་ཐུག་ལས་འབད་རུང་བཀྲམ་སྤེལ་འབད་ད་ནུག་ལགས། འཛམ་བུ་གླིང་ནང་ལུ་ཨོན་ལའིན་སྦེ་འབད་ནུག། དེ་ལས་ཏེ་བྲོ་ཤར་སྦེ་འབད་ནུག། ག་དེ་སྦེ་འབད་ད་ནུག་ལགས། ཏེ་ནཱ་ལྟ་བཤལ་པ་འོང་མི་འདི་ཚུ་ག་ར་གིས་མཁྱེན་ལགས། གོང་འདི་ག་དེམ་ཅིག་ཨིན་ན། ཏེ་ཨ་ནི་དང་འཁྲིལ་ཏེ་ར་ལཱ་འབད་དགོ། ཏེ་དེ་དང་མ་འཁྲིལ་བ་ཅིན་ཏེ་དེ་དང་འཁྲིལ་འཁྲིལ་བའི་གི་ཁྲིམས་འདུག་ལགས། ཏེ་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་ནི་འདི་ག་ར་གིས་གཞུང་གིས་གསུངས་མི་གོང་འདི་གུ་ར་བཙོང་དོ་ཟེར་མནོ་ཡི་ལགས། ལགས། ཅིག་མ་པ་ནཱ་ཡོངས་སུ་ད་ཆུ་ལ་མ་པ་སེལ་དགོཔ་འདི་ད་ཅི་ཁོང་ཞུ་མི་གི་གནད་དོན་ལེ་ཤ་ཅིག་ར་ཡོད། འདི་ཚུ་ཡང་ནཱ་གྲོས་འཛོམས་ད་ལུ་ག་དེ་སྦེ་གསུང་གྲོས་བྱུང་ག་ལས་བསྟུན་གྲོས་ག་དེ་སྦེ་ག་ལེ་ཤ་ཅིག་ར་ཡོད་ལགས། ད་ལྟོ་གི་ཐད་ཁར་འབདཝ་ད་ལུ་ནཱ་རོ་མགྲོན་སྐྱོང་དང་ཟ་ཁང་གི་སྦྱིན་བདག་འབད་རུང་འདྲ་ལྟ་བཤལ་ལག་ལེན་པ་གི་འབད་རུང་འདྲ་འདི་ཚུ་ག་ར་ལྟ་བཤལ་ཚོགས་སྡེ་ནང་ལུ་བརྒྱུད། ལྟ་བཤལ་ཚོགས་སྡེ་ལས་བརྒྱུད་དེ་གིས་སྦེ་ལྟ་བཤལ་ལག་ལེན་པ་ལུ་བརྒྱུད། དེ་ལས་བརྒྱུད་དེ་གིས་སྦེ་སོ་སོ་ནང་ག་ཅི་སྦེ་ནཱ་བྱ་རིམ་འདི་ཚུ་གནམ་མེད་ས་མེད་ཨ་ནི་སྦེ་བཟོ་དགོ་མི་འདི་ག་ཅི་སྨོ་ལགས། དྭངས་གསལ་གྱི་དོན་ལས་ཨིན་ན་ལགས། ག་དེ་སྦེ་ཨིན་ན་ལགས། ཉིནམ་རེ་རེ་གི་ད་ཌོ་ལར། གཙོ་བོ་ར་ཨ་ནི་གཅིག་འདི་ཨ་ནི་མ་པ་ལགས་ང་བཅས་ཀྱི་ལྟ་བཤལ་གྱི་ལམ་ལུགས་དང་སྲིད་བྱུས་དང་འདི་ལུ་ང་བཅས་ངོས་ལེན་འབད་ནི་གི་དོན་ལུ། ཏེ་དེ་སྦེ་མེན་པར་ད་ཏི་རུ་འདི་ཕར་ལས་འོང་མི་འདི་ཁོང་ར་ཕྲང་སྟེ་ར་ཁོང་ར་ནཱ་ཡར་སོང་པ་ཅིན་དེ་ལས་ང་བཅས་ཀྱིས་ག་དེམ་ཅིག་འོང་མི་ཨིན་ན་ག་དེམ་ཅིག་བཙོང་མི་ཨིན་ན་འདི་ཚུ་གི་སྐོར་ལས་ང་བཅས་ཨ་ཙི་ཙི་ཧ་མི་གོ་ནི་མས་པ་ཞུ་གེ། གཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། ཏེ་དེ་ལས་སོ་སོ་འདི་ད་ད་ཅི་ནཱ་ལས་ཞུ་དོ་བཟུམ་སྦེ་ཏེ་མ་པ་ད་ནཱ་ལུ་ཏི་རུ་སྤྲོད་དང་སྤྲོད་ནི་དང་ལེན་ནི་དང་ཨ་ནི་གི་ནང་ལུ་སྟབས་མ་བདེཝ་ཅིག་འདི་འདུག་ཟེར་མནོཝ་མས་ལགས། ཏེ་འདི་ནང་ལུ་ང་བཅས་ང་ར་གིས་ད་ང་བཅས་ར་ནཱ་ཚོགས་སྡེ་ནང་དེ་སྦེ་གསུང་གྲོས་འདི་ཚུ་བྱུང་ཡི། བྱུངམ་ད་ལུ་ང་བཅས་ཀྱིས་འདི་ག་དེ་སྦེ་བསྒྱུར་བཅོས་ཅིག་འབད་ཚུགས་ག་ཟེར། ཏེ་མ་པ་ལཱ་ཆུང་ཀུ་ཅིག་འདི་མ་པ་ད་ལྟོ་འགོ་བཙུགས་ཏེ་འདུག་ཟེར་ཞུ་ནི་ཨིན་ལགས། ལགས། ཏེ་འདི་མ་ཚད་ད་ང་བཅས་ད་རེས་ཀྱི་ཞལ་འཛོམས་ནང་ལུ་འདི་གི་ལོ་རྒྱུས་ཐོན་ཡི། དཔེ་འབད་བ་ཅིན་ད་ཀེ་རེ་ཌིཊ་ཀཱཌ་ནང་ལས་སྦེ་ང་བཅས་ཀྱིས་ཏི་རུ་སྤྲོད་ནི་གི་ཨ་ནི་བཟུམ་གྱི་ལག་ལེན་ལས་འཐབ་པ་ཅིན་འདི་གིས་ཨ་ཙི་ཙི་ཕན་རེ་མི་ཐོགས་ག་ཟེར། ཏེ་ད་ལྟོ་མ་པ་གསུང་གྲོས་འདི་ཚུ་འདི་བྱུང་བྱུང་ཚུ་རེ་མ་པ་སྟབས་མ་བདེཝ་འདི་འདུག། ད་འདི་ཡོད་རུང་ར་ཏེ་རྩ་བ་ར་ང་བཅས་ར་གི་ག་ར་གི་དམིགས་ཡུལ་འདི་གཅིག་སྦེ་བཞག། ད་ཧོ་ཊེལ་ཨིན་རུང་འདྲ་གའིཌ་ཨིན་རུང་འདྲ་ཊུར་ཨོ་པ་རེ་ཊརསི་ཨིན་རུང་འདྲ་ཧེན་ཌི་ཀེ་རེཕཊ་ཨིན་རུང་འདྲ་ ག་ར་ང་བཅས་མནོ་བསམ་ཅིག་སྦེ་བཏང་ཞིནམ་ལས་སྦེ་ཏེ་ད་གཞུང་གི་སྲིད་བྱུས་འདི་ཡང་ངོས་ལེན་འབད་འབད་བ་ཅིན་ང་བཅས་ཀྱིས་འདི་ཐབས་ལམ་ཅིག་འདི་མ་པ་ལས་ར་ཐོན་ཚུགས་འོང་ཟེར་དེ་སྦེ་མནོཝ་མས་ལགས། ལགས། ཅིག་ནཱ་ལམ་སྟོན་པའི་ཁ་ཐུག་ལས་ནཱ་ད་ཅི་ནཱ་འཛིན་སྐྱོང་ཁ་ཐུག་ལས་ཞབས་ཏོག་ཕུལ་མི་ཚུ་ཁ་ཐུག་ལས་བཟུམ་སྦེ་ར་ལམ་སྟོན་པ་ཚུ་ལུ་ཡང་ད་ལྟ་བཤལ་ལག་ལེན་འཐབ་མི་ཚུ་ལས་ད་རང་གིས་ཕར་ཞབས་ཏོག་འདི་ཕུལ། ཏེ་ལྟ་བཤལཔ་འདི་ཚུ་ག་ཏེ་གུ་ཏེ་ཁྱེད་རང་གིས་ག་དེ་ཅིག་འབད་ཚུགས་ཕྱག་ཞབས་ཏོག་ཞུ། མཐའ་མཇུག་ཁར་རང་གིས་ཐོབ་ལམ་འདི་མ་ཐོབ་པའི་གི་སྟབས་མ་བདེཝ་ལེ་ཤ་ར་ཡོད་ག་ལགས་མ་པ། ད་ལོ་རེ་རེ་ལུ་ཡོདཔ་ཅིག་ད་15ལས་30 གི་བར་ན་ཐོནམ་མས་ལགས། ལགས། ད་ཨ་ནི་མ་ཐོབ་པའི་ངོ་མ་ར་འདི་ད་རུང་ཨ་ནི་ལ་ལུ་ད་པར་མ་ནེནཊ་སྦེ་འབད་མི་འདུག། ལ་ལུ་ཀོན་ཊེཀཊ་ནང་སྦེ་ལ་ལུ་ཕི་རི་ལེནསི་འབད་མི། ངོ་མ་ར་ཀོན་ཊེཀཊ་ནང་འབད་མི་དེ་ལས་ཏེ་ལ་ལུ་འདི་སི་པེ་ཤ་ལའིཛ་སྦེ་འདི་ལེང་གུཨེཇ་ཨིན་མས་ལགས། ཅའི་ནིས་ལོ་ཕེ་རེནཆ་ལོ་ཇར་མན་ཨ་ནི་ཚུ་བཞག་པ་ཅིན་ཁོང་ལུ་ཐོབ་ཐང་ཨ་ཙི་མངམ་སྦེ་འདུག་པ་ལགས། ལགས། ཏེ་མངམ་སྦེ་ཡོད། དང་པ་ར་གཉིས་པ་ཟེརཝ་ད་ལུ་ཁོང་གིས་ད་གུ་རུབ་རེ་རེ་རྐྱབ་ཞིནམ་ལས་ཨ་ནི་མ་ལེན་པར་བཞག་སྟེ་ད་ཁོང་གིས་ད་ཨ་ནཱ་ལུ་ད་འབག་ད་ལུ་ཚར་གཅིག་གུ་ད་འབུམ་གཅིག་དང་ཕྱེད། ལགས། འབུམ་གཉིས་འབག་ནི་སྦེ་ཨ་ནི་སྦེ་ཅིག་ཨ་ནི་སྦེ་བཞག་ཞིནམ་ལས་ད་ལ་ལུ་ཨ་ནི་ད་དཔེར་ན་འབད་བ་ཅིན་ཊུར་ཨོ་པ་རེ་ཊར་ཚུ་གིས་ད་མ་འབག་པར་ཡུན་རིངམོ་སྦེ་བཞག་ད་ལུ་ད་ཁོང་གིས་རྩིས་ལེགས་ཤོམ་མ་བཞག། ཨ་ནི་ལྷག་མཇུག་ལུས་མི་འདི་ཁོང་གིས་ཏི་རུ་འདི་ནང་ཨ་ནི་ཁོང་གིས་ཏེ་ད་ཡང་ག་རི་རེ་ཉོ་ཁྱིམ་རྐྱབ་ས་ཉོ་སྦེ་ག་ནི་ད་ག་རི་ལོག་སྟེ་ཏེ་ཨ་ནི་ད་སི་ཛན་མཇུག་བསྡུ་སྦེ་ཕར་ཏི་རུ་ད་ཁོང་གིས་ཌི་ཨེསི་ལེན་མ་འགྱོ་བའི་སྒང་ལས་ཏེ་དེ་ལས་ཕར་བྱིན་ད་ལུ་ཏི་རུ་མེད། ཏི་རུ་མ་པ་ར་མིན་འདུག་ཟེར་མས། ལ་ལུ་གིས་བྱིན་ད་རུང་དཔེར་ན་འབུམ་གཅིག་དང་སྟོང་ཕྲག་50འབད་བ་ཅིན་སྟོང་ཕྲག་10ཁལ་གཅིག་བྱིན། ཨ་ནི་སྦེ་ང་བཅས་ལུ་ད་ལོ་རེ་བཞིན་དུ་ད་མངམ་མངམ་ད་ཡར་ཡར་འགྱོ་མ་ཤེས་ད་མར་མི་འགྱོ་ལགས། ད་འདི་ལུ་ད་ལམ་ལུགས་མེདཔ་བཟུམ་གྱི་རྟགས་མཚན་མེན་མེན་ན་ད་འདི་ལགས། ད་ལམ་ལུགས་ཡོདཔ་འདྲཝ་ཅིག་འབད་བ་ཅིན་རུང་ཏེ་ཚར་གཅིག་འབད་མི་འདི་ཚར་གཅིག་ར་ལེན་པ་ཐོབ་དམ་འདི་ད་ཨ་ནི་དེ་སྦེ་དོ་བ་ལགས། ད་ཨ་ནི་འདི་ད་ཅིག་འདི་གའིཌ་དགོ་མས་པ་ལགས། ད་ལྟ་བཤལ་ལམ་སྟོན་པ་གིས་མས་ལགས། ཟེར་བ་འདི་ད་ང་གིས་ཁོང་ལུ་སླབ་ཨིན་ལགས། ད་རང་གིས་དང་པ་ར་ཁྱོད་ཏེ་ལཱ་ཡང་མིན་འདུག། ཏེ་ཐོབ་ཐང་ཡང་གནམ་མེད་ས་མེད་མིན་འདུག། ཏེ་ད་ཨ་ནི་ཐོབ་མི་འདི་ཤ་ར་ཤ་ར་ལེན་སྦེ་རང་གི་བེངཀ་ནང་ཞུ་བ་ཅིན་བེངཀ་ནང་ར་ལེན་འོང་ཟེར། ད་ཁོང་གིས་འབད་བ་ཅིན་སེ་བིང་བཟུམ་ཅིག་མས་པ་ལགས། ཚར་གཅིག་གུ་ཏེ་འབུམ་གཅིག་འབུམ་གཅིག་དང་སྟོང་ཕྲག་50 60འབག་པ་ཅིན་ཏེ་ཨ་ནི་ད་ཟད་སོང་ཡང་མི་འགྱོ་ཟེར་མས། དཔེར་ན་འབད་བ་ཅིན་རང་གི་ཧེམ་ཅུང་ནང་ད་ཏི་རུ་སྟོང་ཕྲག་གཉིས་གསུམ་ནང་ཅིག་ཧེམ་ཅུང་ནང་བཙུགས་སྦེ་ཁྲོམ་ཁ་ལུ་འགྱོ་བ་ཅིན་ཁྱོད་ཁྱོད་ལོག་ཁྱིམ་ནང་ལྷོད་པའི་སྒང་ལས་ཏེ་ཐ་ལ་ཅིག་མེད་པས་སྨོ་ལགས། ད་ཨ་ནི་བཟུམ་སྦེ་ཁོང་གིས་འགྱོ་ནི་འདི་གིས་ཏེ་གའིཌ་ལྟ་བཤལ་ལམ་སྟོན་པ་འབད་མི་ལས་ཨ་ནི་སྤྲོ་བ་སྟོན་ནི་གི་ངོམ་སྟོན་ནི་གི་མང་ཤོས་ཨ་ནི་མངམ་འབད་ནི་གིས་ཨ་ནི་གིས་འགྱོ་དོ་མས་ལགས། ལགཔ་སྦེ་ཡང་དྲག་འགྱོ་བས་ལགས། ཏི་རུ་ལགས། ཧེམ་ཅུང་ནང་ལེ་ཤ་ཡོད་པ་ཅིན། དེ་ལས་འདི་ལུ་དུམ་གྲ་ཅིག་ད་ལྟ་བཤལ་ལམ་སྟོན་པ་ཚུ་གིས་འབྲུག་རྒྱལ་ཁབ་ཀྱི་སྐུ་ཚབ་ཨིན་ཟེར་མི་འདི་ཨ་ཙི་ཅིག་འཛོལ་བ་ཡོདཔ་འོང་ནི་མས་པ་ལགས། དེ་ ད་འཛོལ་བ་འདི་ད་ལམ་སྟོན་པ་སྦེ་མ་པ་ཕྱག་ལེགས་ཤོམ་སྦེ་ར་ཞུ་དོ་བཟུམ་སྦེ་ར་འགྱོཝ་མས་ལགས། ང་གིས་ག་ཅི་འབད་བ་ཅིན་ད་ང་བཅས་ཀྱི་ད་ཨ་ནི་ཊུ་རི་ཛམ་མོ་ནི་ཊར་ནང་ད་ཨ་ནི་འབད་བ་ཅིན་ད་95ད་ཅིག་ད་ཨེག་སི་ལེནཊ་སྦེ་འདུག། ད་ནཱ་ལྟ་བཤལ་པ་ནཱ་བྱོན་མི་ཚུ་གིས་ཡང་ཝརཌ་ཨོཕ་མའུཐ་ཟེར་སླབ་མས་ཁོང་གིས། ཏེ་ཨ་ནི་ཡང་ད་བལྟ་བ་ཅིན་ད་ངོ་མ་ར་ང་བཅས་ནཱ་ལྟ་བཤལ་ལམ་སྟོན་པ་ཚུ་གིས་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་གིས་ད་ཨ་ནི་གིས་ཨིན་མས་ལགས། ད་ཨའི་ཊི་ནེ་རི་ག་དེ་སྦེ་ཡོད་རུང་ཡོད། ད་ནཱ་ལྷོདཔ་ད་ལུ་ད་ལམ་སྟོན་པ་འདི་གཅིག་ཁར་ལྟ་བུ་ན་བུ་ནཱ་ལྷོད་ཞིནམ་ལས་ལོག་མ་བྱོན་ཟེར་ཟེར་ལམ་སྟོན་པ་འདི་འདི་གིས་ད་ལ་ལུ་ཏེ་མར་གནམ་གྲུ་ཐང་ནང་འགྱོཝ་ད་ལུ་ལ་ལུ་ད་ཡོདཔ་ཅིག་ཏེ་ད་འགྱོ་ནི་ཡང་ཡོདཔ་ཅིག་འགྱོ་མ་ཚུགས་པར་ལུས་པས་ལགས། ད་ལ་ལུ་ད་མི་ཤུགས་ཐོན་ཡར་མར་སྦེ་ལ་ལུ་འདི་ད་ཨ་ཕི་ནང་ར་ཡོདཔ་ཅིག་ལ་ལུ་འདི་ཏེ་ཕར་ཕྲང་སྟེ་ར་ཏེ་ད་ཨ་ནི་ལྟ་བཤལ་ལམ་སྟོན་པ་ཕྱེད་ར་མ་ཤེས་པར་ད་བྱིན་དགོཔ་བཅག་དགོ་ཟེར་བྱིན་སྦེ་ད་རུང་མ་པ་ལས་འབད་མ་ཟེར་ངོ་ཡང་ཚ་དོ་མས་ལགས། ད་ཨ་ནི་ད་ག་ར་གདོང་ཁར་སྨོ་ལགས། ཨ་ནི་ད་དངུལ་ད་དངུལ་ལགས། ལགས། དངུལ་འདི་ཨ་ནི་འབད་བ་ཅིན། ལགས། ཏེ་ང་གིས་འབད་བ་ཅིན་ད་སྔོན་མ་ལས་ཕྱེད་ད་འདི་ལོག་ལྟབ་གསུམ་ལྟབ་ཀྱིས་ད་ང་བཅས་ལམ་སྟོན་པ་ཚུ་ཉམས་མྱོང་ཐོབ། ད་ཨ་ནི་ད་སྦྱོང་བརྡར་འབད་རུང་མངམ་ཐོབ། མངམ་ཐོབ། ད་མངམ་ཐོབ་ཅི་ཟེར་ཏེ་ལམ་འབད་མས་ལགས། ད་ལྟོ་འདི་དོ་རུང་དགོཔ་འདུག་ལགས། ལགས། ལགས་བཀའ་དྲིན་ཆེ། ཅིག་ནཱ་ལག་བཟོ་ཚོགས་པའི་ཁ་ཐུག་ལས་ལགས། ནཱ་གི་གདོང་ལེན་ཚུ་གི་སྐོར་ལས་ད་མི་མང་ལུ་མ་ཞུ་བའི་ཧེ་མ་ལུ་ཅིག་ང་བཅས་ར་གི་ད་ཚོར་སྣང་ཨིན་ན་མི་གི་སླབ་ཐངས་ཅིག་ནང་ང་བཅས་རྩ་ལས་ཧ་མི་གོ་ཡ་ལགས། ལགས། ད་མ་པ་ནཱ་ལྟ་བཤལ་ནང་ཕྱག་ཞུ་མི་ཙང་ཙང་ཨིན་མས། ད་ག་ར་གིས་མཁྱེན་དོ། ནཱ་ལག་བཟོ་ཚོང་ཁང་འདི་ཚུ་གིས་ང་བཅས་ར་གི་ལྟ་བཤལཔ་འདི་ཚུ་ལུ་ད་ང་བཅས་ར་གི་ཨིན་འདི་འདི་འགྲུལ་པའི་གི་ལམ་སྲོལ་ཨིན་ཟེར་ངོ་རྟགས་ཨིན་ཟེར་ནང་ནང་ན་བཟོ་བཟོ་བའི་གི་ནང་ཆས་འདི་ཚུ་ཨིན་ཟེར་ར་སླབ། ཅ་ལ་འདི་ཚུ་ག་ར་ང་བཅས་ར་རྒྱ་གར་དང་བལ་པོ་ཚུ་ནང་ལས་བཏོན་ཏེ་གིས་སྦེ་བཙོང་འབད་དོ་རུང་འདི་ཨ་ཙི་ཙི་འོས་འབབ་ཅིག་མཐོང་པ་ག་ཟེར། ད་ང་བཅས་ཕྱི་གླིངཔ་འདི་ཚུ་ལུ་དུམ་གྲ་ཅིག་ད་ངོམ་སྟོན་ད་ག་དེ་སྦེ་སྟོན་དོ་ག་ཟེར་མི་ཅིག་ལགས། ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མ་པ་ལྟ་བཤལ་འདི་ཏེ་ང་བཅས་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། དེ་གི་ནང་དོན་ཉིད་ལས་ཡང་ཏེ་འབྲུག་ལག་བཟོ་གི་འཐུས་མི་དང་ཏེ་ཚོང་པ་ཚུ་ལུ་ཏེ་གནམ་མེད་ས་མེད་འོས་འབབ་ཅན་གྱི་གཙོ་རིམ་ཅིག་འདི་ཏེ་ལྟ་བཤལ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨིན་ཟེར་ཅི་རུང་ཡང་ད་འདི་ནང་ལུ་གདོང་ལེན་འདི་ལེ་ཤ་ཡོད་ལགས། ད་ད་ཅི་ནཱ་གིས་ཞུ་དོ་བཟུམ་སྦེ་ཏེ་ཕྱི་ལས་ཏེ་ནང་འདྲེན་འབད་མི་གི་ཏེ་ཅ་ཆས་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་གདོང་ལེན་འདི་ད་ལྟོ་ཡང་བྱུང་བྱུངམ་ས་ར་ཡོད་ཟེར་ཞུ་ནི་ལགས། ད་གཉིས་པ་ཐད་ཁར་ལུ་ཏེ་ད་འདི་གི་གདོང་ལེན་འདི་གི་ནང་འདྲེན་འབད་མི་འདི་གི་ཅ་ཆས་འདི་གིས་ཏེ་ང་བཅས་ར་གི་ནང་ལག་བཟོ་ངོ་མ་ལུ་ཏེ་ང་བཅས་ཀྱི་བཟོ་བཀོད་ལས་འབད་རུང་ཏེ་ཚོང་གི་གོང་ཚད་ལས་འབད་རུང་ཡང་ཏེ་འདི་ལུ་ཨ་ཙི་ཅིག་ཐོ་ཕོག་སྟེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱི་ཏེ་ལམ་སྟོན་ཅིག་དང་ང་བཅས་ཀྱི་ཏེ་ནང་སྲིད་དང་སྲོལ་འཛིན་ལྷན་ཁག་ཅིག་ཁར་ཡང་ཏེ་གྲོས་བསྟུན་དང་འདི་ཚུ་འབད་དེ་གིས་སྦེ་ཏེ་ག་དེ་སྦེ་འབད་བ་དྲག་ག་ ད་ནང་དོན་ཡོད་མི་གི་ཅ་ཆས་ཚུ་ཡང་ཏེ་མང་ཤོས་ཅིག་ར་ཏེ་ང་བཅས་ནཱ་ལུ་ད་ཚོང་པ་ཚུ་གིས་ཡང་ཏེ་མང་ཤོས་ཅིག་གིས་ར་ཏེ་ང་བཅས་འབྲུག་པའི་གི་ལག་བཟོ་ངོ་མ་ཨིན་ཟེར་ཏེ་དེ་སྦེ་བཙོང་སྟེ་ཏེ་དེ་སྦེ་སྡོད་ནུག། ཏེ་འདི་གི་མཇུག་མཐའ་མཇུག་ལུ་ཏེ་འདི་གི་སྟབས་མ་བདེཝ་ཅིག་ཏེ་དེ་སྦེ་འོང་ནི་མས། ཏེ་ཨིན་ས་ཅི་རུང་ཨ་ནི་འདི་ང་བཅས་ཀྱིས་ཏེ་ད་ནང་སྲིད་དང་སྲོལ་འཛིན་ལྷན་ཁག་ཚུ་ལུ་ཏེ་གྲོས་བསྟུན་འབད་ཞིནམ་ལས་ཏེ་ད་ང་བཅས་ཀྱིས་པེ་ཊན་ཟེར་ཞུཝ་ཨིན་མས། ཏེ་ད་ང་བཅས་ཀྱིས་བདག་དབང་ཅིག་ཏེ་ག་དེ་སྦེ་ལམ་ལུགས་ཅིག་སྒྲིང་སྒྲིང་སྦེ་བཟོ་ཚུགས་ག་ཟེར་ཏེ་འདི་ཚུ་ཡང་ང་བཅས་ཀྱིས་ཏེ་ཐབས་ལམ་ཚུ་ཡང་ང་བཅས་ཀྱིས་ཏེ་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ལས་བརྟེན་ཏེ་གིས་ཏེ་མ་འོངས་པ་ལུ་ཏེ་དཀའ་ངལ་འདི་ཚུ་ཡང་སེལ་ཚུགས་འོང་ཟེར་མནོ་བའི་གི་ཏེ་རེ་བ་སྦོམ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ནཱ་གིས་འབདཝ་ད་ལུ་ཅིག་ལ་ལུ་གིས་ནང་ན་གི་འདི་ར་ཚ་གྱང་ལ་ལུ་གིས་ཕྱི་ཁ་ལས་ནང་འདྲེན་འབད་དེ་འབད་མི་འདི་ག་ཅི་ལས་བརྟེན་ཏེ་ཨིནམ་བཟུམ་སྦེ་ཚོར་སྣང་བྱུངམ་མས་ཏེ་ལགས། ལགས། ཨ་ནི་འདི་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་པེ་ཊན་ཟེར་ཞུཝ་མས། ད་ང་བཅས་ཀྱིས་ད་བདག་དབང་འདི་ཏེ་ད་སྒྲིང་སྒྲིང་ཅིག་རྩ་ལས་ར་མེདཔ་བཟུམ་སྦེ་ཏེ་ང་བཅས་ཀྱིས་དེ་སྦེ་མཇལཝ་མས། མཇལ་ཡང་ཏེ་འདི་ལས་བརྟེན་ཏེ་གིས་ད་འདི་བཏོན་དགོ་མི་འདི་ཡང་ཏེ་ནཱ་ལས་མར་ང་བཅས་ཀྱི་ད་ལག་བཟོ་གི་ཏེ་ཅ་ཆས་ཏེ་གོང་ཚད་རང་གིས་གསརཔ་ཏེ་བཟོ་བཀོད་འདི་ཚུ་རང་གིས་ཏེ་ང་བཅས་རྒྱལ་ཁབ་ཀྱི་སྲོལ་ངོ་མ་ཨིན་ས་ཅི་རུང་ཡང་ཏེ་འདི་གི་ཁར་དྲག་ཤོས་ཏེ་མར་རྒྱ་གར་དང་ཏེ་མར་གྱི་ཁྱིམ་ཚང་གི་མི་ཚུ་གིས་ཏེ་འདི་དཔྱད་བལྟ་སྟེ་གིས་སྦེ་ཏེ་མར་ལས་ནང་འདྲེན་འབད་ཏེ་འདི་གིས་སྦེ་གོང་ཚད་མར་ཕབ་སྦེ་བཙོངམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ལས་བརྟེན་ཏེ་གིས་ཏེ་གདོང་ལེན་འདི་མང་ཤོས་ར་འདི་ལས་བརྟེན་ཏེ་བྱུངམ་མས་ཟེར་ཞུ་ནི་ལགས། ལགས། ད་ད་ལྟོ་བར་མཚམས་ཅིག་ནཱ་རྒྱལམོ་འདི་ཚུ་གསལ་བཤད་གནང་མི་འདི་ཚུ་ཁ་ཐུག་ལས་ད་དེ་ཅིག་བར་མཚམས་བཞག་སྦེ་ནཱ་ད་ང་བཅས་ར་རྒྱལམོ་ལེ་ཤ་ར་བྱོན་ཏེ་ཡོད་ལགས། ད་ནཱ་ཁ་ཐུག་ལས་ལགས་བསམ་འཆར་དྲི་བ་ག་ཅི་ར་བཀོད་ནི་རུང་ནཱ་བུ་ལུ་གོ་སྐབས་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཕྱག་ཡར་སེང་སྟེ་གིས་ང་ལུ་གསུང་གནང་ལགས། ལགས་སོ་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ང་རའི་མིང་དམ་ཆོས་རིན་ཆེན་ཟེར་ཞུ་ཡི། ང་ར་མར་འབྲུག་ལྟ་བཤལ་ཚོགས་སྡེ་ནང་ཚོང་འབྲེལ་འགོ་དཔོན་སྦེ་ཕྱག་ཞུ་ཡི་ཞུ་ནི། ངེའི་དྲི་བ་འདི་ལགས་ལམ་སྟོན་ཚོགས་པ་གི་ཁྲི་འཛིན་ལུ་དྲི་བ་ཨིན་ཟེར་ཞུ་ནི། ད་ང་བཅས་འབྲུག་ལྟ་བཤལ་ཚོགས་སྡེ་ལུ་འདི་ལགས་མི་མང་འབྲུག་མི་མང་གིས་ག་ཅི་ག་དེ་སྦེ་སླབ་སྨོ་ཟེར་བ་ཅིན་ང་བཅས་ལུ་ད་ཅི་TCBགི་གའིཌ་ཟེར་ལས་རིམ་མ་པ་ལས་མིན་འདུག་ཟེར་ཨ་ནི་སྦེ་དགོངསམ་མས་ལགས་ང་བཅས་ལུ། ད་ང་བཅས་ཀྱིས་སླབ་ཨིན་ལགས། ད་དེ་སྦེ་མེན་ཟེར། ད་ཅི་རོགས་ཁྲི་འཛིན་ཁོ་ར་གིས་ཞུ་དེས་ལགས། ད་རོགས་ང་བཅས་ར་Bhutan Tourism Monitorཟེར་འདི་ད་ཞིབ་འཇུག་འབད་མི་ཀི་དེབ་ནང་བལྟ་བ་ཅིན་95%་བརྒྱ་ཆ་ལས་འབད་བ་ཅིན་95སེ་ཊིས་ཕེག་ཤཱན་ལེ་ཝེལ་ཡོདཔ་ཨིན་ལགས། ད་རོགས་ཊུ་རིསཊ་གི་ང་བཅས་ཁོང་ལམ་སྟོན་པ་འདི་དང་འདྲཝ་སྦེ་དེ་ལས་ང་བཅས་ཀྱི་དེ་ཡོདཔ་འདི་གནམ་མེད་ས་མེད་ལེགས་ཤོམ་འདི་ཨིན་ཟེར། ང་བཅས་ཀྱིས་འབད་དེ་ར་འབད་རུང་ཨ་ནི་སྦེ་དགོངསམ་མས་ལགས། ཁོང་ཕྱི་གླིངཔ་འདི་ཚུ་ལས། ད་ཨ་ནི་བཟུམ་འདི་ནཱ་རོགས་ཁྲི་འཛིན་གྱིས་མཁྱེན་མས། རོགས་ཕར་རོགས་ཚོགས་པ་འདི་ཚུ་ལམ་སྟོན་ཚོགས་པ་གི་མདོ་ཆེན་འདི་ཚུ་འདུག་ལགས། བོརཌ་མེམ་བཱརསི་ཁོང་གིས་མཁྱེན་མས་ལགས། ད་ཨ་ནི་མཁྱེན་ཏེ་ཏེ་འབད་དེ་ར་འབད་རུང་ད་ནཱ་བུ་གིས་ཡང་ཅིན་འཆར་གཞི་ཅིག་མེད་ག་མནོ་ཡི་ལགས། ད་མི་མང་གིས་འབད་བ་ཅིན་ཨ་ནི་སྦེ་སླབ་མས་ང་བཅས་ཟེར། ད་འདི་ནང་ལུ་ང་བཅས་ཀྱི་ལམ་སྟོན་པ་གི་མིང་གཏམ་འབད་རུང་ཨ་ཙི་ཅིག་ལེགས་ཤོམ་མི་འགྱོ་ཡི་པ་ལགས། ད་འདི་ལེགས་ཤོམ་བཟོ་ཐབས་ཀྱི་དོན་ལས་འདི་ཡང་ཅིན་འགན་ཁུར་ཅིག་འདི་ང་གིས་འབད་བ་ཅིན་ལམ་སྟོན་ཚོགས་པ་ལུ་ཕོགཔ་མས། དེ་འབད་ནི་འདི་གིས་ད་ནཱ་བུ་གིས་ལགས་ད་ང་བཅས་ཀྱི་ལམ་སྟོན་པ་འདི་ཚུ་མིང་གཏམ་ཨ་ཙི་ལེགས་ཤོམ་བཟོ་དགོ་པས་ཟེར། ད་མ་པ་རོགས་རེ་རེ་གཉིས་གཉིས་འདི་ཨ་ནི་སྦེ་འོང་། མང་ཤོས་ར་ང་བཅས་གོ་དོ་བཟུམ་འབད་བ་ཅིན་རོགས་ལེགས་ཤོམ་མེན་མས་པ་ལགས། ལེགས་ཤོམ་སྦེ་ཕྱག་ཞུ་མི་མེན་ལགས། དེ་འབད་ནི་འདི་གིས་ར་བརྒྱ་ཆ་ལས་95ང་བཅས་ལུ་ཐོབ་པས་ལགས། ཁོང་གིས་ཞིབ་དཔྱད་འབདཝ་ད་ལུ་པར་སེན་ཊེཇ་ཝའིཛ་སེ་ཊིས་ཕེག་ཤཱན་འདི། ད་འདི་ནང་ངེའི་དྲི་བ་འདི་ད་ནཱ་ལས་འབད་བ་ཅིན་འཆར་གཞི་ག་དེ་སྦེ་ཡོད་ག་ཡང་ཅིན་ག་ཅི་འབད་ག། ད་ལམ་སྟོན་པ་འདི་ཚུ་གི་མིང་གཏམ་ཡར་རྒྱས་བཏང་ལེགས་ཤོམ་བཟོ་ནི་གི་དོན་ལས་ག་ཅི་ཡང་ཅིན་འཆར་གཞི་ཡོད་ག་ག་དེ་འབད་ན་ནཱ་ལས་བསམ་འཆར་ཅིག་ཞུ་དགོ་ཞུ་ནི་ལགས། བཀའ་དྲིན་ཆེ། ལགས། ནཱ་གིས་མ་གསུངས་མེན་པར་ཅིག་ལོག་སྟེ་ང་དྲི་བ་ནཱ་ལུ་ཞུ་གེ་ལགས། ང་བཅས་ར་གི་འབྲུག་པའི་གི་ད་ལམ་ལུགས་བཟུམ་ཅིག་སྦེ་ཡར་སོང་ནུག་པ་ལགས། ད་ཨ་ཙི་ཅིག་འབདཝ་ཅིག་རྒྱལ་སྤྱི་གི་གནད་དོན་དང་སྙན་ཞུ་འདི་ཚུ་ལུ་ལྟ་དྲངས་ཏེ་གིས་སྦེ་ཨ་ནི་སྦེ་འདུག་མེན་ན་ཟེར། ད་ངོ་མ་ནང་ན་རང་གི་གནད་དོན་དང་འདི་ཚུ་ལྟ་སྟེ་འབད་བ་ཅིན་ང་བཅས་ར་གི་རྒྱལ་ཡོངས་རྩིས་ཀྱི་སྐད་ཆ་གིས་འབདཝ་ད་མང་ཤོས་ཅིག་ད་ལུ་གནད་དོན་ཚུ་འཛོལ་འོང་མས་ལགས། ཏེ་ང་བཅས་ཀྱིས་འདི་ལྟ་བུ་ནང་རྒྱལ་སྤྱི་གི་ནང་ཨ་ནི་སྦེ་ཐོན་འདི་ཚུ་ཏེ་འོས་འབབ་ཅིག་འདུག་ག་ཡིད་ཆེས་འདྲོངས་ཚུགས་པས་ག་ཟེར་མི་ཅིག་ལགས། རང་གིས་འབདཝ་མིན་འདུག་མེན་ན་ལགས། མ་པ་འདི་ཞིབ་དཔྱད་འབད་དེ་ཐོན་ཏེ་འབད་ལགས། ཏེ་གྲུབ་འབྲས་འདི་ད་ག་དེ་སྦེ་མ་པ་རོགས་ང་གིས་འབད་བ་ཅིན་ནཱ་ཁྲི་འཛིན་ལས་ད་བསམ་འཆར་ག་དེ་སྦེ་ན་འདི་ད་ཅི་ལགས། གོ་བ་ནི་ལགས། ད་ནི་ལན་འདི་ཐད་ཀར་དུ་ཞུ་བ་ཅིན་ད་ང་བཅས་ཡོད་པས་ལགས། ཨ་ནི་ད་ལམ་སྟོན་པ་ཡང་ད་ལ་ལུ་ད་ལ་ལུ་གནམ་མེད་ས་མེད་ཀོན་ཕི་ཌེནསི་ཡོད། གནམ་མེད་ས་མེད་ཀོན་ཕི་ཌེནསི་འདུག་པ་ལགས། ཏེ་ད་ས་ཁ་མ་ཟད་རུང་ཤ་མུ་སྐམ་དྲང་ཚུགས། ཕར་ལྟེབ་རྐྱབ་ཚུགས། དེ་ལས་ཕར་ཏེ་ཡོདཔ་ཅིག་གནམ་མེད་ས་མེད་མཁས་དྲགས་བཟུམ་སྦེ་འགྱོ་བའི་སྒང་ལས་ད་ནི་ཊུར་ཨོ་པ་རེ་ཊར་ཚུ་གིས་ཁོང་ཧ་ཡར་འབད་དོ་མས་པ་ཏེ་ལགས། ཏེ་ཊུར་ཨོ་པ་རེ་ཊར་གཅིག་མེན་མེན་གཉིས་མེན་མེན་ད་ཊུར་ཨོ་པ་རེ་ཊར་ད་ཡོདཔ་ཅིག་སྟོང་ཕྲག་གཉིས་ལྷགཔ་ཅིག་འདུག། ད་ནི་གའིཌ་འདི་ཨ་ནི་ད་ལྟ་མ་ཤེས་མི་ཐིག་ཤོར་མི་གིས་ད་གཅིག་ནང་རྐྱངམ་ཅིག་མེན་པས་པ་ཏེ་ལགས། ལགས། ད་ཁོང་ཡོདཔ་ཅིག་དཔེར་ན་འབད་བ་ཅིན་ད་ང་བཅས་4000ནང་ལས་ཡོདཔ་ཅིག་50 60 100ཅིག་སྦེ་བཞག་ད་ད་ཡང་50བཞག་ད་ལགས། ས་ཁ་མ་ཟད་མི་ཨ་ནི་50འདི་གིས་ད་ཨ་ནི་ད་ཨ་ནི་ཊུར་ཨོ་པ་རེ་ཊར་2000ཡོད་པ་ཅིན་1000དང་གཅིག་གིས་ལཱ་འབད་ཚུགས་པ་ཏེ་ཁོང་གིས། ཐོབ་པས་ཁོང་གིས་ཐོབ་པས་ལགས། ཤར་ང་བཅས་ཨེར་པོརཊ་འགྱོཝ་ད་ང་བཅས་ཤེས་མས་ལགས། མཐོང་མཐོང་མས། ད་ལྕགས་རིངམ་སྦེ་ལ་ལུ་གིས་ཊེ་ཊུ་ཡོདཔ་སྦེ་མ་འདྲཝ་མ་འདྲཝ། ཏེ་ཨ་ནི་འདི་ད་ང་བཅས་ཀྱི་བཀག་ཐབས་མིན་འདུག་ལགས། ང་བཅས་ཀྱིས་ད་རི་པོརཊ་འབད་ཡར་མར་འབད་དེ་ང་བཅས་ཀྱིས་ད་ངོ་ཤེས་མི་ཚུ་ཨི་ཝན་ཨེབ་ཊོ་ཅིག་ཁར་ང་བཅས་ཀྱིས་བློ་རྐྱབ་ད་ལུ་ཚར་གཉིས་དེ་ཅིག་བཏང་ཡི་ལགས། ད་མཐའ་མཇུག་ལུ་ད་ཨ་ནི་ལག་ལེན་འཐབ་མི་འདི་ད་ཊུར་ཨོ་པ་རེ་ཊར་ཟེར་མས། ཁོང་གིས་སྦེ་ད་གའིཌ་འདི་ད་ཨ་ནི་ད་ལྟ་བཤལ་ལམ་སྟོན་པ་འདི་ད་ཁོང་གི་འོག་ལུ་ལཱ་འབད་ད་ཨ་ནི་ཤེསཔ་སྦེ་ག་དེམ་ཡོདཔ་ཨིན་ན་ཨ་ནི་གའིཌ་འདི། ད་ལའི་སེནསི་འདུག་ག་མིན་འདུག་ག། ཁོང་གིས་ད་མ་ལ་ལུ་འདི་ང་བཅས་ཀྱིས་ཨ་ནི་ཞིབ་དཔྱད་འབད་ད་ང་བཅས་ཀྱིས་མོ་ནི་ཊ་རིང་སུ་པར་བི་ཤཱན་འབད་འབདཝ་ལགས། ད་ཨ་ནི་འབད་ད་ང་བཅས་ཀྱིས་ད་གནམ་མེད་ས་མེད་མ་དངུལ་མེད་པའི་གི་ད་ཨ་ནི་གི་ཨ་ནི་མ་དངུལ་མེདཔ་ལས་ད་གནམ་མེད་ས་མེད་ང་བཅས་ཀྱིས་ད་ཟླཝ་གཅིག་ལུ་ཚར་གཅིག་ཚར་གཉིས་མེད་པ་ཅིག་ཁྲིད་དེ་ཟླཝ་ལྔ་ལྔ་དྲུག་དྲུག་ལུ་ཚར་གཅིག་ཚར་གཉིས་ལྷག་འབད་མི་ཚུགས་པས་ལགས། ད་ཨ་ནི་འབད་མ་ཚུགས་པའི་སྒང་ལས་ང་བཅས་ཀྱིས་བདའ་མི་ཟུན་མས་ལགས། ཨ་ནི་ད་ལག་ཁྱེར་ཡོདཔ་དང་མེདཔ་ལ་ལུ་རོགས་ད་ཨོ་པ་རེ་ཊར་ལ་ལུ་ཚུ་གིས་གུ་རུབ་ལེགས་ཤོམ་ཡོད་པ་ཅིན་ཁོང་ཁོ་ར་གི་སྤུན་ཆ་ཚུ་ད་ཉེཝ་སྤུན་ཆ་བུ་བུམོ་ད་ཨ་ནི་བཏང་པའི་སྒང་ལས་ད་ཁོང་ལའི་སེནསི་མིན་འདུག་པ་ཏེ་སྨོ་ཤིག་ལགས། ད་ཨ་ནི་འབད་བའི་སྒང་ལས་ཁོང་གིས་མ་པ་ཐད་རི་བ་རི་ཚ་ཁ་མི་སྲིད་ལགས། ལའི་སེནསི་མེད་པའི་སྒང་ལས། ད་ཨ་ནི་འབད་བའི་སྒང་ལས་ད་ང་བཅས་ཀྱིས་ད་ཞིབ་དཔྱད་ལེགས་ཤོམ་འབད་དེ་འབད་བ་ད་ཐད་རི་བ་རི་སྦེ་ད་ཨ་ནི་མ་དགོཔ་ཨ་ནི་ད་ཨིང་ལིཤ་ལུ་འབད་བ་ཅིན་རོ་ཊན་ཨེ་པཱལ་མས། ད་ཨ་ནི་མ་དགོཔ་ད་གའིཌ་ཨ་ནི་འབད་མི་བཀྲ་མ་ཤིས་འབད་མི་ད་ཚ་ཁ་མ་ཚུད་མི་དགོ་པ་ཅིན་ང་བཅས་ཀྱིས་མོ་ནི་ཊ་རིང་དང་སུ་པར་བི་ཤཱན་འདི་ང་བཅས་ཀྱིས་གནམ་མེད་ས་མེད་རེ་གུ་ལར་ལི་ར་འབད་དགོ་པས་ལགས། དེ་ལས་ང་བཅས་ཀྱིས་ད་གསོལ་འདེབས་འདི་ད་ང་བཅས་ཊུར་ཨོ་པ་རེ་ཊར་ལུ་ཞུ་དགོ་པས། ད་ལག་ལེན་གའིཌ་ཚུ་ལག་ལེན་འཐབ་མི་ཁོང་མས། ཁོང་གིས་ད་གའིཌ་ཨ་ནི་ཧ་ཡར་འབདཝ་ད་ལུ་མ་བཏུབ་བཏུབ་སྦེ་ཞིབ་དཔྱད་འབད་དེ་ལ་ལུ་འདི་ཁོང་གིས་ལའི་སེནསི་ཡོད་ག་མེད་ག་མ་བལྟ་བར་ཨ་ནི་སྦེ་བདའ་ཟུན་མི་འདུག་ལགས། ང་བཅས་ཀྱིས་བདའ་ཟུན་མི་ལགས་མ་བཏུབ་བཏུབ། ཅིག་ང་འཕྲོ་མཐུད་དེ་ཞུ་གེ་ལགས། ནཱ་གིས་འབད་བ་ཅིན་འདི་ནང་ལུ་ད་རང་གི་ལྟ་བཤལ་གྱི་ལམ་སྟོན་པ་འབད་ནི་ཟེར་བའི་གི་ལག་ཁྱེར་མེདཔ་འདྲཝ་ཅིག་འབད་བ་ཅིན་འདི་གིས་ཏེ་ལྕོགས་གྲུབ་མེདཔ་བཟུམ་སྦེ་གི་གྲངས་སུ་དང་ལག་ཁྱེར་ཡོད་མི་འདི་གནམ་མེད་ས་མེད་ལྕོགས་གྲུབ་ཡོདཔ་བཟུམ་སྦེ་གི་ད་ཚོར་སྣང་དེ་སྦེ་བྱུང་ཡི་ལགས། ང་ད་ང་རའི་ཁ་ཐུག་ལས་འདི་ཁས་ལེན་ཅིག་འབད་མ་ཚུགས་ཞུ་ནི་ལགས། ད་ལམ་སྟོན་པ་འདི་ཚུ་ཧེ་མ་འབདན་འབྲུག་ལྟ་བཤལ་ཚོགས་སྡེ་གིས་མེན་ད་ལཱ་གཡོག་ལྷན་ཁག་གིས་སྦེ་རྒྱལ་སྡེ་ལུ་རྩིས་སྤྲོད་འབདཝ་ད་ལུ་ཐད་རི་བ་རི་ཟླཝ་གསུམ་གྱི་ནང་ལུ་འདི་ཨ་ནི་མི་ངོམ་འདི་གིས་ལམ་སྟོན་པ་གིས་ཏེ་ཤེས་ཡོན་དང་མཁས་རིག་འདི་ཐོབ་ཚུགས་ག་ཟེར་མི་ཅིག་ལགས། ལག་ཁྱེར་ཐོབ་ཙམ་ཅིག་གིས་ལགས། སྔོན་མ་ལས་ད་ནཱ་སྦེ་གི་དྲག་ལགས། ཏེ་སྦྱོང་བརྡར་བྱིན་ནི་གི་འདི་ད་སྔོན་མ་ང་བཅས་ད་94ལུ་ང་བཅས་ད་ལའི་སེནསི་ལེན་ད་ལུ་ང་བཅས་ཊེ་ནིང་མ་རྐྱབ་ལགས། ང་བཅས་ཉིནམ་གཅིག་ནང་ཕར་མ་ག་ཅི་ལོ་ཨིག་ཛེ་མི་ནེ་ཤཱན་བོཌ་ག་ཅི་ལོ་ཧོལ་ནང་འགྱོ། ད་ཉིནམ་གཅིག་གི་ཊེ་ནིང་ག་ཅི་ལོ་ཨ་ནི་ཨིག་ཛེམ་རྐྱབ་སྦེ་ཐོབ་ཅི། དེ་ལས་ང་བཅས་ཀྱིས་ཧབ་ཏ་གཅིག་དེ་ལས་ཧབ་ཏ་གཉིས་དེ་ལས་ཟླཝ་གཅིག་དེ་ཅིག་ད་ཟླཝ་གསུམ་བཟོ་ཡི་ལགས། ད་ངོ་མ་ར་ང་བཅས་ལུ་ག་ཅི་དགོཔ་སྨོ་ཟེར་བ་ཅིན་ད་ལྟོ་ཀི་ལཱསི་12ཨ་ནི་མཐར་འཁྱོལ་མི་ཟེར་མས་ལགས། ད་ང་བཅས་ཀྱིས་ད་ང་བཅས་ད་ལྟ་བཤལ་ལམ་སྟོན་པ་ལམ་སྟོན་ལས་ཨ་ནི་ཚོགས་སྡེ་ནང་ལས་ང་བཅས་ཀྱིས་འདི་ད་ཨིན་ཅི་མིན་ཅི་འབད་ཚུགས་པ་ཅིན་ཀི་ལཱསི་15ར་དགོ་པས་ཟེར་མས་ལགས། ག་ཅི་ཀི་ལཱསི་12འདི་ལྟ་མི་འདི་ལ་ལུ་ལོ་15 16 18ཐོ་རེ་ཐོབ་པ་ཅིན་ཁྱད་ཅིག་མས་ལགས། ད་ང་བཅས་ཀྱི་རྒྱལ་མོ་མི་འདི་ཨེ་ཝ་རེཇ་ཨེཇ་འདི་58ལས་ཡར་མས་ལགས། ད་ཨ་ནི་འབད་ཞིནམ་ལས་མང་ཤོས་ཀྱིས་ར་ཨིན་མས་ཟེར་སླབ་མས་ལགས། དེ་འབདཝ་ད་ལུ་ད་ལྟོ་ང་བཅས་ཀྱི་ད་ཨ་ནི་ཀཊ་ཨོཕ་པོའིནཊ་འདི་ང་བཅས་ཀི་ལཱསི་12འབད་དེ། ལགས། ད་ཨ་ནི་གིས་སྦེ་ང་བཅས་ད་ཀི་ལཱསི་15ལས་ཡར་འགྱོ་དོ་བ་ཅིན་ཏེ་མངམ་ཨ་ནི་ཧའི་ཝེ་ལུ་ལོ་ཨིམ་པེཀཊ་འདི་ང་བཅས་ཀྱིས་ཐད་རི་བ་རི་སྦེ་ལེགས་ཤོམ་སྦེ་ར་འབད་ཚུགས་ནི་མས། ཏེ་རྒནམ་གིས་འབད་རུང་ངལ་རངས་དང་ཡིད་ཆེས་འདུག་ལགས། ཨ་ནི་ཨ་ཙི་ལོ་རྒས་སུ་ཅིག་འགྱོ། ལགས། ཡར་མར་སྦེ་འབད་ད་འདི་ལགས། ལགས། ད་མ་ང་འཕྲོ་མཐུད་ཞུ་གེ། ད་རུང་ཡོད་ག་ལགས། ཡ་གཞན་འདི་སྦེ་གསུང་གནང་ད་ལགས། ཀེམ་ར་པར་ཆས་ལུ་དུམ་གྲ་ཅིག་བཏབ་པ་འདི་ཐོན། ལགས་སོ། བཀའ་དྲིན་ཆེ་ལགས། གསུང་མ་ཤིག་གསུང་མ་ཤིག། ང་ར་གི་མིང་འདི་སྐལ་བཟང་ཟེར་བའི་ལགས། ཏེ་ང་ར་ཀོན་སཱལ་ཊེནཊ་ཅིག་ཨིན་ལགས། ངེ་གི་དྲི་བ་འདི་ཡོངས་ཁྱབ་མདོ་ཆེན་ལུ་ཞུ་དགོ་པས། མ་པ་ག་ར་ལུ་ནཱ་འཐུས་མི་ག་ར་ལུ་ཏེ་དྲི་བ་འདི་གཅིག་ལས་འབདན་ག་ར་ལུ། ལགས། ཞུ་རུང་བཏུབ་པས། འདི་འབདཝ་ད་ད་ཡོངས་ཁྱབ་མདོ་ཆེན་ལུ་སྦེ། ལགས། ད་ལྟོ་དེ་རེ་བ་རེ་སྦེ་ཞུ་དགོ་པས་ལགས། ད་ལྟོ་ཚུན་ཚོད་ང་གིས་ཨ་ནི་སྦེ་ཧ་གོ་དོ་ད་ལགས། ང་ར་གིས་ཉན་ད་དེམ་སྦེ་འབདཝ་ད་སོ་སོ་ར་ལམ་ལུགས་མེད་པའི་གི་ལོ་རྒྱུས་དང་དེ་ལས་ཕར་དང་ཚུར་ཀོ་ཨོར་ཌི་ནེ་ཤཱན་མེད་པའི་གི་ད་ལྟོ་ད་ནཱ་སྡེ་ཚོགས་བཞི་གཅིག་ཁར་སྦེ་བཞུགས་ནུག། ཏེ་ཨ་ནི་སྦུག་ན་ད་ལྟོ་གནམ་མེད་ས་མེད་ལེགས་ཤོམ་སྦེ་ཨ་ཙི་རེ་དེམ་སྦེ་པོརོབ་ལེམ་གནམ་མེད་ས་མེད་ཐད་ཐད་ར་ཐོན་མི་འདི་ང་ར་གིས་འབད་བ་ཅིན་ད་བཅའ་ཁྲིམས་ཅིག་མེད་པའི་གི་ཨ་ནི་ཅིག་མེན་ན་ཟེར་བའི་གི་དོགས་པ་ཅིག་ལགས། ཏེ་བཅའ་ཁྲིམས་འདི་ར་སྒྲིང་སྒྲིང་ཅིག་འབད་ཚུགས་པ་ཅིན་བཟོ་ཚུགས་པ་ཅིན་དེ་གིས་གནམ་མེད་ས་མེད་ལེགས་ཤོམ་ཅིག་མི་འགྱོ་ག་ཟེར་བའི་གི་ད་ང་བཅས་གཞུང་ས་འཐུས་ལས་གྲུབ་པའི་གི་གཞུང་གསུམ་གྱི་དེམ་ཅིག་འགྱོཝ་མས། ཏེ་དེ་ནང་ཧེ་མ་ལས་ར་ག་དེམ་ཅིག་སྦེ་ཨ་ནི་ག་དེམ་ཅིག་གནམ་མེད་ས་མེད་ཁག་ཆེ་བའི་གི་ཏེ་ཧེ་མ་ལས་ར་དེ་སྦེ་སྡོད་ནུག། ཏེ་ད་ལྟོ་ཚུན་ཚོད་ག་དེ་སྦེ་བཅའ་ཁྲིམས་འདི་མེདཔ་ཨིན་ན་ཨ་ནི་ཅིག་གི་དོགས་པ་ཅིག་དོགས་སེལ་ཅིག་གནང་བ་ཅིན་བཀའ་དྲིན་ཆེ་ནི་མས། མ་པ་ད་ཡོངས་ཁྱབ་མདོ་ཆེན་ད་ལྟོ་འཇམ་ཅིག་མས། ཟླཝ་གཅིག་དེ་ཅིག་ལས་མ་འགྱོ་བས། ལགས། དེ་འབད་རུང་ད་ཨ་ ནི་གཟིགས་གཟིགསཔ་འོང་ཟེར་ད་རི་སར་ཆི་ཅིག་གཟིགས་གཟིགསཔ་འོང་ཟེར་བའི་གི་ལགས། དོགས་སེལ་ཅིག་ཞུ་ནི་མེན་ན། ལགས། ཨ་ནི་དོགས་སེལ་ཅིག་གནང་བ་ཅིན། ལགས། བཀའ་དྲིན་ཆེ། མ་པ་བཅའ་ཁྲིམས་འདི་ཕར་བཞག་ང་བཅས་ད་ལྟོ་སྲིད་བྱུས་ར་མིན་འདུག་པ་སྨོ་ལགས། ལྟ་བཤལ་ནང་ལུ་ཅིག་འདི་ཨིན་མས། ཏེ་དེ་སྦེ་ཨིན་རུང་ར་བཅའ་ཁྲིམས་ཡོདཔ་དང་མེདཔ་གི་འདི་ཁྱད་པར་གནམ་མེད་ས་མེད་མི་བཟོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ཕྱགས་སྙིགས་འཛིན་སྐྱོང་གི་བཅའ་ཁྲིམས་འདི་སྒྲིང་སྒྲི་སྦེ་ར་འདུག་ལགས། ད་ལྟོ་རྐྱངམ་ཅིག་མེན་མས། ཡོདཔ་ཅིག་ད་ལོ་10 ཨ་ནི་སྦེ་ཡར་སོ་ནུག། Waste Management Act ཟེར། ཏེ་དེ་འབདཝ་ད་ད་ལྟོ་ཁྱོད་ར་གིས་ང་བཅས་ག་ར་གིས་གཟིགས་ས་ཨིན། ད་རིས་ཀྱི་ཉིནམ་གཉིས་ཀྱི་ཞལ་འཛོམས་ནང་ལུ་ཡང་དམིགས་ཡུལ་ཅིག་ཨ་ནི་འདི་ཡོད་ལགས། ང་བཅས་ར་གི་ལྟ་བཤལ་འདི་གོང་འཕེལ་གཏང་དགོ་པ་ཅིན་ཡུན་བརྟན་སྦེ་བཞག་དགོ་པ་ཅིན་ཏེ་ཕྱགས་སྙིགས་འདི་འཛིན་སྐྱོང་འབད་དགོ་པས་ཟེར། ཏེ་བཅའ་ཁྲིམས་ང་འབད་བ་ཅིན་འདི་ད་ང་བཅས་ཀྱི་ལྟ་བཤལ་དང་འབྲེལ་བ་ཡོད་མི་ཨིན་རུང་འདྲ། ང་བཅས་ཀྱི་ཚོགས་སྡེ་གི་བར་ན་ཨིན་རུང་འདྲ། བཅའ་ཁྲིམས་ཡོད་མི་གི་འདི་གིས་འདི་ང་གིས་འདི་ང་ར་གི་བསམ་ཅིག་མི་ཅིག་ངོམ་ཅིག་གི་བསམ་འཆར་ཞུ་བ་ཅིན་འདི་གིས་གནམ་མེད་ས་མེད་ཁྱད་པར་མི་བཟོ་འོང་ཟེར་མནོཝ་མས་ལགས། ད་སྲིད་བྱུས་ཅིག་འདི་ཡོད་པ་ཅིན་འདི་ལམ་ལེགས་ཤོམ་འགྱོ་ནི་མས། ད་སྲིད་བྱུས་འདི་ཡོད་པ་ཅིན་ཏེ་ང་བཅས་ཀྱིས་ཨ་ནི་དང་འཁྲིལ་ཞིནམ་ལས་སྦེ་ད་ལཱ་འབད་ནི་མས། ཏེ་འདི་ང་བཅས་ཀྱི་ལྟ་བཤལ་གྱི་ཁ་ཐུག་ལས་ང་བཅས་ད་རིས་ཀྱི་ཞལ་འཛོམས་ནང་ལས་འདི་གི་གྲོས་གཞི་འདི་ཚུ་དེ་སྦེ་ཐོན་ཡི། ད་ཟླཝ་གཉིས་གསུམ་གྱི་བར་ན་ར་ང་བཅས་ཀྱིས་སྲིད་བྱུས་ཅིག་བཏོན་གེ་ཟེར། ད་ཨ་ནི་ཅིག་ཨ་ནི་ཞུ་ནི་ལགས། ལགས། རྩ་བ་ར་ཞུ་དགོ་མི་ཏེ་སོ་སོ་འདི་ད་ད་ལྟོ་སྟབས་མ་བདེཝ་ཡོད་མི་འདི་ད་བཅའ་ཁྲིམས་བ་ལྷག་སྦེ་འདི་རྩ་བ་ར་ཅིག་འདི་མ་པ་ལྟ་བཤལ་ང་བཅས་རྒྱལ་ཁབ་འདི་ད་ལྟོ་ཏེ་ཞག་ཉལ་ས་ལས་ལོངམ་བཟུམ་ཅིག་ཨིན་མས་པ་སྨོ། ད་གཞན་དང་གཅིག་ཁར་གནམ་མེད་ས་མེད་འབད་བ་ཅིན་ཏེ་གནམ་མེད་ས་མེད་ཉམས་མྱོང་ཡང་མིན་འདུག། ད་ཚར་གཅིག་གུ་ལུ་ར་ང་བཅས་ཀྱི་ཊུ་རི་ཛམ་འདི་འབོར་ཆེ་ཏོག་ཏོ་སྦེ་དེ་སྦེ་ཡར་མི་ངོམ་ཨེ་རའི་ཝལ་འདི་ཚུ་ཨིན་རུང་འདྲ་ག་ཅི་ཨིན་རུང་འདྲ་ག་ར་ཡར་སེང་འགྱོ་མི་འདི་ཚུ་ཚར་གཅིག་ལུ་ར་ཡར་སོང་དོ་པ། དེ་ལས་ཊུར་ཀམ་པ་ནི་ཡང་ལེ་ཤ་ར་འཛུལ་འོང་། དེ་ལས་ཧོ་ཊེལ་ཡང་ལེ་ཤ་འཛུལ་འོང་། གའིཌ་ཡང་ལེ་ཤ་འཛུལ་འོང་འབད་འོང་ལས་ཏེ་ཨ་ནི་ནང་ལུ་ད་ལྟོ་རྩ་བ་ར་ཅིག་འདི་ང་བཅས་ཀྱི་ཚར་གཅིག་ལུ་ར་དེ་སྦེ་ག་ར་འོང་མི་སྒང་ལས་ད་ཨ་ནི་ནང་ལུ་གཅིག་གིས་གཅིག་གིས་ཧ་མ་གོ་བར་ར་སྦེ་དེ་ལས་ག་ར་འདི་ནང་ལུ་གབ་ཐོ་རྐྱབ་སྟེ་སྦེ་སྡོད་འབད་འོང་ལས་ད་ད་ལྟོ་ཅིག་འདི་ཨ་ནི་འོང་སོང་མས་ལགས། གནས་སྐབས་ཀྱི་ཨ་ནི་འབདཝ་ད་ལུ་ཨ་ནི་འདི་ང་བཅས་ཀྱིས་ད་ག་ར་གཅིག་ཁར་འཛོམས་ཞིནམ་དཔེ་འབད་བ་ཅིན་ད་རེས་ཀྱི་ཉིནམ་གཉིས་ཀྱི་ཞལ་འཛོམས་འདི་ཨ་ནི་འབདཝ་ད་པ་ལགས། ད་ག་ར་གཅིག་ཁར་འཛོམས་ཞིནམ་ལས་སྦེ་ཁོ་གིས་ག་ཅི་འབདཝ་ཨིན་ན་ནཱ་གིས་ག་ཅི་འབདཝ་ཨིན་ན། དེ་ལས་ང་བཅས་ར་ནཱ་ད་རེས་བྱོན་མི་ང་བཅས་ང་རྐྱངམ་ཅིག་མེན་ལགས། ང་བཅས་ནཱ་ལུ་བསྡོམས་ཀྱིས་ང་བཅས་ཀྱིས་ད་རེས་མེད་ས་བཟུམ་སྦེ་འགྱོ་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མི་སེར་ཡོད་རུང་ཡོད་ཚད་དེ་མ་ཚད་ང་བཅས་ཀྱི་ལྷན་ཁག་ཡོད་རུང་ཡོད་ཚད་ཞི་གཡོག་ག་ཅི་ལོ་གཞུང་མིན་གྱི་ཚོགས་སྡེ་འདི་ཚུ་ཡོད་རུང་ཡོད་ཚད་ག་ར་འདི་ནང་ལུ་བཅའ་མར་གཏོགས་དགོ་པ་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་ལྟ་བཤལ་ཟེར་མི་འདི་ང་དཔེ་འབད་བ་ཅིན་ང་ར་ལས་འགོ་བཙུགས་ཏེ་ང་ཧེ་མ་འདི་ནང་ལུ་གནམ་མེད་ས་མེད་འབྲེལ་བ་མེད་པའི་སྒང་ལས་ཏེ་མགྱོནམ་འདི་ཚུ་མཐོང་མི་སྒང་ལས་ཊུ་རིསཊ་མཐོང་པ་ཅིན་ང་བཅས་གནམ་མེད་ས་མེད་ཅིག་འདི་ནང་ལུ་འབྲེལ་བ་བཏབ་ནི་མེད་ལགས། འདི་རུ་གའིཌ་ཅིག་འདུག་རུང་འདི་ཁོ་གི་ལཱ་འདི་གའིཌ་ཀྱི་ཨིན་ཟེར་སླབ་སྦེ་ཏེ་ང་བཅས་འདི་ནང་ལུ་འབོ་ད་ར་འབད་ནི་མེད་པ་ལགས། ད་ང་བཅས་ལེགས་ཤོམ་སྦེ་ད་ལྟོ་ང་བཅས་ར་ནཱ་ལཱ་འབད་བལྟ་བའི་སྒང་ལས་དེ་སྦེ་མེན་མས་ཟེར་ང་བཅས་ཧ་གོ་ཡི་ལགས། ད་ཨ་ནི་འབདཝ་ད་ལུ་ཡང་བསྐྱར་དུ་ང་ཞུ་གེ། ཨ་ནི་བཅའ་ཁྲིམས་ཀྱིས་འདི་གནམ་མེད་ས་མེད་ཅིག་འདི་ནང་ལུ་ཁྱད་པར་བཟོ་མི་ཚུགས་ཟེར་མནོཝ་མས་ལགས། དཔེ་གནམ་མེད་ས་མེད་ཨ་ནི་ཝེསཊ་མེ་ནེཇ་མེནཊ་ཨེཀཊ་འདི་ཟེར་ནི་མས་ལགས། ལགས། བསམ་འཆར་འབད་རུང་དྲི་བ་འབད་རུང་ག་ཅི་འབད་རུང་བཏུབ་ལགས། ལགས། བཀའ་དྲིན་ཆེ། ངེའི་ཧོངས་ལས་དྲི་བ་གཉིས་སྦེ་ལགས། ལགས། ཏེ་འཐུས་མི་གཉིས་ལུ་ཨིན་ལགས། གཅིག་དང་པ་ར་ནཱ་ལཱ་བཟོ་གི་འཐུས་མི་ལུ་ད་ཅི་ནཱ་གིས་གསུངམ་མ་པ་ནཱ་སློབ་དཔོན་བསོད་ནམས་ཀྱིས་ལྟ་དྲངས་འདི་ར་ཨིན་ལགས། དྲི་བ་ལྟ་དྲངས་འདི་ར། ཏེ་ད་ཅི་ནཱ་གིས་གསུངམ་ཨིན་པས། ཏེ་ང་བཅས་ནཱ་གི་འཐུས་མི་སྟོང་ཕྲག་ལྷགཔ་སྦེ་ཡོད་ཟེར། དེ་ལས་ད་ནཱ་གིས་གསུངས་ཡི། ད་རུང་ད་ང་བཅས་ར་མར་ད་ཁྲོམ་ཁ་ལས་ཕར་འགྱོ་སྟེ་འབད་དེ་ར་འབད་རུང་ད་ཚོང་ཁང་འདི་ཚུ་ད་ལཱ་བཟོ་གི་ཚོང་ཁང་འདི་ཚུ་བལྟ་བ་ཅིན་ཅ་ཝང་ཝང་སྦེ་གནམ་མེད་ས་མེད་ནང་ན་ར་འཛུལ་དགོ་མནོ་སི་སི་སེ་ཝང་ཝང་སྦེ་ཏེ་ཨ་ནི་བཟུམ་སྦེ་མཇལ་འོང་མས། ཏེ་ཨ་ནི་མཇལ་འབདཝ་ད་ལུ་ཏེ་ནང་ན་འཛུལ་ཏེ་བལྟ་བའི་སྒང་ལས་མངམ་ར་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕྱི་ཁ་ལས་སྦང་སྦོམ་གྱི་ཅ་ལ་ཙང་ཙ་མས། ཏེ་ད་ནཱ་གིས་གསུངམ་མས། ཏེ་འཐུས་མི་སྟོང་ཕྲག་ལྷགཔ་སྦེ་ཡོད། ཏེ་ཨ་ནི་ཡོད་པ་ཅིན་ཏེ་ནཱ་གི་ད་ལམ་ལུགས་ཅིག་ག་དེ་སྦེ་ཡོད་ག། ད་ཨ་ནི་ད་ནཱ་གི་ད་ལཱ་བཟོ་གི་འཐུས་མི་སྦེ་འཛུལ་ཚོགས་པ་གི་འཐུས་མི་སྦེ་འཛུལ་བ་ཅིན་དེ་གི་ལམ་ལུགས་ཅིག་ག་དེ་སྦེ་ཡོད་ག། ད་འཛུལ་བ་ཅིན་ང་བཅས་འབྲུག་པའི་གི་ཅ་ལ་ཙང་ཙ་བཙོང་དགོ། ཏེ་ཕྱི་ཁ་གི་ཅ་ལ་འབག་ནི་མེད་ཟེར་མི་གི་ཨ་ནི་བཟུམ་གྱི་ལམ་ལུགས་ཡོད་ག་མེད་ག། ཨ་ནི་ཅིག་ཨིན་ལགས། ཏེ་དྲི་བ་སོ་སོ་འདི་ནཱ་ཨ་ནི་ཟ་ཁང་དང་ག་ཅི་ལོ་ལགས་ནཱ་གི་འཐུས་མི་ལུ་ལགས། ད་ཅི་ནཱ་གིས་གསུངམ་མས། ད་སྟབས་མ་བདེཝ་གནམ་མེད་ས་མེད་ཡོད་ཟེར། ད་ངོ་མ་ར་ད་དངུལ་ཕར་དང་ཚུར་སྤྲོད་ནི་གི་དོན་ལུ་ད་ཡར་ལས་ལེན་ནི་གི་ནང་ད་ཨ་ནི་བཟུམ་འབདཝ་ད་ལུ་ད་ནཱ་གི་ནཱ་ཡང་འཐུས་མི་ཅིག་ཨིན་པས། དེ་ལས་ཨ་ནི་བཟུམ་འབདཝ་ད་ལུ་ནཱ་ལུ་ད་གྲོས་བསྡུར་ཅིག་མཛད་མཛདཔ་འོང་ཟེར། ནཱ་ལུ་ནཱ་གི་ཚོགས་པ་ག་ཅི་ལོ་ལགས་ཟ་ཁང་གི་ཁྱོད་ར་གིས་ཨ་ནི་ནང་ཏེ་གྲོས་བསྡུར་འདི་ཚུ་གནང་འབདཝ་ད་ལུ་ད་གྲོས་བསྡུར་ག་ཅི་བཟུམ་ཅིག་གནང་ཡི་ག། ད་ཨ་ནི་བཟུམ་ཅིག་གིས་ད་ཨ་ནེམ་ཅིག་གིས་འབད་བ་ཅིན་ང་བཅས་ལུ་ཨ་ནི་གིས་ཕན་ཐོགས་ནི་མས་ཟེར་མི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ནཱ་གིས་ འབད་ག་མ་འབད་ག་ཅིག་ཨ་ནི་ཨིན་ལགས་དྲི་བ་འདི། ལགས་བཀའ་དྲིན་ཆེ། ལགས་དང་པ་ར་ལག་བཟོ་ཚོགས་པ་གི། ད་ཨ་ནི་དྲི་བ་འདི་གི་ལན་འདི་ཞུ་བ་ཅིན་ད་ཨ་ནི་འདི་ང་བཅས་ཀྱི་ད་འཐུས་མི་འདི་སྟོང་ཕྲག་སྦེ་ལྷག་སྦེ་ཡོད་ཟེར་ཅི་རུང་ད་འདི་ཚུ་ཧེ་མ་སྔོན་གོང་ལས་ར་ཁོང་གིས་ཏེ་ཧེ་མ་ནང་འདྲེན་འབད་བའི་བཅའ་ཁྲིམས་དང་ལམ་ལུགས་འདི་ཚུ་ཏེ་མ་པ་མེདཔ་ཟེར་མེན་པས་ལགས། ཏེ་ཡོད་པའི་སྐབས་ལས་མ་པ་ཏེ་ཁོང་གིས་ནང་འདྲེན་འབད་ཚརཝ་འབད་ནི་འདི་གིས་ཏེ་འདི་ང་བཅས་ཀྱིས་འདི་ལུ་ད་འབད་ཐབས་གཞན་ག་ནི་ཡང་མིན་འདུག་ལགས། ད་ང་བཅས་ཀྱིས་ཨིན་ཟེར་ཅི་རུང་ང་བཅས་འབྲུག་ལག་བཟོ་ཚོགས་པ་གི་འདི་ད་དམིགས་ཡུལ་གཙོ་བོ་ར་ཏེ་ང་བཅས་ཀྱི་ཚོང་གི་ལམ་འགྲུལ་འདི་ཏེ་བཟོ་ནི་གི་དམིགས་པ་འདི་འདི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་འདི་ནང་ལུ་ད་ང་བཅས་ཨིང་སྐད་ནང་ལུ་ཞུཝ་མས་ཊེཌ་ཕེར་འདྲཝ་ཏེ་ང་བཅས་ར་གི་འདི་ནང་ལུ་ཁོང་གི་ཅ་ཆས་དང་འདི་ཚུ་གི་ནང་ལུ་ང་བཅས་ཀྱིས་པྲོ་མོ་ཤཱན་དང་བཟུམ་འབད་ནི་གི་ཏེ་དམིགས་པ་ཨིན། ཏེ་ཁོང་གི་ཚོང་ལམ་འདི་ཚུ་སྟོན་ནི་དང་ཏེ་འབྲེལ་བ་འདི་ཏོག་བཟོ་ནི་གི་ཏེ་ང་བཅས་ཀྱི་དམིགས་ཡུལ་འདི་ཏེ་གཙོ་བོ་ར་འདི་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་དམིགས་ཡུལ་འདི་ལས་བརྟེན་ཏེ་གིས་འབདཝ་ད་ལུ་ཏེ་ལམ་ལུགས་འདི་ཏེ་ང་བཅས་ནང་ལུ་ད་ཕྱི་གི་ཅ་ཆས་ཨིན་ནང་གི་ང་བཅས་ཀྱི་ལག་བཟོ་གི་ཅ་ཆས་ངོ་མ་ཨིན་ཟེར་བའི་གི་ཏེ་ཕྱི་སེལ་རྐྱབ་སྟེ་གིས་ཏེ་ལམ་ལུགས་འདི་ང་བཅས་ཀྱི་འདི་ནང་ལུ་འཛུལ་ཞུགས་འདི་རྩ་དང་པོ་ལས་ར་མེད། ཏེ་ང་བཅས་ཀྱི་ལག་བཟོ་ཕྱི་ལས་འབད་རུང་ནང་ན་འབད་རུང་ཏེ་ལག་བཟོ་འདི་ལག་བཟོ་འབད་རུང་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་སྤྱིར་བཏང་ལུ་ཏེ་ལག་བཟོ་གི་ཚོགས་པ་ཨ་ནི་ལག་བཟོ་གི་ཚོང་ཁང་འབད་ནི་འདི་གིས་ཏེ་ང་བཅས་ཀྱི་སྤྱིར་བཏང་འདི་ང་བཅས་འདི་ལུ་ར་ཨ་ནི་འདི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ལས་ཕར་འདི་ང་བཅས་ཀྱིས་ད་ནང་འདྲེན་འབད་ནི་གི་འདི་ཨ་ཙི་ཅིག་ང་བཅས་གཞུང་དང་འདི་ཁར་ལུ་ཏེ་ག་དེ་སྦེ་གྲོས་བསྟུན་འགྱོ་བཏུབ་ག་མ་ཤེས། ཏེ་ཨ་ནི་འདི་ང་བཅས་ཀྱིས་ད་ནང་འདྲེན་གྱི་ད་ལྟོ་སྲིད་འཛིན་ལྷན་ཁག་གིས་མཛད་དེ་ལགས། ང་བཅས་ཀྱི་ཅ་རྙིང་འདི་ཚུ་ཏེ་ཕྱི་ཁར་འགྱོ་ནི་གི་བཀག་དམ་ཏེ་འབད་ནི་གི་འདི་མཛད་དེ། ཏེ་ཨ་ནི་བཟུམ་སྦེ་ང་བཅས་ཀྱི་ཅ་ལ་ངོ་མ་ཨིན་མི་ཚུ་འདི་ཏེ་ང་བཅས་ར་ནང་ན་ལུ་ཨ་ཙི་ཅིག་ཏེ་ང་བཅས་འབྲུག་པའི་གི་ཅ་ལ་ཨིན་ཟེར་ཏེ་སླབ་བཏུབ་ཡོདཔ་ཅིག་སྦེ་ཏེ་ང་བཅས་ཀྱིས་ནང་ན་ར་བཞག་ཞིནམ་ལས་ཏེ་ཕྱི་ལས་ནང་འདྲེན་འབད་ནི་གི་ཅ་ལ་འདི་ཏེ་ང་བཅས་བཀག་དམ་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ད་མཇུག་མ་འོངས་པ་ལུ་ཏེ་ང་བཅས་ཀྱི་འབྲུག་ལག་བཟོ་པའི་གི་ཅ་ལ་ངེས་ཏིག་ཨིན་ཟེར་སླབ་བཏུབ་སྦེ་ཏེ་བཟོ་ནི་གི་དམིགས་པ་འདི་ཏེ་ང་བཅས་ཀྱིས་བསྐྱེད་དེ་བསྐྱེད་བཞིན་པ་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་འབད་བ་ཅིན་ད་རེས་ཀྱི་གནས་སྟངས་དང་འབད་བ་ཅིན་འདི་ནང་ལུ་ལྟ་རྟོག་འབད་མི་དང་འབད་མི་ཡང་འདི་དང་འདི་ཚུ་ཅིག་མེད་ཟེར། ཏེ་བསྟན་རྒྱས་ལྷན་ཁག་གིས་ཡང་འདི་ནང་ལུ་ལྟ་རྟོག་འབད་ནི་མེདཔ་བཟུམ་སྦེ་གི་ཚོར་སྣང་བྱུང་ཡི། འདི་ག་དགོཔ་སྦེ་ཨིན་ན་ལགས། ད་ཨ་ནི་འདི་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་གོང་ལུ་ཞུ་དོ་བཟུམ་སྦེ་ཨིན། ད་ང་བཅས་ཀྱིས་ད་པེ་ཊན་ཟེར་ཞུཝ་མས། ཏེ་ཡང་ཀོ་པི་རའིཊ་ཟེར་རུང་པེ་ཊན་བདག་དབང་ཚུ་འདི་གིས་ད་ལམ་ལུགས་སྒྲིང་སྒྲིང་མེདཔ་བཟུམ་ཅིག་གིས་དེ་སྦེ་འགྱོཝ་མས་ལགས། ད་ཨ་ནི་འདི་ང་བཅས་ཀྱིས་ཏེ་ཡར་ལུ་ཁོང་ལུ་སྙན་ཞུ་དང་སྙན་དར་ཏེ་འབདཝ་འབད་ས་ར་ཡོད་ཟེར་ཞུ་ནི། ད་ཨ་ནི་ཚུ་གི་ལམ་ལུགས་དང་འདི་ཚུ་སྒྲིང་སྒྲིང་ཡོད་པ་ཅིན་ཏེ་ང་བཅས་ཀྱི་ནང་འདྲེན་གྱི་ང་བཅས་རའི་གི་ལག་བཟོ་གི་ཅ་ལ་ངོ་མ་ཚུ་ཡང་ཏེ་ཕྱི་ལས་བཅོས་བཏང་མ་ཚུགས་པའི་གི་ཏེ་འདི་ཚུ་གི་དཀའ་ངལ་ལ་གདོང་ལེན་ནི་མི་འབྱུང་ནི་མས། ཏེ་ནང་འདྲེན་འབད་བ་ཡང་ཏེ་ང་བཅས་ཀྱིས་འདི་ཚུ་བཀག་དམ་ཏེ་འབད་ཚུགས་ནི་མས། ཏེ་ཨ་ནི་འབདཝ་ད་ལས་ཏེ་ང་བཅས་ཀྱིས་ད་ལྟོ་བསྟན་རྒྱས་ལྷན་ཁག་དང་ཏེ་ང་བཅས་ཀྱི་སྲིད་འཛིན་ལྷན་ཁག་ཚུ་ལས་ཡང་ཏེ་ང་བཅས་ཀྱིས་སྙན་དར་དང་སྙན་ཞུ་ཚུ་ཏེ་འདི་ཚུ་འབད་འབད་ས་ར་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་གཞི་གིས་སྤྱིར་བཏང་ང་བཅས་ར་མི་མང་ཡོངས་ཀྱིས་མཁྱེན་ལགས། ད་འདི་བཟུམ་མའི་གི་ད་ལག་བཟོ་གི་ཐད་ཁར་ལྷོདཔ་ད་འདི་ག་དེམ་ཅིག་གདོང་ལེན་འབྱུང་ནི་མས་ག་ད་ཕྱི་སེལ་རྐྱབ་ནི་ནང་ལུ་འདི་ག་ར་མཁྱེན་ལགས། དཔེ་འབད་བ་ཅིན་ང་བཅས་ར་གིས་ད་ཅི་ནཱ་མང་ཤོས་ཀྱིས་ར་དཔེ་བཟུམ་སྦེ་ཞུ་དོ་བཟུམ་སྦེ་ད་ནཱ་ཡོངས་ཁྱབ་མདོ་ཆེན་གྱི་ཕྱག་ངོས་བཟུམ་སྦེ་ཞུ་དོ་བཟུམ་སྦེ་ང་རའི་ཁ་ཐུག་ལས་ལགས། ཚོང་ཁང་ཁྲོམ་ཁ་ལུ་བཟའ་འཐུང་གི་རིགས་ད་ལགས། འདི་ནང་ལུ་གོང་ཚད་དེ་ཅིག་སྦེ་བཙོང་དགོ་ཟེར་དོ་དེ་སྦེ་བཙོང་མས་ག་ལགས། མི་བཙོང་མས་སྨོ་ལགས། ད་བསྟན་རྒྱས་ལྷན་ཁག་གིས་ག་དེ་སྦེ་ལྟ་རྟོག་འབད་དོ་ག་ཞུ་ནི་མེད། འདི་ནང་ལུ་ཉེས་ཁྲིམས་ག་དེ་སྦེ་བཀལ་དོ་ག་ཞུ་ནི་མེད་ལགས། ཨ་ནི་འབདཝ་ད་ལུ་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་བཙུགས་ཏེ་ཏེ་འདི་ནང་ལུ་འབད་མི་ཕྱག་ལཱ་གནང་མི་འདི་ཚུ་གིས་ཨིན་པ་ཨིན་མེན་པ་མེན་ཏེ་མཛད་དགོཔ་འདི་ད་དུས་ཚོད་མ་རན་ག་ཟེར་མི་གི་ད་ང་རའི་གི་རང་རྐྱང་གི་ཏེ་འདི་ནང་ལུ་བསམ་འཆར་དང་གསལ་འདེབས་བཟུམ་ཅིག་སྦེ་ཞུ་དོ་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ཏེ་ད་ཅི་མ་པ་ནཱ་དྲག་ཤོས་ཡོངས་ཁྱབ་མདོ་ཆེན་གྱིས་གསུངས་ཡི། ཏེ་དེ་གི་འཐུས་ཙམ་ཅིག་སྦེ་ཏེ་ད་རུང་ནཱ་སློབ་དཔོན་ཨོ་རྒྱན་གྱི་དྲི་བ་དང་དེ་ལས་ད་ཅི་སློབ་དཔོན་སྐལ་བཟང་གི་དྲི་བ་འདི་ཡུདཔ་ཅིག་ཕར་ར་ཏོ་གཅིག་ཁར་ཕོག་པས་ལགས། ལགས། ཏེ་ཨ་ནི་ད་ཁོང་གཉིས་ཆ་ར་མཐུད་སྦེ་ང་ལན་ཅིག་ཞུ་གེ་ཞུ་གེ་ཨིན་ལགས། ཏེ་སློབ་དཔོན་སྐལ་བཟང་གསུངས་མི་བཟུམ་སྦེ་ཁྲིམས་ཅིག་ཨ་ཙི་ལེགས་ཤོམ་མེད་པ་གིས་ཏེ་ཐད་རི་བ་རི་བདེན་ཟེར་ཞུ་ནི་ལགས། དཔྱེ་འབད་བ་ཅིན་ལགས། ད་ད་ལྟོ་ཁོང་གིས་ཚོང་བཙོངམ་ད་ལུ་ལྟ་བཤལ་པ་གཅིག་ལུ་ཌོ་ལར་250་འདི་གོང་རྐྱབ་དགོ་ཟེར་ཡོད་པས་ལགས། དེ་འབདཝ་ད་ལུ་ནི་ནང་ལུ་ལམ་སྟོན་པ་ལུ་ཨ་ནེམ་ཅིག་ཐོབ་ཟེར། ཟ་ཁང་ལུ་ཨ་ནེམ་ཅིག་ཐོབ་ཟེར། དེ་ལས་ཕར་ད་ག་ཅི་སླབ་ན་འཕྲུལ་འཁོར་བཏང་མི་ལུ་ཨ་ནེམ་ཅིག་ཐོབ། འཕྲུལ་འཁོར་གྱི་སྦྱིན་བདག་ལུ་ཨ་ནེམ་ཅིག་ཐོབ་ཟེར་བའི་གི་ག་ནི་མེད་ལགས། ད་ནི་འབདཝ་ད་ལུ་ད་ལྟ་བཤལ་པ་ཚུ་གིས་ག་བཙོང་རུང་བཙོང་ཁོང་གི་ཁུ་ཤི་ནང་ཨིན་ལགས། ད་ཁོང་གིས་ག་དགའཝ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ཏེ་ད་ཅི་ནཱ་སློབ་དཔོན་ཨོ་རྒྱན་གསུངས་དོ་བཟུམ་སྦེ་ང་བཅས་ཀྱི་མནོ་ས་འདི་ག་དེ་སྨོ་ཟེར་ད་ང་བཅས་ར་གྲོས་བསྟུན་འབདཝ་ད་ལུ་ང་བཅས་ཀྱིས་འབད་བ་ཅིན་ང་བཅས་ཟ་ཁང་ཚུ་ལུ་ཡང་ཏེ་ཕར་མགྱོནམ་དང་གཅིག་ཁར་ཕར་ཏེ་ཐད་རི་བ་རི་སྦེ་ཨ་ནི་སྦེ་ཚོང་གི་ད་ཨ་ནི་ཚོང་ཤག་ཅིག་འཐབ་ནི་ཡོད་པ་ཅིན་ཟེར། ཁོང་གིས་འཐབ་ང་བཅས་ཀྱིས་འཐབ། ག་ཅི་སྨོ་ཟེར་བ་ཅིན་ང་བཅས་ར་ཚོང་འདི་ང་བཅས་ར་གིས་བཙོང་ནི་ཡོད་པ་ཅིན་ཟེར་བའི་གི་གནས་སྐབས་དཔྱེ་སྦེ་ཞུ་བ་ཅིན་ལགས། ད་ད་ལྟོ་ང་བཅས་ཀྱི་འབྲུག་རྒྱལ་ཡོངས་ནང་ན་ལུ་ལགས། ང་བཅས་ཀྱི་ཟ་ཁང་ཨ་ནི་སྐར་རྟགས་རྐྱབ་མི་གསུམ་ལས་ཡར་ལྟ་འབད་མི་ད་ལྟོ་ང་བཅས་ནཱ་འབྲུག་ལྟ་བཤལ་ལས་སྡེ་ནང་ལུ་ཐོ་བཀོད་ཡོད་མི་འདི་128ཡོད་ལགས། 128། འདི་ད་ང་བཅས་འབྲུག་རྒྱལ་ཡོངས་ནང་ལུ་ཨིན་ལགས། ད་ང་བཅས་ཀྱི་ད་འབྲུག་ལྟ་བཤལ་ལས་སྡེ་གི་འོག་ལུ་མ་ཚུད་པའི་གི་དོ་རུང་ང་བཅས་ཀྱི་ད་ཟ་ཁང་ཨ་ཙི་ཆུང་ཀུ་འབད་མི་ཡོད་པས་ལགས། ཨ་ནི་བཟུམ་འདི་ཐིམ་ཕུག་དང་སྤ་རོ་གི་བར་ན་ཕུན་ཚོགས་གླིང་གི་བར་ན་ལུ་150དེ་ཅིག་ཡོད་ལགས། ད་འབྲུག་རྒྱལ་ཡོངས་ནང་འབད་བ་ཅིན་དོ་རུང་དེ་བ་ལྷག་ལགས། ཨ་ནི་གཉིས་བསྡོམས་པ་ཅིན་ད་ཡོདཔ་ཅིག་280 300གི་ཐད་ལུ་ཕར་ཡར་སོ་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ད་ ད་ལྟོ་ཨ་ནི་ང་བཅས་ཀྱི་ད་ལྟོ་ཁྱིམ་མཚེས་རྒྱལ་ཁབ་ནང་ལས་ད་དཔེར་ན་ཕར་ང་བཅས་ཀྱི་རྒྱ་གར་དེ་ལས་བང་ལ་དེཤ་ཨ་ནི་ཚུ་ནང་ལས་མགྱོནམ་འོང་དོ་ལགས། ད་ལྟོ་ཁོང་ཚུ་འོངམ་ད་འབདན་ད་ང་བཅས་ཀྱིས་ཁོང་གིས་བཙོང་ཐག་ཆོད་ལགས་རུང་ལྟ་བཤལ་ལག་ལེན་འཐབ་མི་ཚུ་གིས་བཙོང་ཆོག། དེ་ལས་ང་བཅས་ཟ་ཁང་ཚུ་གིས་ཕར་ཨ་ནི་བཙོང་ཆོག་ལགས། ཨ་ནི་འབདཝ་ད་ལུ་ཏེ་ད་མི་གཉིས་ཀྱིས་སྦེ་ཕར་ང་བཅས་ར་ཚོང་པ་ཚུ་གིས་བཙོང་། དཔེར་ན་ཟ་ཁང་སྦྱིན་བདག་གིས་བཙོང་། ཁོང་གིས་བཙོང་འབདཝ་ད་ལུ་ང་བཅས་དེ་ནང་འདྲ་འདྲ་སྦེ་བཅའ་མར་གཏོགས་ནི་ཡོད་པ་ལགས། ཟེརཝ་ད་ལུ་ཏེ་ཟ་ཁང་ཨ་ཙི་ཙི་ག་ཅི་སྐར་ལྟ་མེད་མི་མང་སུ་ཡོད་མི་ཅིག་གནད་དོན་འདི་ལས་མེན་ན་ཟེར་མནོཝ་མས་ལགས། Freedom of business, doing business ཟེར་མི་ཨ་ནི་ཡོད་པས་ལགས། ཏེ་ད་ཚུ་གི་ནང་ལུ་འབད་བ་ཅིན་དཔེར་ན་ང་བཅས་ཚོང་འགོ་སྤེལ་ནི་གི་དོན་ལས་ལགས། རང་གི་ཚོང་འདི་ཕར་ཡར་རྒྱས་གཏང་ནི་དོན་ལས་རྒྱལ་ཁབ་གཞན་ཁར་འགྱོ་སྟེ་ཚོང་འདི་ང་ནི་ཨ་ནི་སྦེ་ཡོད་སྨ་རེ་ཨ་ནི་སྦེ་སླབ་པར་འགྱོ་ནི་ཡོད་པས་ལགས། ཨ་ནི་འབདཝ་ད་ལུ་ང་བཅས་ཟ་ཁང་ཧོང་ཏོ་ལས་འགྱོ་མི་མེད་ལགས། ག་ཅི་སྨོ་ཟེར་བ་ཅིན་ང་བཅས་འདི་ལྟ་བཤལ་པ་གི་ཧོང་ལས་འགྱོ་དགོཔ་འབད་ནི་དེ་གིས་ང་བཅས་ཀྱིས་འདི་ཁོང་གིས་བཙོང་དགོཔ་སྦེ་ཨིན་ལགས། ད་ཨ་ནི་འབདཝ་ད་ང་ཞུ་དོ་བཟུམ་སྦེ་མ་རྩ་ང་བཅས་ཀྱིས་བཙུགས་འགན་ཁུར་རོགས་ལུ་བཀལཝ་ད་འདི་སྟབས་ཨ་ཙི་ཙི་མི་བདེ་མེན་ན་ཟེར་མི་འདི་ཟུར་འདི་ང་བཅས་ར་འབག་དགོ་ནི་དེ་གིས་ང་བཅས་ད་ཟ་ཁང་གི་ཏེ་ནཱ་ད་ལྟ་བཤལ་ལས་སྡེ་ཚོགས་པ་ལུ་ད་ང་བཅས་ཀྱིས་ད་ག་ཅི་སླབ་ན་ད་ང་བཅས་ཀྱིས་ད་ཞུ་བ་ངོ་མ་འདི་ཏེ་ད་ང་བཅས་ཚོང་ཆེ་ཁོང་བཟུམ་སྦེ་ང་བཅས་ཁ་ཐུག་རྐྱབ་ཕར་ཕྲང་ཕྲང་ཨ་ནི་མགྱོནམ་དང་གཅིག་ཁར་འབད་ནི་ཡོདཔ་ཅིག་མགྱོནམ་གྱི་ཏི་རུ་དེ་ཚར་ཚུར་ལེན་ནི་ཡོད་པ་ཅིན་ཏེ་རོགས་ཁོང་འབོར་ཆེ་ཏོག་ཏོ་རྐྱབ་མི་ཚུ་གིས་ག་ཅི་སྨོ་འཛམ་གླིང་ནང་ག་ཏེ་འབད་རུང་ལགས། ལ་ལུ་ཅིག་རང་སར་འགྱོ་མི་འདུག། རང་ས་གི་ཟ་ཁང་འདི་ཕར་ད་སྦུག་རྐྱབ་སྦེ་འགྱོ་ནི་འདུག། ཏེ་ལ་ལུ་ཅིག་རུང་ཕར་དོ་རུང་ཕར་ཨ་ནི་སྦེ་ལྟ་བཤལ་བཙོང་མི་འདུག་པ་ལགས། ཨ་ནི་ཚུ་གཅིག་ཁར་ཡང་འགྱོ་མི་འདུག་ལགས། ཏེ་ཨ་ནི་སྦེ་ཚོང་གི་གོ་སྐབས་འདི་མང་སུ་ཅིག་སྦེ་བཞག་པ་ཅིན་ཏེ་ང་བཅས་ག་ར་ལུ་ང་བལྟ་བ་ཅིན་ཡར་རྒྱས་འགྱོ་འོང་མེན་ན་ཟེར། ད་ཨ་ནི་ལགས། ཏེ་ང་ད་ངོ་མ་ཅིག་ཨ་ནི་ལགས། ལགས་ལགས་བཀའ་དྲིན་ཆེ། མ་པ་ཏེ་བདེན་པ་ཡང་ག་ཡང་མིན་འདུག། མཛེས་པ་ཡང་ག་ཡང་མིན་འདུག་ཟེར་བའི་ལོ་རྒྱུས་བཟུམ་ཅིག་སྦེ་མཇལ་ཡི་ལགས། ཏེ་ཅི་ལས་འབདན་ད་རུང་ཏེ་ཁུར་ཆ་ཡར་གྱི་བ་སྐད་འགྱོ་བ་རྐྱབ་སྟེ་མི་བཏུབ་མས་ལགས། ཚོང་གོང་ཚད་དེ་སྦེ་རྐྱབ་དགོ་ཟེར་ད་རུང་ལྟ་བཤལ་པ་ལག་ལེན་འཐབ་མི་ཚུ་གིས་གེམ་ཐོབ་ཐོབ་ཚུ་ལུ་ག་དེམ་ཅིག་དཀའཝ་སྤྱད་ནི་ཡང་མ་པ་ནཱ་བུ་གིས་མཁྱེན་དོ། དེ་ག་དེ་སྦེ་སྨོ་ལགས། ཚོང་འབད་ནི་དེ་གིས་ཚོང་རྐྱབ་ད་ལུ་ད་ཚོང་ལེགས་ཤོམ་སྦེ་རྐྱབ་མི་འདུག། ཏེ་ཚོང་ཡུན་རིངམོ་སྦེ་རྐྱབ་མི་འདུག། ཏེ་རོགས་ང་བཅས་ཀྱི་ལྟ་བཤལ་གྱི་ལཱ་འབད་མི་རོགས་ལོ་30འགྱོ་མི་འདུག་ལགས། ཏེ་ལ་ལུ་ཅིག་གསརཔ་འདུག་ལགས། ལ་ལུ་ཅིག་ལོ་10འགྱོ་མི་འདུག། དེ་ནང་ལས་འབད་ག་ལས་ཡོདཔ་ཅིག་2500དེ་ཅིག་འདུག་ལགས། ཚོང་རྐྱབ་མི་འདི། ཏེ་དེ་ནང་ལས་ང་བཅས་ཀྱི་འཐུས་མི་ནང་ལས་ཏེ་རོགས་ཚོང་ལེགས་ཤོམ་སྦེ་རྐྱབ་མི་འདི་ཡོདཔ་ཅིག་བརྒྱ་ཆ་100དེ་ཅིག་མས་ལགས། ཏེ་ཨ་ནི་100ནང་ལས་དོ་རུང་ཏེ་ཡོདཔ་ཅིག་བརྒྱ་ཆ་80དེ་ཅིག་ལགས། ཏེ་ཁོང་གིས་ཡོདཔ་ཅིག་ཏེ་ཚོང་ལྟ་བཤལ་མང་ཤོས་ཅིག་ཁོང་གིས་འཁྱིད་འོངམ་མས་ལགས། ལགས། ཏེ་ཨ་ནི་འདི་ཚུ་འདི་རོགས་ངོ་ཅིག་སྟོན་དགོ་པས། དེ་ལས་ཚོང་འདི་ཡུན་རིངམོ་སྦེ་བཞག་ནི་མས། ཏེ་ཕ་ལས་བུ་ལུ་སྤྲོད་ནི་གི་རྩིས་རྐྱབ་འབད་ནི་དེ་གིས་ཚོང་ལེགས་ཤོམ་སྦེ་རྐྱབ་འོང་ལགས། ཏེ་ཁོང་གིས་དེ་ལས་ཚོང་བཙོངམ་ད་ཚོང་གི་གོང་ཚད་འདི་ལེགས་ཤོམ་སྦེ་རྐྱབ། ཏེ་ལམ་སྟོན་པ་འདི་ཚུ་འཚོལཝ་ད་ཏེ་རོགས་ལེགས་ཤོམ་ར་བཙུགས་སྦེ་སྦེ་ཨ་ནི་ཁོང་100གིས་འདི་ལཱ་ལེགས་ཤོམ་སྦེ་འབདཝ་མས་ལགས། ཏེ་ཨ་ནི་འབདཝ་ད་ལུ་ཁོང་ཧང་འགྱོ་ཁལ་གཅིག་འདི་གིས་ཏེ་ཨ་ནི་ལཱ་གཞན་མི་མ་འདྲཝ་མ་འདྲཝ་སྦེ་དེ་ལས་ཏེ་སྟབས་མ་བདེཝ་རེ་སྟོན། དེ་ལས་ཨ་ནི་འབད་མི་འདི་ཚུ་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ཧ་མི་གོ་ཡ་ལགས་འདི་ལུ། ལགས། ལགས། ཡོངས་ཁྱབ་མདོ་ཆེན་ལགས། ད་ལྟོ་གི་ནང་མདོར་བསྡུས་ཅིག་སྦེ་ལགས། ད་མ་གཞི་གིས་ད་ཧེ་མ་ལས་ར་ང་བཅས་ཀྱི་རྩོད་དོན་ནང་ལུ་ཡོད་ལགས། ལྟ་བཤལ་ཚོགས་སྡེ་འདི་ནང་ལུ་སྲིད་བྱུས་བརྟན་ཏོག་ཏོ་ཅིག་མེདཔ་ཟེར་མི་འདི་ག་ར་མཁྱེན་ད་ཅི་ནཱ་གིས་ལོག་སྟེ་ཏེ་མི་མང་ལུ་ཞུ་གནང་དེ་ལགས། ཨིན་དེ་ག་ར་འབད་རུང་ད་ཨིན་ཅི་མིན་ཅི་རུང་ལྟ་བཤལ་ལག་ལེན་པ་ཚུ་གིས་རྐྱངམ་ཅིག་ཏེ་གེམ་འདི་ཚུ་འདི་ལེན་ཆོག། ཏེ་ཁོང་ར་གིས་ཏེ་ལྟ་བཤལ་གྱི་ལས་སྡེ་འདི་བཙོང་ཆོག་ཟེར་བའི་གི་བརྡ་མཚོན་བཟུམ་སྦེ་གོ་སྟེ་འབད་རུང་རྒན་ཁྱིམ་དང་བཟའ་ཚང་ཚུ་གིས་འདི་འབད་མ་ཤེསཔ་བཟུམ་སྦེ་གི་སྦེ་ཏེ་སྲིད་བྱུས་ནང་ཁྲིམས་ལུགས་ཡོད་ག་ལགས། དེ་སྦེ་འདི་མི་འོང་ཟེར་མནོཝ་མས་ང་གིས་འདི། ལགས། ད་མ་པ་རྩ་བ་ར་ཁོང་ར་གིས་ཨ་ནི་མ་པ་རང་བ། ད་དཔེ་འབད་བ་ཅིན་ད་རུང་འདི་ང་རའི་བསམ་འཆར་ཨིན། ད་མ་པ་ངེ་གི་ནང་ལུ་ཆ་རོགས་འདི་ཚུ་ཡོད་ང་བ་རྙིངམ་སྦེ། ད་ང་ར་གིས་ཧ་གོ་དོ་བཟུམ་འབད་བ་ཅིན་འདི་རུང་ཊུར་ཨོ་པ་རེ་ཊརསི་མས་ཊུར་ཀམ་པ་ནིས་མས་རེཇིསི་ཊར་མས། ཁོང་གི་ཁ་ཐུག་ལས་རུང་མགྱོནམ་འདི་ཚུ་འབག་འཐོན་འོང་། ད་ཧོ་ཊེལ་གྱི་སྦྱིན་བདག་ཨིན་པ་ཅིན་དཔེ་འབད་བ་ཅིན་ད་ནཱ་གི་མིག་དམར་ཧོ་ཊེལ་ཨིན་སྨོ་ལགས། ད་མིག་དམར་ཧོ་ཊེལ་གྱི་སྦྱིན་བདག་མས། ད་ཁོ་ར་ཁ་ཐུག་ལས་མིག་དམར་ཧོ་ཊེལ་མིག་དམར་ཊེ་རེ་ཝལ་ཟེར་སླབ་སྦེ་ཊེ་རེ་ཝལ་ཨེ་ཇེན་སི་གི་རེཇིསི་ཊེ་ཤཱན་ཅིག་འབད་སྦེ་ཁོ་ར་ཁ་ཐུག་ལས་མགྱོནམ་ཧོ་ཊེལ་ལས་བཙོང་ཁོ་ར་མགྱོནམ་ཡང་བཙོང་སྦེ་དེ་འབད་མ་ཤེས་པའི་དེ་མི་འོང་མེན་ན་ལགས། དེ་སྦེ་ཡོད་མེན་ན་ལགས། དེ་སྦེ་དེ་མེད་ལགས། ལགས། ཏེ་ད་ལྟོ་ད་ང་བཅས་ཀྱིས་ཞུ་མི་འདི་གཙོ་བོ་འདི་ཨ་ནི་ཨིན་ལགས། ད་ང་བཅས་ཀྱི་ཐོབ་ཐང་འདི་ག་ཅི་སྨོ་ཟེར་བ་ཅིན་ཏི་རུ་འདི་མགྱོནམ་ལས་འོངམ་ད་ལུ་ད་ལྟོ་ད་གཙོ་བོ་འདི་ད་ཕར་འབྲུག་ལྟ་བཤལ་ལས་སྡེ་གིས་སྦེ་ཏེ་ཏི་རུ་འདི་ཕར་ལེན་ད་ཡི་ཟེར་ཁོང་གིས་དེ་འབདཝ་ད་འབྲུག་ལྟ་བཤལ་ལས་སྡེ་ནང་ལས་ཁོང་ལུ་ཕར་ད་མ་དངུལ་འདི་གནང་མ་བཏུབ་ཟེར་བའི་གི་ད་ཨ་ནི་སྦེ་གནམ་མེད་ས་མེད་རྒྱུ་མཚན་འོང་ནི་གི་སྟབས་མ་བདེཝ། ཨ་ནི་འདི་སྟབས་མ་བདེཝ་འདུག་ལགས། ལགས། ཨ་ནི་འདི་ང་བཅས་སེལ་ནི་འབད་དོ་ལགས། ལགས། ལགས། ད་ཡོངས་ཁྱབ་མདོ་ཆེན་ལུ་ལགས། ད་ཅི་ད་མང་ཤོས་ཅིག་ར་ལེ་ཤ་ཅིག་ར་ཞུ་དེ་ལགས། ད་ཚ་གྱང་ཡོད་པའི་གི་སྐོར་ལས་ད་སྟབས་མ་བདེཝ་ཡོད་པའི་སྐོར་ལས་དང་པ་འདི་ར་ལགས། ཅིག་ ད་དངུལ་སྤྲོད་ལེན་གྱི་ནང་ལུ་ཏེ་སྟབས་མ་བདེཝ་སྦོམ་ར་ཡོདཔ་བཟུམ་སྦེ་གི་ད་རོགས་ལྟ་བཤལ་ལག་ལེན་པ་སྦེ་གི་ར་ཨིན་པས། ད་མགྲོན་ཁྱིམ་གྱི་ཁ་ཐུག་ལས་དེ་སྦེ་ཨིན་མས། ཏེ་ལྟ་བཤལ་ཚོགས་པའི་ཁ་ཐུག་ལས་ལམ་སྟོན་པ་ཚོགས་པའི་ཁ་ཐུག་ལས་དེ་སྦེ་ཨིན་མས། འདི་ག་དེ་སྦེ་གཟིགས་ཅི་ག་ཟེར་མི་ཅིག་ལགས། ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་སྟབས་མ་བདེཝ་འདི་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་ག་ར་གིས་འདི་ནང་ལུ་མཉམ་རུབ་ཀྱི་ཐོག་ལས་སྦེ་ཏེ་མ་པ་རྩ་བ་ར་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འདི་ནང་ལུ་རོགས་ལཱ་འབད་བའི་སྒང་འདུག་ལགས། དེ་ལས་ང་བཅས་ཀྱི་ང་བཅས་རའི་ཊི་སི་བི་ཁ་ཐུག་ལས་འདི་ལཱ་འབད་བའི་སྒང་ཨིན། ད་ཨ་ནི་འབདཝ་ད་འདི་ང་བལྟ་བ་ཅིན་ག་ར་ལུ་ཕན་ཏོག་ཏོ་སྦེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་འདི་གོ་སྐབས་དང་འོས་འབབ་འདི་ཚུ་འདུག་ཟེར་ཏེ་དེ་སྦེ་ཞུ་ནི་ལགས། ཏེ་ཌི་ཊེལསི་འདི་ཚུ་ཏེ་ང་གིས་གནམ་མེད་ས་མེད་ཅིག་ད་ལྟོ་ཞུ་མི་ཤེས་པས་ལགས། ལགས། ཅིག་ད་ག་ར་གིས་མཁྱེན་དོ་ལགས། ནཱ་བྱོན་མི་འབད་རུང་ནཱ་བཞུགས་མི་འབད་རུང་ད་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་ལགས། ང་བཅས་འབྲུག་རྒྱལ་ཁབ་འདི་ནང་ལུ་ཨ་ནི་སྲོལ་ཅིག་བཙུགས་བཞག་ནུག་ཟེར་ལགས། ཕར་གྱི་ལཱ་ཅིག་ལེགས་ཤོམ་ཚོང་ལཱ་ཅིག་ལེགས་ཤོམ་འགྱོ་བ་ཅིན་ད་སོ་སོ་འདི་གིས་འདི་ནང་ལུ་ཏེ་ཨེབ་ད་རྐྱབ་སྟེ་གིས་འབད་ནི་འདི་ལགས། དེ་ལས་ང་བཅས་ཀྱི་ནང་པའི་ཆོས་ལྡན་གྱི་རྒྱལ་ཁབ་ག་ར་ཏེ་ཆོས་འབད་མི་ཨིན་ཟེར་བའི་སྒང་ལས་ཆོས་སེམས་ཅན་ཨིན་ཟེར་བའི་སྒང་ལས་ད་གཅིག་ལུ་གཅིག་གོ་སྐབས་ག་ལུ་བྱིན་དགོ་ཟེར་ད་ཁྲིམས་ལུགས་ཡང་མེད་ལམ་ལུགས་ཡང་མེདཔ་བཟུམ་སྦེ་ལགས། ད་ཨ་ནི་འབདཝ་ད་ལུ་ནཱ་ལྟ་བཤལ་གྱི་ཁ་ཐུག་ལས་འབད་རུང་ལགས། ད་ད་ཅི་ནཱ་ལུ་སྟབས་མ་བདེཝ་གི་ལོ་རྒྱུས་ལེ་ཤ་གསུངས་པའི་ད་ལུ་ད་མགྲོན་ཁྱིམ་འདི་ཚུ་ག་ནི་བ་གཅིག་བ་གཅིག་ལོ་གཅིག་བ་ལོ་གཅིག་གནམ་མེད་ས་མེད་རྐྱབ་མི་ཐོན་མས་ལགས། ད་རྒྱལ་ས་ལྟེ་བ་ནང་ར་ད་རེས་ནངས་པ་ར་ག་དེམ་ཅིག་འདུག་ག་ར་ག་ར་གིས་མཁྱེན་མས་ལགས། ད་གཞན་མི་རྫོང་ཁག་ནང་ལུ་དེ་སྦེ་ར་ཡར་རྒྱས་འགྱོཝ་མས། དེ་བཟུམ་སྦེ་གི་ལྟ་བཤལ་ལམ་སྟོན་པ་ཨིན་མས་ལགས། ཏེ་དེ་བཟུམ་སྦེ་གི་ད་ལྟ་བཤལ་ལག་ལེན་འཐབ་མི་གི་ད་འདི་ནང་ལུ་ཆོག་ཐམ་འདི་ཐོབ་ཤ་ག་ནི་ཡང་མེད་པའི་གི་འདི་ནང་ལུ་ཏེ་བསྐྱར་གསོ་འབད་ནི་གི་དོན་ལས་སྟོང་ཕྲག་བཅུ་ཐམ་བཅུ་གསུམ་གྱི་ལས་བརྒལ་མིན་འདུག། གཞན་ག་ཅི་འབད་དགོཔ་མིན་འདུག། ག་ར་གིས་འདི་ལེན་འབདཝ་ད་འདི་ཚུ་ཡང་ཚད་འཛིན་འབད་ནི་གི་ད་འཆར་གཞི་འདི་ཚུ་འབྲུག་ལྟ་བཤལ་ཚོགས་སྡེའི་ཁ་ཐུག་ལས་ཡོད་ག་ལགས། ལགས། ད་ལྟོ་འདི་མ་པ་མིན་འདུག་ཟེར་མནོཝ་མས་ལགས། དེ་འབདཝ་ད་ང་བཅས་ཀྱིས་འདི་བཟོ་དགོ་འོང་ཟེར་མནོཝ་མས་ལགས། ཤུལ་ལས་ད་མ་པ་ལེགས་ཤོམ་སྦེ་འབད་དགོ་པ་ཅིན་འདི་ད་ལྟོ་གི་ལམ་ལུགས་འདི་འབད་བ་ཅིན་ད་ཧོ་ཊེལ་འདི་ཚུ་རྐྱབ་ནི་གི་དོན་ལུ་ང་བཅས་ལྟ་བཤལ་ཚོགས་སྡེ་ནང་འོངམ་མས་པ་ལགས། ཏེ་ང་བཅས་ཁ་ཐུག་ལས་འདི་ད་རྐྱབ་ཆོགཔ་དང་མ་ཆོག་པའི་སྐོར་ལས་མེན་མས་པ། རྩ་བ་ར་འདི་ནང་ལུ་ག་ར་འདི་ཚུ་ང་བཅས་ཀྱི་ལམ་ལུགས་དང་འཁྲིལ་ཞིནམ་ལས་སྦེ་ཚང་ག་མ་ཚང་ག་ཌི་ཛའིན་ལས་དེ་ལས་ཐོབ་ཁུངས་འདི་ཚུ་ཡོད་ག་མེད་ག་ཨ་ནི་བལྟ་ཞིནམ་ལས་སྦེ་དེ་ལས་ང་བཅས་ཀྱིས་ཕར་རོགས་འབྲེལ་བ་ཡོད་མི་ལྷན་ཁག་ལུ་བཏངམ་མས་པ་ལགས། དེ་ལས་རོགས་ཕར་བསྟན་རྒྱས་ལྷན་ཁག་ཁ་ཐུག་ལས་སྦེ་དེ་ལས་གནང་བ་བྱིནམ་མས་པ། དེ་འབདཝ་ད་ང་བཅས་ཁ་ཐུག་ལས་ད་ལྟོ་ལྟ་བཤལ་ཁ་ཐུག་ལས་རྐྱབ་ཆོག་དང་མ་ཆོག་པའི་སྐོར་ལས་འདི་ག་ནི་སླབ་དགོཔ་མིན་འདུག་ལགས། ཏེ་ང་འབད་བ་ཅིན་ཤུལ་ལས་འབད་བ་ཅིན་ལམ་ལུགས་ཅིག་བཟོ་ཞིནམ་ལས་སྦེ་ད་ལྟོ་ང་བཅས་ཀྱིས་འདི་སླབ་གེ་ཟེར་རུང་ཨ་ནི་ཨིན་ཕོར་མེ་ཤཱན་མིན་འདུག་པ་ལགས། ད་ང་བཅས་ཀྱིས་འདི་ཕོར་ཀཱསཊ་འབད་དགོ་པས། ད་དཔེ་འབད་བ་ཅིན་ད་ལོ་ལྔ་གི་ཤུལ་ལས་ཡང་ཅིན་ལོ་གསུམ་གྱི་ནང་ན་ལུ་ལྟ་བཤལ་པ་ང་བཅས་ཨ་ནེམ་ཅིག་འོང་ནི་མས་ཟེར། ཏེ་ཨ་ནེམ་ཅིག་འོངམ་ད་ལུ་ཏེ་ད་ལྟོ་ང་བཅས་ནང་ལུ་ཧོ་ཊེལ་འབད་བ་ཅིན་ཏེ་ཨ་ནེམ་ཅིག་ཡོད་ཟེར། ད་ཨ་ནི་ཡོདཔ་ད་ལུ་ཏེ་ཕར་ལས་འོང་མི་དང་ད་ལྟོ་འོང་མི་ད་ལྟོ་ཡོད་མི་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ཏེ་ག་དེམ་ཅིག་ཕར་ལས་འོང་མི་འདི་ཨིན་ཀི་རིསི་འབད་མི་འདི་ད་ལྟོ་ནཱ་ཡོད་མི་འདི་གིས་མ་ལངམ་སྦེ་ཡོད་པ་ཅིན་ཏེ་ང་བཅས་ལྟ་བཤལ་ཁ་ཐུག་ལས་ད་ང་བཅས་ཀྱི་སྙན་ཞུ་དང་འཁྲིལཝ་ད་ལུ་ད་ཧོ་ཊེལ་ཐིམ་ཕུག་ལུ་འབད་བ་ཅིན་ད་ཧོ་ཊེལ་འདི་ལང་ཤོར་འདུག། ད་ཁྱོད་ར་གི་མགྱོནམ་སོ་སོ་སྦེ་ག་ཏེ་མགུ་ཏོ་ལས་གནམ་ཁ་ལས་སྦེ་འབད་འོང་མ་ཤེས། ང་བཅས་ཀྱི་ཐོ་དང་འཁྲིལ་བ་ཅིན་འདི་ང་བཅས་ཕོར་ཀཱསཊ་དང་འཁྲིལ་བ་ཅིན་མགྱོནམ་མི་འོང་ནི་མས། ཐེབས་སྦེ་ད་ལྟོ་ཡོད་མི་གིས་ལངམ་མས་ཟེར་ང་བཅས་ཀྱིས་ཨ་ནི་ཅིག་བྱིན་དགོ་པས་པ། ལྟ་བཤལ་ཚོགས་སྡེ་ཁ་ཐུག་ལས། ཏེ་དེ་ལས་རོགས་ཕར་གྱི་ཁ་ཐུག་ལས་ད་བཞག་ན་མ་བཞག་ན་ཁོང་ཨ་ནི་འཁྲིལ་ཏེ་འབད་དགོ་པས། ཏེ་ད་ལྟོ་ཨ་ནི་མིན་འདུག་ཞུ་ནི་སྦེ་ཨིན། ཏེ་ད་ལྟོ་གི་ནང་གནས་སྟངས་ནང་འབད་བ་ཅིན་ང་ར་གིས་གོ་ཡི། ཐིམ་ཕུག་དང་སྤ་རོ་གི་ནང་ན་རྐྱངམ་ཅིག་གིས་ར་ཡོདཔ་ཅིག་ད་ལོ་གཉིས་དང་གསུམ་གྱི་བར་ན་ར་ཧོ་ཊེལ་ཡོདཔ་ཅིག་90ད་ཅིག་འོང་ནི་ཟེར་མས་ལགས། ཏེ་ཨ་ནི་འབདཝ་ད་ག་ར་མ་པ་གནམ་དུ་ཟ་སྟེ་འདུག། ཏེ་དེ་སྦེ་ཨིན་རུང་ར་ཏེ་ང་བཅས་ཁ་ཐུག་ལས་འདི་ད་མནོ་བསམ་ཐེབས་པར་བཏང་ཞིནམ་ལས་སྦེ་ད་Taking Tourism to the Top ཟེར་བའི་སྒང་ལས་ཏེ་རོགས་རྐྱབ་ཟིན་རྐྱབ་ཚར་ནུག། ད་འབད་ཞིནམ་ལས་ད་འདི་ནང་ལུ་ང་བཅས་ཀྱིས་མགྱོནམ་འདི་ཐེབས་ག་དེ་སྦེ་བང་ཚུགས་ག་ཟེར། ཏེ་ཨ་ནི་ཅིག་ང་བཅས་ཀྱིས་ད་ལམ་ལུགས་ཐབས་དང་གནས་སྐབས་བཏོན་ཞིནམ་ལས་དེ་སྦེ་ར་འབད་དགོ་འོང་ཟེར་མནོཝ་མས་ལགས། ཏེ་ཤུལ་ལས་མ་འོངས་པ་ནང་ལས་འདི་ཨ་ནི་སྦེ་ར་འགྱོ་དགོ་འོང་ཟེར་མནོཝ་མས་ལགས། དེ་འབདཝ་ད་འདི་དུས་ཚོད་ལས་འདི་འབད་ནི་གི་ལཱ་ཅིག་མི་འོང་ཟེར་མནོཝ་མས་ལགས། ལགས། ད་རུང་འཕྲོ་མཐུད་དེ་ར་གཞན་མི་ལུ་ད་མ་ཞུ་ཧེ་མ་ཅིག་ཁ་ཅིག་ཞུ་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་ཅིག་ལཱ་གཡོག་དང་འབྲེལ་བའི་གི་དཀའ་ངལ་འདི་ལོ་ལྟར་བཞིན་དུ་ར་ཐོན་དང་ཐོན་བཞིན་དུ་སྤྱི་ཚོགས་ནང་འབད་རུང་འདྲ་ཁྲོམ་ཁར་འབད་རུང་འདྲ་ཕམ་དང་བཟའ་ཚང་གི་བར་ན་རུང་ལོ་རྒྱུས་འདི་གནམ་མེད་ས་མེད་དར་ཁྱབ་འགྱོཝ་འབདཝ་ད་ལུ་གནད་དོན་འདི་ཚབས་ཆེན་ཅིག་ཨིནམ་ག་ར་གིས་མཁྱེན་མས་པ་ལགས། ཨ་ནི་འབདཝ་ད་ལུ་ད་ག་ཅི་གི་བཙུགས་ཏེ་འབད་རུང་འདྲ་ལས་ཁུངས་འབད་རུང་འདྲ་ལས་སྡེ་འབད་རུང་འདྲ་དེ་ནང་ལུ་ལཱ་གཡོག་གི་གོ་སྐབས་བྱིན་ནི་ཟེར་བའི་གི་མནོ་བསམ་ཅིག་བཏང་སྟེ་གི་སྦེ་སྤུས་ཚད་འདི་གནམ་མེད་ས་མེད་སེམས་ཁར་མ་འདྲེས་མི་གི་ཚོར་སྣང་ཅིག་དེ་སྦེ་བྱུང་དོ་ཞུ་ནི་ལགས། ཨ་ནི་འབདཝ་ད་ད་ཅི་རོགས་ལམ་སྟོན་པའི་ཁ་ཐུག་ལས་ཚོགས་པའི་ཁ་ཐུག་ལས་ཞུ་དོ་བཟུམ་སྦེ་ད་ལྟ་བཤལ་ལམ་སྟོན་པ་འདི་ཚུ་ད་རེས་ཡོད་མི་ཚུ་གིས་སློབ་རིམ་12པ་མཐར་འཁྱོལ་མི་ཚུ་གིས་ད་ཚ་ཁ་མི་ཚུགས་པས་གོ་མི་ཆོད་པས་ཕན་མི་ཐོགས་པས་ཟེར་ཞུ་ཚར་ད་པོ་ལས་མེན་ལགས། ད་མ་འོངས་པའི་ནང་ལུ་སྤུས་ཚད་ཀྱི་ཏེ་ཁེ་ཕན་ལུ་བལྟ་སྟེ་འབདཝ་ད་མཐོ་རིམ་ཤེས་ཚད་བཙུགས་དགོཔ་འདུག་ག་ཟེར་མི་འདི་ལགས། ཏེ་མ་པ་འདི་རུང་ཤེས་ཡོན་ཕོར་མཱལ་ཨེ་ཇུ་ཀེ་ཤཱན་ཌིག་རི་མེད་རུང་ར་ཏེ་རུང་རེ་རེ་གཉིས་འདི་ད་རུང་དམིགས་བསལ་གྱིས་སྦེ་ལེགས་ཤོམ་འབད་མི་འདུག་པ་ལགས། སྨོ་ཤིག་ལགས། དེ་འབདཝ་ད་སྤྱིར་བཏང་གི་ང་བཅས་འབད་ཚུགས་པ་ཅིན་འདི་ད་བེ་སིཀ་ད་ང་ཞུ་མི་ད་ཐོན་མི་འདི་ཐོན་ཚར་ནུག་པ་ལགས། ཨིན་པས། ཏེ་ཨ་ནི་འབད་བ་ཅིན་མ་པ་ཡོད་ཚུགས་པ་ཅིན་འདི་ལེགས་ཤོམ་འོང་ཟེར་མནོཝ་མས་ལགས། ང་བཅས་ར་གི་ད་གའིཌ་ཨིན་རུང་འདྲ་ང་བཅས་ཀྱི་ཌིག་རི་ལེ་ཝེལ་ནང་བཟོ། འདི་རྐྱངམ་ཅིག་མེན་མས། ང་བཅས་ར་གི་ད་སོ་སོ་ནང་ལྟ་རུང་ད་རྒཔོ་འདུག་ཟེར་དཔེ་འབད་བ་ཅིན་ད་ཌིག་རི་ལེ་ཝེལ་ནང་བཟོ་དགོ་པས་ལོ་ཟེར་ཨ་ནི་ལུ་ཐོནམ་མས་པ། ཏེ་ཨ་ནི་འདི་ང་བཅས་གོ་ལེ་གོ་ལེ་འབད་ཚུགས་པ་ཅིན་འདི་ད་ཤེས་ཡོན་འདི་ག་དེམ་ཅིག་ཡར་སེང་སྟེ་འབད་ཚུགས་པ་ཅིན་འདི་ཁྱད་པར་འདི་འོང་ར་འོང་ཟེར་མནོཝ་མས་ལགས། དེ་འབདཝ་ད་དེ་སྦེ་ཞུཝ་ད་ལུ་ད་རུང་ག་ར་ཤེས་ཡོན་མེད་པ་ཅིན་ཁོང་གིས་ཚ་ཁ་མི་ཚུགས་འབད་མི་ཚུགས་ཟེར་མེན་མས་པ། ཕྱི་རུ་ཤེས་ཡོན་ག་ནི་མེད་རུང་ར་ ཏེ་གནམ་མེད་ས་མེད་ལེགས་ཤོམ་སྦེ་ག་ཅི་གི་ཐོག་ལས་འབད་རུང་ར་ལེགས་ཤོམ་སྦེ་ཚུད་མི་དེ་སྦེ་འདུག་པ་ལགས། ལགས། དེ་འབདཝ་ད་སྤྱིར་བཏང་གི་འབད་བ་ཅིན་འདི་ཏེ་ཨ་ཙི་ཤེས་ཡོན་ཡོད་མི་འདི་ར་དྲག་འོང་ཟེར་མནོཝ་མས་ལགས། ལགས། ད་ཅི་ནཱ་ལམ་སྟོན་ཚོགས་པ་གི་ཁ་ཐུག་ལས་ལམ་སྟོན་པ་ཚོགས་པའི་ཁ་ཐུག་ལས་ཅིག་ད་ཅི་ནཱ་གི་ལོ་རྒྱུས་ཅིག་ད་མདོར་བསྡུས་ཅིག་ཐོན་ཏེ་ལགས། ད་ང་བཅས་ར་གི་རྒྱལ་ཁབ་ཀྱི་ཏེ་ལྟ་བཤལ་གྱི་སྲིད་བྱུས་ཀྱི་སྐོར་ལས་ལགས། རིན་ཐང་ཆེ་བ་གནས་པ་ཉུང་ཟེར་ཨིནམ་འདི་ག་ར་གིས་མཁྱེན་མས་པ་ལགས། ད་རྒྱལ་ཁབ་ནང་ལུ་ལོགས་ཅིག་ཁ་ལས་བལྟཝ་ད་ལུ་ད་ང་བཅས་ར་གིས་ཉིནམ་གཅིག་ནང་ལུ་ད་ཌོ་ལར་250་སྤྲོད་མི་འདི་ལུ་ར་མནོ་བསམ་འདི་མགུ་སྤུབས་ཏེ་གི་སྦེ་མནོ་བསམ་བཏང་མེན་ན། ད་ལུང་ཕྱོགས་ཀྱི་ལྟ་བཤལ་ལྟ་སྟེ་འབད་བ་ཅིན་འདི་ད་འགྲུབ་ནི་བཟུམ་སྦེ་ཏེ་ཚོར་སྣང་མི་འབྱུང་མས། འདི་ཐུགས་བཞེད་ག་དེ་སྦེ་གནང་དོ་ལགས། ད་ང་བཅས་ཨ་ནི་རྒྱལ་ཁབ་འདི་ཕྱུག་ནི་འདི་གིས་དང་པ་ར་རྒྱལ་ཁབ་ཕྱུག་མས་ལགས། ཆུང་ཀུ་སྦེ། དེ་ལས་ལྟ་བཤལ་པ་འགྱོ་མི་ས་གོ་ཡང་ཆུང་ཀུ་མས་ལགས། ད་ཨ་ནི་འབད་ཞིནམ་ལས་ད་ཅི་ལ་ལུ་གིས་ད་རེས་ནི་མས་ང་བཅས་བཤད་དོ་བཏང་མས་ག་ལ་སླབ་མས་ལགས། ཌོ་ལར་250་ཡང་ཉུང་མས་ཟེར་མས་ལགས་ང་བཅས་ཀྱིས་ད། ཏེ་ཡོདཔ་ཅིག་300་400་ཡང་བཟོ་དགོཔ་འདུག་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ངོ་མ་ར་ཧའི་ཝེ་ལུ་ལོ་ཨིམ་པེཀཊ་འབད་མི་ལགས། ཏེ་ཨ་ནི་མངམ་རྐྱངམ་ཅིག་གིས་མི་བཏུབ་པས་ལགས། མངམ་འོང་མི་འདི་ཏི་རུ་མ་པ་ར་འཛེག་སོང་མ། ལགས། འདི་ག་ར་མཁྱེན་པས་ལགས། ང་གིས་ཞུ་མི་འདི་ལགས། ད་འདི་རུང་250་ལས་ཡར་སེང་དང་མར་སེང་དང་འདི་རུང་ད་ཤུལ་ལས་སྲིད་བྱུས་དང་ལམ་སྟོན་དང་ཅིག་འདི་འབྱུང་པ་ལགས། འདི་བཏུབ་པས་ཟེར་ཞུ་ཡི་ལགས། ད་ལུང་ཕྱོགས་ཀྱི་ལྟ་བཤལ་ལགས། ང་བཅས་རའི་ཁྱིམ་ཚང་གི་ལྟ་བཤལ་འདི་ཚུ་ལྟ་སྟེ་འབད་བ་ཅིན་རིན་ཐང་ཆེ་བ་དང་གནས་པ་ཉུང་ཟེར་འདི་རྐྱེན་སེལ་འོང་ནི་མེན་མེན་ན་འགྲུབ་ཚུགས་པས། ད་ད་ལྟོ་ད་ང་བཅས་ཀྱིས་རིགཔ་མ་སྒྲིམ་པ་ཅིན་ད་ཨ་ནི་གི་འདི་ད་རིགཔ་མ་སྒྲིམ་པ་ད་ང་བཅས་ཀྱིས་ད་ད་ལྟོ་ད་100000་དང་50,000་ད་ཅིག་མེན་ད་200000་གསུམ་བཞི་ལྔ་དྲུག་སྦེ་ད་ཨ་ནི་ད་ཟློག་ཐབས་ག་ནི་ཡང་མེདཔ་འབད་བ་ཅིན་ཨ་ནི་གིས་ང་བཅས་ལུ་ད་ཕན་ནི་ལས་མངམ་མངམ་ང་བཅས་གནོད་ནི་མས་ལགས། ལགས། ད་ང་བཅས་ཀྱིས་ད་ལམ་ལུགས་ཟེར་ང་བཅས་ཀྱིས་ད་ཨ་ནི་ད་ད་ར་ཤེས་མས་པ་ལགས། ད་ང་བཅས་ཀྱིས་ད་རྒྱལ་ཁབ་ཀྱི་ད་རང་དབང་རང་བཙན་མེདཔ་བཟུམ་འགྱོ་ནི་བཟུམ་མཐོངམ་མས་ལགས། ལགས། ལགས། ནཱ་འཛིན་སྐྱོང་གི་ཁ་ལགས། ལགས། ང་གོ་ཅི་ཨ་ཙི་མི་བདེན་ཟེར་མནོཝ་མས། ལགས། འདི་ང་རའི་ཁ་ཐུག་ལས་བསམ་འཆར་སོ་སོ་ཡོད་པས། ང་བཅས་རྒྱལ་ཁབ་འདི་མི་ཆུང་ལགས། དཔེ་འབད་བ་ཅིན་སིང་ག་པུར་འདི་ང་བཅས་རྒྱལ་ཁབ་འབད་བ་འདི་53་གྱི་རྒྱལ་ཁབ་འདི་ཕར་ཆུང་མས་ལགས། ལགས། ས་གོ་བལྟ་བ་ཅིན། ལགས། དེ་འབདཝ་ད་ཁོང་ལུ་ལོ་ལྟར་གྱི་ནང་ལུ་ཨེ་ཝ་རེཇ་ཊུ་རིསཊ་འདི་ས་ཡ་15་རེ་འོང་མས་ལགས། ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ཆུང་མི་མེན། ཏེ་ང་བཅས་ཁ་ཐུག་ལུ་འདི་ལྟ་བཤལ་འདི་ག་དེམ་ཅིག་མང་མང་འོངམ་འདི་ལེགས་ཤོམ་ཨིན་ཟེར་མནོཝ་མས་ལགས། ལགས། ཏེ་ taking tourism to the top ཟེར་བ་ཅིན་ཏེ་ལྟ་བཤལ་འདི་ཡར་སེང་ར་སེང་དགོ་ལགས། ལགས། ཨིམ་པེཀཊ་འདི་ཡང་ཏེ་སིང་ག་པུར་ང་བཅས་ག་ར་གིས་ཤེས། ལྟ་བཤལ་ག་དེམ་ཅིག་མི་15 million per year འོང་རུང་ར་ཕར་རྒྱལ་ཁབ་འདི་ད་ལྟོ་ནམ་བར་ཝན་སྦེ་སྡོདཔ་མས། ག་ཅི་གི་ཐོག་ལས་འབད་རུང་ར་ཨང་དང་པ་གཉིས་པ་གསུམ་པ་ཟེར་ཊོབ་10་ནང་ལུ་སོ་མེ་ནི་ནང་ལུ་ཁོང་ཊོབ་10་སྡོདཔ་མས། ལགས། ལགས། ད་ཨ་ནི་འབདཝ་ད་ལུ་རྩ་བ་ར་ཨ་ནི་འཛིན་སྐྱོང་གི་ཨིན་ལགས། ལགས། ང་ཞུ་མི་འདི་ལགས། ད་གཞན་མི་གི་ཐད་ཁར་བཏུབ་པས་པ་ལགས། སྤུས་ཚད་ཅན་འདི་ལགས། ང་བཅས་ཀྱི་ཁྱིམ་ཚང་གི་ལུང་ཕྱོགས་ཀྱི་ལྟ་བཤལ་ལུ་ཞུ་ཡི་ལགས། དེ་སྦེ་ཅོག་ར་གཅིག་ལགས། རིན་ཐང་འདི་མིན་འདུག་མེན་ན་ལགས། མེན། དེ་འབད་རུང་ཅོག་ར་གཅིག་ལགས། ལགས། ལུང་ཕྱོགས་ཀྱི་ཨིན་རུང་ག་ཏེ་གི་ཨིན་རུང་ར་ནཱ་འོང་ཞིནམ་ལས་ང་བཅས་ཁོང་འཛིན་སྐྱོང་ག་དེ་སྦེ་འབད་ནི་ལགས། ལགས། ལག་ལེན་ག་དེ་སྦེ་རྩ་བ་ར་ང་བཅས་འདི་ཚུ་ལགས། ང་བཅས་འདི་ཚུ་ཁག་ཆེ་ལགས། ང་བཅས་ག་ར་ཁ་འཆམ་ཞིནམ་ལས་སྦེ་ལགས། ལགཔ་གཅིག་ཁར་ཐུག་སྟེ་སྦེ་འབད་ད་པ་ཅིན་ཁོང་ར་ས་ཡ་སྦེ་འོང་རུང་འབུམ་སྦེ་འོང་རུང་ལགས། ག་ཏེ་ལུ་འོང་རུང་ང་བཅས་ཀྱིས་འདི་འབད་ཚུགས། ས་ཡ་15་འོང་མས་ལགས་སིང་ག་པུར་ལུ། ཁོང་གི་ས་གོ་འདི་སི་ཊི་སི་ཊེཊ་ཅིག་མས་ལགས། ལགས། 50 times smaller than our country. ལགས། ལགས། འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་འདི་ལུ་ད་གནམ་མེད་ས་མེད་ཚ་གྱང་བྱེད་དགོཔ་མེད། ཏེ་འདི་ནང་ལུ་ཏེ་ཚ་གྱང་མེད། མེད་མེད། དེ་འབདཝ་ད་འཛིན་སྐྱོང་འབད་དགོ་སྨ་རེ་ལགས། འཛིན་སྐྱོང་འདི་འབད་ནི་འཛིན་སྐྱོང་གི་ཐད་ར་འབད་དགོ། ག་ར་གིས་ལགས། ནཱ་ལུ་འཛིན་སྐྱོང་གི་ཞབས་ཏོག་ཕུལ་མི་ཅིག་འབདཝ་ད་ནཱ་གིས་ཡ། ལགས་སོ། ལུང་ཕྱོགས་ཀྱི་མས་ལགས། ལུང་ཕྱོགས་ཀྱི་ལགས། ལགས་སོ། བཏུབ་ལགས། ཏེ་ད་ཧེ་མ་ར་ང་ཅིག་ཞུ་གེ་ལགས། ད་ད་ལྟོ་ང་བཅས་འབྲུག་ལྟ་བཤལ་ལས་སྡེ་འོག་ལུ་ཐོ་བཀོད་ཡོད་མི་གི་ཟ་ཁང་ད་130་དེ་ཅིག་ཡོད་ལགས། ལགས། ད་ལྟོ་དེ་ནང་ལུ་ཡང་ད་ལྟོ་ང་ཨ་ནི་ཁོང་ནང་ལུ་མ་འཁོད་པའི་གི་དོ་རུང་150་ཡོད་མས། དེ་སོ་སོ་སྦེ་བཞག་ད་ལགས། ད་ལྟོ་འབྲུག་ལྟ་བཤལ་ལས་སྡེ་གི་འོག་ལུ་འཁོད་པའི་ཟ་ཁང་130་དེ་ཅིག་ནང་ལས་དེ་ནང་ལུ་ད་ང་བཅས་ཀྱི་རུམ་ཁང་ཁྱིམ་ཨ་ནི་ལོ་གཅིག་ལུ་ས་ཡ་3་དེ་ཅིག་ཡོད་པས་ལགས། སྟོང་པ། ས་ཡ་3་ནང་ལས་ད་ལྟོ་ཕྱི་ལས་ང་བཅས་ཀྱི་ད་ཌོ་ལར་པེ་ཨིང་ཟེར་སླབ་མས་ལགས། ཨ་ནི་སྟོང་ཕྲག་60་70་ཅིག་བ་གི་ལོ་གཅིག་ལུ་མིན་ནུག་ལགས། དེ་ཡང་ད་ལྟོ་ལུང་ཕྱོགས་ལྟ་བཤལ་གྱི་འོང་སྟེ་སྦེ་ཁ་དེ་བཀང་དོ་ཟེར་ཞུ་ནི་ལགས། ལགས། ད་ལྟོ་ལོ་གཅིག་ལུ་ད་ལྟོ་འབུམ་གཉིས་དང་གསུམ་བ་གི་འོང་མ་ཚུགས་ལགས། ལགས། ད་དེ་བཟུམ་སྦེ་མར་འབྲུག་ལྟ་བཤལ་ལས་སྡེ་འོག་ལུ་མ་ཚུད་མི་གི་150་དེ་རྩིས་ནང་བཀལ་བ་ཅིན་དོ་རུང་ང་བཅས་དེ་བཟུམ་སྦེ་འབུམ་གཉིས་གསུམ་ཅིག་མར་འོག་ལུ་དགོ་ལགས། ལགས། ཏེ་ད་ནཱ་གིས་གསུངམ་མས་ནི་རིན་ཐང་མེད་པས་ཟེར། ད་མ་པ་ཨིན་ནི་འདི་ང་བཅས་ཟ་ཁང་དང་ད་འདི་ཚུ་མགྲོན་ཁྱིམ་དང་ཚོགས་པ་གི་ཧོངས་ལས་ང་བཅས་གཞུང་གི་སྲིད་བྱུས་གཞུང་དང་མི་སེར་ལུ་འབབ་ཁུངས་ཡོད་པ། དེ་ལས་མཐའ་འཁོར་དང་དེ་ལས་ལམ་སྲོལ་ལུ་གནོད་སྐྱོན་ཆུང་བ་སྦེ་ད་ཨ་ནི་བཟུམ་གྱི་སྲིད་བྱུས་འདི་གནམ་མེད་ས་མེད་ལེགས་ཤོམ་མས་ཟེར་ཚོར་དོ་ལགས། ལགས། དེ་འབདཝ་ད་ནཱ་ལས་ད་ཅི་དྲག་ཤོས་གསུང་དོ་བཟུམ་སྦེ་ར་གཙོ་བོ་འདི་ང་བཅས་ར་འཛིན་སྐྱོང་འཐབ་ཐངས་ཀྱི་མེན་ན་ཟེར། ལགས། ད་མི་གཅིག་གིས་འབད་བ་ཅིན་ལགས་ཨ་ཕ་ཕྱགས་སྙིགས་ཅིག་ཟེར་རུང་དེའི་ཤུལ་ལས་ཨ་ནི་ཁྱིམ་མཚེས་རྒྱལ་ཁབ་འདི་གི་ཨིན་ཟེར། བཀོ་ནི་འདི་ཐད་རི་བ་རི་ང་བཅས་ར་གི་མི་གིས་ག་རི་བཏང་འགྱོ་སྒོ་ཅུང་ནང་ལས་བཀོཝ་མེན་ན་ཟེར་ཚོརཝ་མས། ད་ཕྲང་སྟེ་ཞུ་བ་ཅིན། ལགས། ད་དྲག་ཤོས་གསུང་དོ་བཟུམ་སྦེ་གཙོ་བོ་འདི་འཛིན་སྐྱོང་འཐབ་ཐངས་ཨིན། ད་ཟ་ཁང་ལུ་ད་ལྟོ་མ་བཏུབ་མི་གཙོ་བོ་ག་ཅི་སྨོ་ཟེར་བ་ཅིན་ལགས། ང་བཅས་ཀྱི་ད་འབྲུག་རྒྱལ་ཁབ་ཅིག་གི་ད་ལྟ་བཤལ་པ་འོང་མི་འདི་འབུམ་གཉིས་དང་གསུམ་དེ་ཅིག་ལང་ག་ཟེར་བའི་བློ་ཨིན་ལགས། ད་ལྟོ་ཨ་ནཱ་ཟ་ཁང་130ལུ་ར་ང་བཅས་ཀྱིས་རྩིས་རྐྱབ་བལྟ་བ་ཅིན་འབུམ་ལྔ་དེ་ཅིག་དགོ་པས་ལགས། ཏེ་མར་འོག་གི་དེ་རྩིས་རྐྱབ་པ་ཅིན་ཏེ་འབུམ་10ཐམ། ལགས་ལགས། ཡང་ཅིག་ཏེ་དགོ་ར་དགོ་པས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་རོགས་འབྲས་ལྗོངས་ཀྱི་ཁ་ཐུག་ལས་འབད་བ་ཅིན་ད་ཁང་ཁྱིམ་འདི་ཚུ་ཏེ་ག་ཁང་མིག་འདི་ཚུ་ག་ར་སྟོང་སྦེ་ལུས་པའི་གི་གནས་སྟངས་འཁྲིལ་ཏེ་གིས་འབད་བ་ཅིན་ད་རུང་ཏེ་ཉུང་སྦེ་ཏེ་རོགས་ལུང་ཕྱོགས་ཀྱི་ལྟ་བཤལཔ་འདི་ཚུ་ཡང་ཏེ་ཁེ་ཕན་ཡོད་ཟེར་བའི་གི་ལོ་རྒྱུས་མས། ད་ཚོང་དང་འབྲེལ་ཆགས་ཨིན་མས་ལགས། ད་ལགས་ལྟ་བཤལ་ལག་ལེན་ཚོགས་པའི་ཁ་ཐུག་ལས་ཡང་འདི་ལགས། དེ་སྦེ་ར་ཨིན་ན་ལགས། ལགས། ང་ར་གིས་མནོ་བསམ་བཏང་ཐངས་འབདན་ང་བཅས་ག་ར་ཁག་ཆེ་ཟེར་མནོཝ་མས་ལགས། ད་གཞུང་འབད་རུང་འདྲ་དེ་ལས་སྒེར་གྱི་ཚོང་རྐྱབ་མི་འབད་རུང་འདྲ། ཏེ་ང་བཅས་ལྟ་བཤལ་ལུང་ཕྱོགས་ནང་ལས་ཨིན་རུང་འབད་རུང་འདྲ། ཌོ་ལར་པེ་ཨིན་རུང་འབད་རུང་འདྲ། ང་བཅས་ཀྱི་ནཱ་སར་བིསི་འདི་ཨ་ཙི་ཙི་ལེགས་ཤོམ་སྦེ་ཀོ་ལི་ཊི་ཡོདཔ་སྦེ་ལགས། ཏེ་ང་བཅས་ཀྱི་སི་ལོ་གཱན་ཡང་ཧའི་ཝེ་ལིའུ་ཨིན་མས། ཏེ་ཨ་ནི་སར་བིསི་འདི་ཨ་ཙི་ཧའི་ཝེ་ལིའུ་བཟོ་ད་པ་ཅིན་ཏེ་དེ་དང་འཁྲིལ་འཁྲིལཝ་གི་ལུང་ཕྱོགས་ནང་ལས་འབད་རུང་མི་ད་ལྟ་བཤལ་པ་ཨ་ནི་འདི་ཚུ་ཐོན་ནུག་ཟེར་ཞུ་ནི་ཨིན་ལགས། ལགས། ད་མཇུག་ར་ད་གོ་སྐབས་ནཱ་འབྲུག་ལག་བཟོ་ཚོགས་པ་ལུ་ཡང་ཏེ་ངོ་ཚབ་ལས་ཕུལ་དགོ་ནི་མས་ལགས། གཅིག་ཏེ་ད་ལྟོ་ང་བཅས་ཀྱིས་ད་རིན་ཐང་ཆེ་བ་དང་གནོད་པ་ཉུང་སུ་གི་ལོ་རྒྱུས་སླབ་དོ། འབྲུག་ལག་བཟོ་ཚོགས་པའི་ཁ་ཐུག་ལས་འདི་ནང་ལུ་ཏེ་རྒྱབ་སྐྱོར་ཚུ་ག་དེ་ཕུལ་ཚུགས་ནི་མས་ལགས། ད་ཨ་ནཱ་ལུ་འདི་ང་བཅས་ཀྱིས་ད་ལུང་ཕྱོགས་ཟེར་ར་མེན་པར་མ་པ་ཕྱི་གི་ཨ་ནི་ནང་ག་འོང་ས་ཅིག་རུང་ཡང་ད་ང་བཅས་ལུ་ལག་བཟོ་ནང་ལུ་འདི་ད་ཅ་ལ་ད་ང་བཅས་ཀྱི་འབྲུག་པའི་གི་ཅ་ལ་ངོ་མ་ཨིན་ཟེར་ཏེ་སླབ་ཚུགསཔ་སྦེ་ར་ཏེ་ང་བཅས་ཀྱིས་འདི་ཁོང་ཤུལ་ལས་ཁོང་ནཱ་ལས་ཏེ་ཉོ་སྟེ་འབག་སྟེ་འགྱོ་སྟེ་འབད་དོ་ཅིག་རུང་ཡང་ཏེ་ཁོང་གིས་འབྲུག་གི་ལག་བཟོ་གི་ཏེ་ཅ་ལ་ངོ་མ་ཨིན་པས། ཏེ་ཁྱད་ཆོས་མ་ཡིན་ཐུན་མོང་མ་ཡིན་པའི་གི་ཁྱད་ཆོས་བཟང་པོ་ཅིག་གི་ཏེ་དཔེ་སྟོན་པའི་སྟོན་བཏུབ་པའི་གི་ཏེ་ཅ་ལ་ར་ཨིན་པས་ཟེར་བའི་གི་ཏེ་དཔེ་སྟོན་བཏུབ་སྦེ་ར་ཏེ་བཟོ་ནི་གི་དམིགས་པ་དེ་སྦེ་བསྐྱེད་དོ། ཏེ་ཨ་ནི་འབདཝ་ད་ལུ་ཏེ་ཤུལ་ལས་མཇུག་མཐའ་མཇུག་ལུ་ཡང་ཏེ་ལྟ་བཤལ་ག་འོང་ས་ཅིག་རུང་ཡང་ཏེ་འདི་གི་ཏེ་ད་དོགས་པ་ག་ནི་ཡང་མེདཔ་སྦེ་ཏེ་དེ་སྦེ་བཟོ་ནི་གི་ཏེ་ང་བཅས་ཀྱི་ནང་ལས་ཏེ་ཆ་རོགས་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་ད་རྒྱལ་ཡོངས་ཀྱི་ཏེ་ལྟ་བཤལ་གྱི་གྲོས་འཛོམས་ཀྱི་གནད་དོན་གྱི་ཐོག་ལུ་འབདཝ་ད་ལུ་ད་རུང་འབྲུག་ལྟ་བཤལ་ལག་ལེན་ཚོགས་པའི་ཁ་ཐུག་ལས་ལགས། ད་ང་བཅས་ཀྱི་ལྟ་བཤལ་འདི་ཏེ་གནས་རིམ་དང་པ་ནང་བཀོད་ནི་ཟེར་མཐོང་ད་ཅིན་བཟོ་ནི་ཟེརཝ་ད་ལུ་ད་ད་ལྟོ་ནཱ་ག་ར་གིས་མང་ཤོས་ཅིག་གིས་གསུང་ཐངས་བལྟ་བ་ཅིན་ད་གྱངས་ཁ་གི་ལུ་བལྟ་སྟེ་གིས་སྦེ་ཏེ་ཞུ་དོ་བཟུམ་སྦེ་གི་ཚོར་སྣང་དེ་སྦེ་ར་བྱུང་དོ་ལགས། ང་རའི་ཁ་ཐུག་ལས་འབད་བ་ཅིན་ག་དེམ་ཅིག་འོང་དོ་རུང་བཏུབ་པས། སིང་ག་པུར་ལུ་ད་ཏེ་ས་ཡ་15དེ་རེ་འོང་མས་ཟེརཝ་ད་ལུ་ད་འདི་ག་དེ་སྦེ་ཏེ་གནས་རིམ་དང་པ་ནང་བཀོད་ནི་ཨིན་ན་ར་གྱངས་ཁ་ལས་བརྟེན་ཏེ་ཨིན་ན་ལགས། གྱངས་ཁ་ལས་འབད་རུང་འདྲ། གཙོ་བོ་ར་ང་བཅས་ཀྱི་ཀོ་ལི་ཊི་སར་བིསི་འདི་ལོ་གཉིས་གསུམ་ཅིག་ནང་ཡར་སེང་ད་པ་ཅིན་དེ་ལས་ཨ་ནི་དང་འཁྲིལ་འཁྲིལཝ་གི་མགྱོནམ་འདི་ཚུ་ཐོན་ནུག་ལགས། ཏེ་ཨེབ་ཊོ་གི་ཁ་ཐུག་ལས་འབདན་ཧེ་མ་ང་བཅས་གཞི་བཙུགས་དགོ་མི་དོན་དག་ར་ལགས། ལོ་ཁལ་གཅིག་གི་ཧེ་མ་མས། ཏེ་ཨ་ནི་སྒང་ལུ་ཊུ་རི་ཛམ་འདི་ཀོརོསི་སེཀ་ཊོ་རལ་འབད་ནི་དེ་གིས་ལགས། ཏེ་ལྷན་ཁག་འབད་རུང་འདྲ་ལྷན་ཁག་ག་ར་དེ་ནང་དགོ་པས། དེ་ལས་རྫོང་ཁག་འབད་རུང་འདྲ་ཏེ་ཨ་ནི་ནང་ལུ་སྟབས་མ་བདེཝ་ཐོན་ཏེ་ང་བཅས་བསྟུན་གྲོས་རྐྱབ་ས་མེད་པར་ཏེ་ཨ་ནི་སྦེ་ཐོན་ཐོནམ་ཨིན་ལགས། ཏེ་ད་རིས་འབདཝ་ད་ལུ་རོགས་གཞུང་གིས་ར་ཏེ་ནཱ་ལྟ་བཤལ་ཚོགས་སྡེ་གིས་ཏེ་ཨ་ནི་བཟུམ་ཅིག་གཞི་བཙུགས་གནངམ་མས། ཏེ་ཨ་ནི་འབདཝ་ད་ལུ་ང་བཅས་རྒྱབ་སྐྱོར་སྦོམ་སྦེ་ཐོབ་ཅི་ཟེར་ཞུ་ནི་ལགས། ལགས། ནཱ་མདོ་ཆེན་ཡོངས་ཁྱབ་མདོ་ཆེན་ཁ་ཐུག་ལས། ལགས། ད་ཨ་ནི་མ་པ་གཉིས་ཆ་ར་ཨིན་ལགས། གཅིག་འདི་ང་བཅས་ཀྱི་ནམ་བར་ཡང་གྱངས་ཁ་ཡར་སེང་དགོ། ཏེ་གཉིས་པ་འདི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱི་ཨ་ནི་སྤུས་ཚད་འདི་ཡང་ཏེ་ནམ་བར་དཔེ་འབད་བ་ཅིན་ད་རིས་ང་བཅས་འབུམ་གསུམ་འོངམ་མས་པ་སྨོ་ལགས། འབུམ་གསུམ་འོངམ་ད་ལུ་ད་ཡོདཔ་ཅིག་སྟོང་ཕྲག་60དང་ཅིག་འདི་ཏི་རུ་ཨ་ཙི་ཡར་བརྩི་མི་གི་འོངམ་མས་པ། ཏེ་འབུམ་གཅིག་དང་ཕྱེད་ཀ་དེ་ཅིག་ཏི་རུ་ཨ་ཙི་མར་ཉུངམ་བརྩི་མི་གི་སྨོ་ཤིག་ལགས། ད་ང་བཅས་ཀྱིས་ཨ་ནི་འདི་དམིགས་ཡུལ་སྒྲུབ་དགོ་པ་ཅིན་ད་ལྟོ་འབུམ་གསུམ་འོང་མི་འདི་ང་བཅས་འབུམ་དྲུག་བཀལ། ཏེ་འབུམ་དྲུག་བཀལ་མི་འདི་ཏེ་བརྒྱ་ཆ་ལས་འབད་བ་ཅིན་ཏེ་ཡོདཔ་ཅིག་བརྒྱ་ཆ་90དང་ཅིག་ག་ར་ཏི་རུ་སྦོམ་སྤྲོད་མི་སྦེ་ཏེ་ཨ་ནི་གཉིས་ཆ་ར་འདྲན་འདྲ་སྦེ་ར་འགྱོ་དགོ་ཟེར་མནོཝ་མས་ལགས། ཏེ་ཡར་གྱངས་ཁ་ཡར་སེང་ནི་གི་འདི་འོས་འབབ་གནམ་མེད་ས་མེད་ཡོད་ལགས། ད་ལྟོ་འདི་ང་འབད་བ་ཅིན་འདི། ལགས། དེ་འབདཝ་ད་ཡར་གྱངས་ཁ་ཡར་སེང་ནི་ཟེརཝ་ད་ལུ་ཏི་རུ་ཨ་ནི་ཏི་རུ་ཨ་ཙི་ཅིག་གོང་ཚད་སྦོམ་སྦེ་སྤྲོད་མི་མེན་པར་ཆུང་ཀུ་ཆུང་ཀུ་བརྩི་མི་འདི་ཨ་ནི་འདི་ཨ་ཙི་ཅིག་དབྱེ་བ་ཕྱེ་དགོ་ཟེར་མནོཝ་མས་ལགས། ལགས། ནཱ་ལམ་སྟོན་པ་ཚོགས་པའི་ཁ་ཐུག་ལས་ལགས། ད་ལོགས་གཅིག་ཁ་ལས་རོགས་སྤུས་ཚད་ཅན་གྱི་ཞབས་ཏོག་ཅིག་གྱངས་ཁ་ཡར་སེང་འབད་ནི་ཟེརཝ་ད་ལུ་ད་ལམ་སྟོན་པ་ཚོགས་པའི་ཁ་ཐུག་ལས་ད་ལམ་སྟོན་པ་ནི་མ་བཏུབ་བཏུབ་སྦེ་ད་གྱངས་ཁ་ལེ་ཤ་དགོ་པའི་གི་གནད་དོན་བཟུམ་ཅིག་སྦེ་ཅིག་ཏེ་གྲ་སྒྲིག་ཡོད་ག་ཟེར་མི་ཅིག་ལགས། ད་ཨ་ནི་གུ་ཏེ་ད་གྲ་སྒྲིག་འདི་ང་བཅས་ཡོད་ལགས། ང་བཅས་ད་ཅི་ཞུ་དོ་བཟུམ་ཨིན་ལགས། ད་སྟོང་ཕྲག་བཞི་ད་ཡོདཔ་ཅིག་ད་ཨ་ནི་ལེ་བར་གྱི་ཀལ་ཀུ་ལེ་ཤཱན་དང་འཁྲིལ་ཏེ་རྐྱབ་འབད་བ་ཅིན་ག་ར་ཨན་ཨེམ་པོལོའིཌ་མས་ལགས། ད་ལྟོ་དེ་འབདཝ་ད་ལུ་ད་སྒྲུབ་སྦེ་མནོ་བསམ་བཏང་བ་ཅིན་ཐར་པའི་བལྟ་བ་ཅིན་ད་ཨ་ནི་མངམ་དགོ། དེ་འབདཝ་ད་ལུ་ཚད་ལས་བརྒལ་ཏེ་ཡོད་པ་ཅིན་ང་བཅས་རྒྱལ་ཁབ་ལུ་གནོད་ནི་མས་ལགས། ད་ང་བཅས་ཀྱིས་ཨ་ནི་འདི་ད་ཨ་ནི་འབདཝ་ད་ལུ་it falls back to ཨ་ནི་ལགས་ high value low impact། ང་བཅས་ཐར་པར་མནོ་བསམ་བཏང་བ་མས་ལགས། ད་འབུམ་དྲུག་ལས་དགུ་དགུ་ལས་12་15འབད་བ་ཅིན་ང་བཅས་འབྲུག་མི་ལས་རོགས་ཕྱི་རྒྱལ་ཁབ་ཁར་མངམ་མེད་ག་ལས་འོང་མི་ཟེར་མི་མི་འོང་ལགས། མི་ཟེར་མི་འོང་ལགས། ད་ལྟོ་ནཱ་འོང་མི་འདི་ང་བཅས་ད་ཡུ་ནིཀ་ཀན་ཊི་རི་འབད་ནི་དེ་གིས་ང་བཅས་མི་ལམ་ལུགས་སྲོལ་སོ་སོ་ཡོད་ནི་དེ་གིས་ཨ་ནི་འོང་མི་ལགས། ད་ཨ་ནི་ང་བཅས་ད་ཨ་ནི་མནོ་བསམ་བཏང་བ་ལགས། ཐར་པར་སྦེ་ར་ད་ཨེམ་ཅིག་འདི་འགྱོ་མི་འགྱོ་མནོ་མས་ལགས། ད་ས་ཡ་འབད་དེ་ས་ཡ་ལྔ་ལྔ་དྲུག་དྲུག་མི་འགྱོ་མནོ་མས། དེ་འབད་རུང་ད་ང་བཅས་མནོ་བསམ་བཏང་དགོཔ་འདི་ཐར་པར་ད་རེ་ཨིན་ལགས། ད་ག་ཅི་ཟེར་བ་ཅིན་ང་མར་ད་ཧོང་ཀོང་མར་ཀེཊ་ཟེར་ས་ལུ་སྡོདཔ་ཨིན་ལགས། ཨོ་ཕིསི་མར་ཡང་ཨ་མ་ལུ་ད་ཨ་ནི་དབྱིན་ཟླ་ལྔ་པ་བཞི་པ་དང་ལྔ་པ་ནང་ལུ་ད་སན་ཌེ་མཱན་ཌེ་ལུ་སེ་ཊར་ཌེ་ཨེནཌ་སན་ཌེ་ལུ་བལྟ་བ་ཅིན་ཨ་ཕི་ནང་ལུ་ད་ཡོདཔ་ཅིག་ང་བཅས་འབྲུག་པ་ཨ་ནི་ཞག་མང་མི་ལགས་ཨ་ཕི་ལུ་འགྱོ་མི། ལགས། ད་ཨ་ནི་སྦེ་ད་ལྟོ་ད་སྟོང་ཕྲག་50 60འོང་ད་ཨ་ནི་སྦེ་འབད་བ་ཅིན་ཤུལ་ལས་ཏེ་ས་ཡ་སྦེ་ཨ་ནི་སྦེ་འོང་པ་ཅིན་ཏེ་ད་སི་མནོ་བསམ་ཐེབས་བཏང་དགོཔ་འདུག་མནོ་ཡི་ལགས་ཨ་ནི་སྦེ། ལགས། ཅིག་ནཱ་ལུ་ལགས། ད་སྤྱིར་བཏང་གི་ག་ར་གི་ཁ་ཐུག་ལས་འདི་མཁྱེན་ཆ་མས་ལགས། ད་གྱངས་ཁ་འདི་ཡར་སེང་འབད་དགོ་སྤུས་ཚད་འདི་ཡར་དྲག་བཏང་དགོ་ཟེར་མི་འདི་མཁྱེན་ཆ་མས་ལགས། ད་ཨ་ནི་འབདཝ་ད་རུང་ག་ར་ལུ་ནཱ་ཞབས་ཏོག་ཕུལ་མི་འདི་ཚུ་ལུ་ཁེ་ཕན་འདི་སྦོམ་ར་འབྱུང་ནི་མས་པ་ལགས། ད་ལྟོ་ཁེ་ཕན་འབྱུང་མི་དང་འབྲེལ་ཏེ་གིས་སྦེ་ནཱ་གི་གཞུང་ལུ་ད་ཕྱག་ཞབས་ཏོག་འདི་ལེགས་ཤོམ་ཅིག་སྦེ་ཞུ་ཚུགས་ནི་མས་ག་ཟེར་ལགས། ག་དེམ་ཅིག་ཁེ་སང་མངམ་བཟོ་ཚུགསཔ་ཅིག་དེ་གིས་མི་དེ་གིས་ཏེ་ཁྲལ་ལས་ར་ཟུར་ཏེ་གིས་སྡོད་པའི་གི་ཏེ་གནས་སྟངས་འདི་ལེ་ཤ་ར་བྱུང་དོ་ལགས། ད་ཨ་ནི་འབདཝ་ད་ཞལ་ལས་འདི་ད་ང་བཅས་ཀྱིས་ཕྱག་ཞུ་ནི་ང་བཅས་ལུ་ད་ལྟོ་སྟབས་མ་བདེཝ་ཡི་རྒྱབ་སྐྱོར་དགོ་པས་ར་ཞུ། ད་ཁྲལ་ཕུལ་བའི་གི་ནམ་དུས་ལུ་འབད་བ་ཅིན་ཁྲལ་ལས་ཟུར་ཏེ་གིས་སྦེ་ཡང་ན་དགོངས་ཡངས་ཞུ་སྟེ་གིས་སྦེ་སྡོདཔ་ད་ལུ་ཏེ་གནས་སྟངས་ག་དེ་སྦེ་ཡོད་ལགས། ད་རེས་ལྟ་བཤལ་གྱི་ནང་ལུ་ལགས། ད་དང་པ་འདི་མ་པ་འདི་སྤྱི་ལས་བལྟ་བ་ཅིན་ཚ་གྱང་མེན་པར་སེམས་དགའ་དགོ་པའི་གི་གནས་གཞི་ཅིག་མས་ཟེར་ཞུ་ནི་ལགས། ཟ་ཁང་མངམ་རྐྱབ་མི་ཚུ་ལུ་ཏེ་སེམས་དགའ་ནི་མས་པ་ལགས། མས་ལགས། ཟ་ཁང་མངམ་རྐྱབ་དོ་ཟེར་བའི་སྒང་ལས་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་འགྱོ་བའི་རྟགས་མཚན་མས་ལགས། ལགས། དཔལ་འབྱོར་ཡར་རྒྱས་འགྱོ་བ་ཅིན་མི་སྡེ་ལེགས་ཤོམ་འགྱོ་འོང་ལགས། མི་སྡེ་ལེགས་ཤོམ་འགྱོ་བ་ཅིན་དགའ་སྐྱིད་ཐོབ་ལགས། ལེགས་སྐྱིད་ཐོབ་ལགས། ཨ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ནཱ་གིས་གསུངས་མི་རིན་ཐང་མེད་པས་ཟེར། ད་ང་བཅས་ཁྱིམ་ཚང་རྒྱལ་ཁབ་འདི་རིན་ཐང་མེདཔ་མེན་པར་ད་རེས་ནངས་པ་སྐར་རྟགས་ལྔ་རྐྱབ་མི་ད་ང་བཅས་ནཱ་འབད་བ་ཅིན་ཕའིབ་སི་ཊར་སླབ་མས། ཨ་ནི་ཚུ་ནང་མང་ཤོས་ཅིག་ག་ར་ད་ལྟོ་ཁྱིམ་ཚང་ལས་འོང་མི་ཚུ་གིས་ནཱ་སྡོད་དེ་སྦེ་གང་དོ་ལགས། ཁོང་ཡང་ཁོང་ལུ་བརྟེན་ཏེ་ད་འཚོ་བ་སྐྱོང་དོ་ལགས། ད་ཨ་ནི་ཚུ་ད་ང་བཅས་ཀྱི་སྐར་རྟགས་རྐྱབ་མི་འདི་ཚུ་ལུ་འདི་ཕནམ་མ་ཚད་མར་འོག་ལུ་འདི་མ་པ་ལས་ར་དེ་དང་ ད་འདི་གིས་འདི་ཕན་དོ་ལགས། ད་ཁྲལ་གྱི་ལས་སྦེ་ལགས། ད་ཁྲལ་ལས་ཟུར་ཐབས་དང་དགོངས་ཡངས་ལགས། དེ་ཁྲལ་གྱི་ཟུར་ཐབས་ཟེར་མ་པ་ལས་མེད་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་བཙོང་མི་འཕྲོ་ཁ་ལུ་དཔེར་ན་ང་བཅས་མི་རེ་རེ་གིས་ད་ཨ་ནི་ཤོག་འཛིན་ད་ཨ་ནི་བིལ་ཟེར་ང་བཅས་ཀྱིས་ད་ཕར་སྤྲོད་དགོ་པ་ལགས། སྤྲོདཔ་ད་ལུ་དེ་དང་བསྟུན་པའི་གི་ཕར་ལས་ཁོང་ལྟ་བཤལ་ལག་ལེན་འཐབ་མི་ཚུ་གིས་ཡར་བཀལ་ད་འོང་། འབདཝ་ད་ལུ་ང་བཅས་ནཱ་ལས་བརྒྱ་ཆ་10འདི་ཧེ་མ་ར་ཟླཝ་རེ་ནང་ཡར་བཀལ་དགོ། ད་དེ་ལས་ཕར་ལྟ་བཤལ་པ་ལས་སྡེ་ནང་ལས་དོ་རུང་ཁོང་གིས་ཡར་བིལ་བཏངམ་ད་ཡར་ལས་སྦེ་དོ་རུང་བཏོན་ནི་ཡོད་པ་ལགས། སོ་ཨ་ནི་འབདཝ་ད་ལུ་ད་ང་ད་དཔེར་ན་ང་ར་ཧོ་ཊེལ་བཟུམ་ཅིག་ཆ་བཞག་པ་ཅིན་ལགས། ལོ་གཅིག་ལུ་མ་པ་རོགས་དོན་ཆེ་ར་ད་ཨ་ནི་ག་དེ་སྦེ་སྨོ་ཟེར་བ་ཅིན་དོན་ཆེ་ར་ཡར་རྒྱས་བཏང་ནིའི་དོན་ལས་གཞུང་གིས་ང་བཅས་ལུ་ད་ལོ་10གྱི་ཨ་ནི་འོང་འབབ་ཁྲལ་འདི་མར་བཏང་ཡི་ལགས། དེ་འབདཝ་ད་ལུ་ང་བཅས་ཀྱི་བི་ཨེསི་ཊི་ཟེར་མི་འདི་ང་བཅས་ཧོ་ཊེལ་དཔེར་ན་ད་ང་བཅས་འདི་མི་མ་གནམ་མེད་ས་མེད་སྦོམ་མེན་ལགས། ད་ཐི་རི་སི་ཊར་ནང་ལས་མར་ཆུང་ཀུ་ཙམ་ཅིག་ཨིན་ལགས། ཨ་ནི་གིས་འབད་རུང་ལོ་གཅིག་ལུ་ང་བཅས་ཀྱིས་ས་ཡ་3ལྷགཔ་རེ་ང་བཅས་ཀྱིས་ཧོ་ཊེལ་གཅིག་གིས་ར་ཕུལ་འོང་ལགས། ལགས། གཞུང་ལུ་ཨ་ནི་ཁེ་ཕན་ཡོད་ནི་གིས་ར་གཞུང་གིས་གནང་མི་འདི་དོན་ཆེ་ར་གཞུང་གིས་གཟིགས་ཏེ་ཨིན་ཟེར་ང་འབདན་ཏེ་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ལགས། འདི་གནམ་མེད་ས་མེད་ལེགས་ཤོམ་སྦེ་ལགས། འདི་རྒྱལ་ཁབ་ལུ་ཏེ་བརྩི་བཀུར་གུས་ཞབས་སྦོམ་ཡོད་པའི་གི་རྟགས་མཚན་མས། ག་ར་གིས་དེ་སྦེ་མཛད་དོ་ལགས། ད་ཅི་ནཱ་ཡོངས་ཁྱབ་མདོ་ཆེན་ལགས་དུས་ཚོད་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་ནཱ་གིས་ད་ད་རེས་འགོ་ཐོག་དང་པ་གི་རྒྱལ་ཡོངས་ཀྱི་ལྟ་བཤལ་གྱི་གྲལ་འཛོམས་ཀྱི་དེ་ནང་ལུ་ཅིག་ང་གིས་ག་དེ་སྦེ་མཇལ་ཡི་ཟེར་བ་ཅིན་ད་2023གྱི་ནང་འཁོད་ལུ་ཏེ་ལྟ་བཤལ་ལས་སྡེ་གི་ཚུ་གི་ཁོངས་ལས་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་དང་འོང་འབབ་ལུ་ཏེ་ཧ་ལམ་ས་ཡ་སྟོང་ཕྲག་ལྔ་ལྷགཔ་ཅིག་ཟེར་ཐེར་འབུམ་ལྔ་ལྷགཔ་ཅིག་ཕུལ་ནི་ཟེར་མི་འདི་འདི་ག་དེ་སྦེ་ཏེ་ཞིབ་འཚོལ་དང་ཏེ་དྲི་དཔྱད་ཏེ་གྲོས་བསྟུན་མཛད་དེ་གིས་སྦེ་ཏེ་དམིགས་གཏད་བསྐྱེད་བསྐྱེདཔ་ཨིན་ན་ཟེར་མི་ཅིག་ལགས། མེན་ས་ཡ་ཐེར་འབུམ་ལྔ་འདི་ག་ཏེ་ལས་ཐོབ་ཅི་ལགས། དེ་སྦེ་འདུག་ལགས། 2023གྱི་ནང་ལུ་ད་ ག་ཁྱོད་ཀྱིས་སྦེ་ཡ། མེན་ལགས། དྲག་ཤོས་གི་ཨ་ནི་ང་བཅས་ཀྱི་ཨ་ནི་ མེན་ང་བཅས་ཀྱི་འདི་ཇསཊ་ ཡེས་ལགས། 5 billion། 5.24 something million དེ་སྦེ་འདུག་ལགས། ཡོད་ག། 5.4 billion ཡོད་ལགས། འདུག་ལགས། 24 million ཡོད་ལགས། བི་ལི་ཡོན་ལགས། ཏེ་མ་པ་ཨིན་ལགས། འདི་ད་ང་བཅས་ཀྱིས་ཊར་གེཊ་སེཊ་འབད་མི་འདི་ད་ང་ནམ་བར་གྱི་སོ་རི་ད་དགོངས་མ་ཁྲེལ་ཨ་ནི་ཨ་ཙི་འཛོལ་སོ་ནུག། ད་ང་བཅས་ཀྱིས་འབུམ་5 བི་ལི་ཡོན་ཨིན་པ་ཅིན་ང་བཅས་ཀྱིས་འདི་ད་པྲོ་ཇེཀཊ་འབད་དེ་ཨིན་ལགས། ཨེསི་ཊི་མེཊ་འབད་དེ་སྦེ། ཏེ་འདི་ག་དེ་སྦེ་འོང་ནི་སྨོ་ཟེར་བ་ཅིན་གཅིག་འདི་ང་བཅས་ཀྱིས་ད་རྩ་བ་ར་ང་བཅས་ཀྱིས་ད་ལྟ་བཤལ་པ་འདི་ཚུ་ནཱ་འོང་ནི་གི་གྱངས་ཁ་ལས་བརྟེན་ཏེ་སྦེ་ར་ཨིན་ཞུ་ནི་སྦེ་ལགས། ལགས། དེ་འབདཝ་ད་སྒྲུབ་ཚུགས་ག་མི་ཚུགས་ག་ང་བཅས་སླབ་ནི། དེ་འབདཝ་ད་ང་བཅས་ཁ་ཐུག་ལས་དམིགས་ཡུལ་འདི་ད་སྒྲུབ་ཚུགསཔ་སྦེ་ར་ད་རྩ་འགེངས་ནི་སྦེ་ཨིན་ཞུ་ནི་སྦེ་ལགས། ལགས། དེ་ལུ་ད་ལྟ་བཤལ་ལག་ལེན་ཚོགས་པའི་ཁ་ཐུག་ལས་དེ་སྒྲུབ་དགོཔ་འབད་བ་ཅིན་ཏེ་ག་ར་ལས་རྒྱབ་སྐྱོར་དགོ་ནི་མས་པ་ལགས། ཨ་ནི་འབདཝ་ད་ལུ་ནཱ་ལྟ་བཤལ་ལག་ལེན་འཐབ་མི་ཚུ་ཁ་ཐུག་ལས་འགན་འཁྲི་དང་ཏེ་དྭངས་གསལ་གྱི་ཐོག་ལས་ར་ཏེ་མཛད་དགོ་ནི་མས། དེ་སྒྲུབ་ཚུགས་ནི་བཟུམ་མཇལ་འོང་ག་ལགས། སྒྲུབ་ཚུགས་ཟེར་ཞུ་ནི་ལགས། ཏེ་འདི་རུང་གཞུང་གི་སྲིད་བྱུས་ནང་ཡང་འདུག། དེ་ལས་ད་པྲོ་མོ་ཤཱན་མར་ཀེ་ཊིང་ཟེར་སླབ་མི་ཨ་ནི་འདི་ཚུ་ཡང་བརྩམས་ཏེ་ཏེ་ཨ་ནི་འབདཝ་ད་ལུ་དེ་ལས་ཧའི་ཝེ་ལིའུ་མས་ལགས། ཏེ་དེ་གི་ཐོག་ཁ་ལུ་དེ་ལས་ང་བཅས་ཨ་ནི་ནེ་ཅར་དང་ཀལ་ཅར་ཨ་ནི་ཡང་རུང་གནམ་མེད་ས་མེད་ཁག་ཆེཝ་སྦེ་བརྩིས་ཏེ་ཝེསཊ་མེ་ནེཇ་མེནཊ་མས་དེ་ཡང་ཁག་ཆེཝ་སྦེ་བརྩིས་ཏེ་ཨ་ནི་འབདཝ་ད་སྒྲུབ་ཚུགས་ཟེར་ར་མནོཝ་མས་ལགས། ལགས། ནཱ་གི་ཁ་ཐུག་ལས། ད་ཁོང་གིས་ར་སྒྲུབ་ཚུགས་པ་ཅིན་ང་བཅས་འདི་ད་ལམ་སྟོན་པ་སྦེ་འགྱོ་ནི་ར་མེན། ཕྱག་ཞུ་མི་འབད་ནི་དེ་གིས་ལགས། ཕྱག་ཞུ་དོ་ལགས། འདི་ལགས། མ་ཏོག་ཏོ་སྦེ་ར་ལགས། ལགས། ལགས། ད་མཇུག་ར་ནཱ་ད་ག་ར་ལུ་སྐར་མ་རེ་རེ་ཕུལ་གེ་ལགས། ད་འདི་མ་རིངམ་ཅིག་ལས་ད་ད་རེས་ཀྱི་ང་བཅས་ཀྱི་ཧ་ལམ་ད་འདི་ཆུ་ཚོད་1ལྷགཔ་ཅིག་གི་རིང་ལུ་ང་བཅས་ཀྱིས་ད་གནད་དོན་ལེ་ཤ་ཅིག་ར་ད་གྲོས་བསྡུར་ར་འབད་གྲུབ་འབྲས་འདི་འདི་ད་འདི་ཚུ་ཅིག་ཐོན་ནི་གི་དོན་ལས་འདི་རྩ་དང་སྤུ་ལས་མེན། ང་བཅས་ལྟ་བུ་ར་ཞུ་དོ་ལགས། རྒྱང་བསྒྲགས་ཀྱི་འདི་བཟུམ་ལས་རིམ་འགོ་འདྲེན་འཐབ་ད་ལུ་གྲུབ་འབྲས་རྡོག་རྡོག་རེ་རེ་སྦེ་ཐོན་ནི་གི་མེན། སྤྱིར་བཏང་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་ ད་ང་བཅས་ཀྱིས་གནད་དོན་ཅིག་དེ་སྦེ་ཕུལ་དོ་ཟེར་ཏེ་ག་ར་གིས་རྒྱབ་སྐྱོར་ཕུལ་ནི་ཨིན་ན་དེ་ནང་ལུ་དོགས་སེལ་ཞུ་ནི་ཨིན་ན་གི་གོ་སྐབས་བཟུམ་སྦེ་ཕུལ་དོ། ཨ་ནི་མ་ད་སྐར་མ་1་ལགས། ད་ད་རེས་ཀྱི་ནང་ལུ། ད་རྩ་བ་ར་ཁག་ཆེ་ཤོས་ར་ང་བཅས་ར་འབྲུག་མི་ཡོངས་ཀྱིས་མས་ལགས། འདི་ནང་ལུ་རྒྱབ་སྐྱོར་ཕུལ། རྒྱབ་སྐྱོར་རྐྱངམ་ཅིག་མེན་པར་ང་བཅས་ར་གིས་འགན་ཁུར་ལེན་ཞིནམ་ལས་སྦེ་ད་རྩ་བ་ར་ང་བཅས་ད་རེས་ལྟ་བཤལ་གྱི་ལོ་སླབ་མས། ད་ཨ་ནི་འདི་ང་བཅས་ཀྱིས་གོང་འཕེལ་གཏང་དགོ་པས། ད་འབདན་ད་ག་ཅི་ལོ་ད་ཡར་ནམ་བར་ཝན་གུ་བསྐྱལ་དགོ་པ་ཅིན་ད་ཅི་ཞུ་དོ་བཟུམ་སྦེ་ག་ར་གིས་འདི་ནང་ལུ་རྒྱབ་སྐྱོར་དང་ཨ་ནི་ཚུ་འབད་དགོ་ཞུ་ནི་སྦེ་ལགས། ཨ་ནི་ང་བཅས་ག་ར་སེམས་དང་མནོ་བསམ་གཅིག་བཏང་ཞིནམ་ལས་སྦེ་ལགཔ་གཅིག་ཁར་ཐུག་ཞིནམ་ལས་སྦེ་ཏེ་འབད་བ་ཅིན་འདི་ག་ཅི་འབད་རུང་འགྲུབ་ཚུགས་ཟེར་ཞུ་ནི་སྦེ་ལགས། ང་གིས་འབད་རུང་ད་ང་བཅས་ད་ཨེ་སོ་སི་ཨེ་ཤཱན་བཞི་གཅིག་ཁར་ལགཔ་མཐུད་དེ་སྦེ་གཅིག་གིས་གཅིག་ལུ་ཆ་རོགས་འབད་དེ་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་འགྲུབ་མ་ཚུགསཔ་མིན་ནུག་ལགས་མནོཝ་མས་ལགས། ལགས་སོ། ནཱ་འབྲས་ལྗོངས་ཁ་ཐུག་ལས་ལགས། ལགས་སོ་ལགས། ཏེ་ད་ང་གིས་ད་རུང་ཐད་རི་བ་རི་འགྲུབ་ཚུགས་ཟེར་མནོཝ་མས་ལགས། ད་གཙོ་བོ་འདི་ང་ཞུ་དོ་བཟུམ་སྦེ་དང་ཕུ་ཏེ་ནཱ་ཁང་ཁྱིམ་མེད་པའི་དཀའ་ངལ་བརྟེན་ཏེ་སྦེ་གཞུང་ལུ་ཞུ། གཞུང་གིས་ད་ཧོ་ཊེལ་སྦྱིན་བདག་ཚུ་ལུ་ཏེ་ད་ཟ་ཁང་རྐྱབ་ཟ་ཁང་རྐྱབ་ཟེར་གཞུང་གིས་ཡར་ལས་མར་བཀའ་གནང་ཁྲལ་འོངམ་ཡངས་ཆག་གནང་། ཏེ་ང་བཅས་ཀྱིས་རྐྱབ་ད་ལུ་ད་འབག་འོང་མི་མེད་པ་ཅིན་ཏེ་ད་གཞུང་གི་སྲིད་བྱུས་ནང་ར་ཨ་ཙི་ཆུང་ཀུ་ཅིག་གཟིགས་དགོཔ་མིན་འདུག་ག་ཟེར་མནོཝ་མས་ལགས། སྲིད་བྱུས་ནང་ལུ་ཨ་ཙི་ཕར་ཚུར་ལམ་བསལ་ད་པ་ཅིན་དེ་ལས་ཏེ་ང་ཞུ་དོ་བཟུམ་སྦེ་ཁང་ཁྱིམ་ཏོག་ཏོ་ནཱ་ཡོད་པ་ཏེ་ལགས། ཏེ་ཨ་ནི་འབདཝ་ད་ལུ་ཁོང་ཡར་ལས་ང་བཅས་གདན་འདྲེན་ཞུ་ཆོག་ཆོག་ར་ཨིན་ལགས་ནཱ་རོ། སོ་ཨ་ནི་འབདཝ་ད་མ་འགྲུབ་ཀྱི་འདི་ལགས་དཔེ་ར་མི་སྲིད་ལགས། དཔེ་ར་མི་སྲིད་ལགས། ལགས། ལག་བཟོ་ཚོགས་པའི་ཁ་ཐུག་ལས་ལགས། ང་བཅས་ལག་བཟོ་གི་ནང་ལུ་ད་ང་གིས་མཇུག་ར་ད་ང་བཅས་སྟབས་མ་བདེཝ་ཅིག་འདི་ག་ཅི་ཡོདཔ་ཟེར་བ་ཅིན་ད་ང་བཅས་ནང་ལུ་ཏེ་ད་ཕྱི་གི་མི་གིས་ཅ་ལ་ཉོ་འབགཔ་ད་ལུ་ད་ང་བཅས་ད་སྲིད་འཛིན་ལྷན་ཁག་ལས་ཏེ་ཆོག་ཐམ་འདི་གནང་བ་ཅིན་ཏེ་ཨ་ནི་གི་དཀའ་ངལ་ཅིག་ཏེ་ང་བཅས་ཀྱི་ད་ལྟོ་ཚོང་པ་གི་འཐུས་མི་དང་ཏེ་འཐུས་མི་གཞན་མི་ཚོང་པ་གཞན་མི་ཚུ་གིས་དེ་ལས་ང་བཅས་ལྟ་བཤལ་ལམ་སྟོན་ཚུ་གིས་ཏེ་ང་བཅས་ལུ་གཅིག་ཤུལ་གཉིས་ཤུལ་སྦེ་ར་ཏེ་ང་བཅས་ཡིག་ཚང་ནང་ལུ་ཡང་ཏེ་སྙན་ཞུ་དང་ཏེ་འགྲེལ་བཤད་འབད་ཡི་ཟེར་ཞུ་ནི་ལགས། ད་ང་བཅས་འདི་ཚུ་ད་ཆོག་ཐམ་གྱི་དོན་ལུ་ང་བཅས་ཀྱིས་རྩ་དང་ཕུ་ལས་ར་ཏེ་སྟབས་མི་བདེ། ཏེ་ཅ་ལ་ཅིག་ཉོ་ནི་ཨིན་རུང་ཡང་ཏེ་འདི་ཁར་ལུ་ང་བཅས་དུས་ཚོད་དང་བསྟུན་ཏེ་གིས་སྦེ་ཏེ་འདི་ང་བཅས་དུས་ཚོད་ཁར་འབད་མི་ཚུགས་པས་ཟེར་བའི་གི་ཏེ་ཁོང་གི་དཀའ་ངལ་དང་སྙན་ཞུ་ང་བཅས་ལུ་ཏེ་ཚར་ལེ་ཤ་ཅིག་ར་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་འབྲུག་ལག་བཟོ་གི་ནང་ལུ་ད་ང་བཅས་ཀྱིས་གསོལ་འདེབས་ཅིག་ཡང་ག་ཅི་ཞུ་ནི་ཟེར་བ་ཅིན་ཏེ་སྲིད་འཛིན་ལྷན་ཁག་ལུ་ཏེ་མ་པ་སྤྱིར་བཏང་ང་བཅས་ཀྱི་ཏེ་ལམ་སྲོལ་འདི་ཏེ་བདག་འཛིན་འབད་མི་འདི་ཏེ་ག་ར་གི་འགན་ཁུར་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་འབྲུག་ལག་བཟོ་གིས་ཡང་ཏེ་ང་བཅས་ཀྱི་འགན་ཁུར་ཏེ་འབག་དང་འབག་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་སྲིད་འཛིན་ལྷན་ཁག་གིས་ཡང་ཏེ་ད་ཨ་ནི་བཟུམ་གྱི་ད་ང་བཅས་ཨིང་སྐད་ནང་ལུ་འབད་བ་ཅིན་སར་ཊི་ཕི་ཀེ་ཤཱན་ཟེར་ཞུ་མས། ཏེ་ཨ་ནི་བཟུམ་གྱི་དབང་ཆ་ཅིག་ཏེ་ང་བཅས་འབྲུག་ལག་བཟོ་ལུ་གནང་ཚུགས་པ་ཅིན་ཏེ་ང་བཅས་འབྲུག་ལག་བཟོ་ལུ་ཡང་ང་བཅས་ཀྱིས་འདི་ནང་ལུ་མི་སྟོབས་འབད་རུང་ཡང་ཏེ་འདི་ནང་ལུ་ཁྱད་ཆོས་འབད་རུང་ཡང་ཏེ་ག་ར་ལངམ་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཧེ་མ་གི་དཀའ་ངལ་བཟུམ་ཅིག་ང་བཅས་ཀྱིས་དུས་ཚོད་24གི་ནང་ལུ་འབད་ཚུགསཔ་ཟེར་ཞུཝ་མེན། ཨིན་ས་ཅི་རུང་ཡང་ཏེ་ཧེ་མ་བ་ཏེ་དཀའ་ངལ་ཏེ་ཨ་ཙི་མར་ཉུངམ་སྦེ་ཏེ་བཟོ་ནི་གི་དམིགས་པ་འདི་ང་བཅས་བསྐྱེད་དོ། ཏེ་ཨ་ནི་འབད་ཚུགས་པའི་གི་ཁས་བླངས་འདི་ང་བཅས་ལུ་ཡོད། ཏེ་ཨ་ནི་ཅིག་གནང་ཚུགས་པ་ཅིན་ཏེ་ང་བཅས་ཀྱི་ད་ལྟ་བཤལ་ལམ་སྟོན་པ་འབད་རུང་ཏེ་ང་བཅས་ར་གི་འཐུས་མི་ཚོང་པ་འཐུས་མི་ཨིན་རུང་ཏེ་འཐུས་མི་མེན་པའི་གཞན་མི་ཏེ་ལག་བཟོའི་ཚོང་ཁང་བཙུགས་ཡོད་མི་ཚུ་ལུ་ཡང་ཏེ་ང་བཅས་ཀྱིས་ཚོང་བཙུགས་འབད་ཚུགས་པའི་གི་ཏེ་ཐབས་ལམ་ཅིག་ང་བཅས་ཀྱིས་ཡོད། ད་ལྟོ་ཚུན་ཚོད་ཏེ་ཨ་ནི་སྲིད་འཛིན་ལྷན་ཁག་གི་དབང་ཆ་འདི་གིས་སྦེ་ཏེ་མང་ཤོས་ཅིག་ར་ཏེ་ང་བཅས་ད་ཅི་ཞུ་དོ་བཟུམ་སྒྲིག་བཀོད་གནང་ཡི། ང་བཅས་ལུ་དོགས་སེལ་བཀོད་ཡི། ཏེ་ཨ་ནི་གིས་ང་བཅས་ལུ་ད་ལྟོ་ཚོང་པ་ཚུ་ལུ་སྟབས་མ་བདེཝ་ཡོད་ལགས། ཏེ་ཁོང་གིས་གཙོ་བོ་ར་ཏེ་ཁོང་དགོ་མི་འདི་ཅ་ལ་བཙོང་ནི་འདི་ཨིན་པས་ལགས། ལགས། ད་ཨ་ནི་ཅ་ལ་བཙོངམ་ད་ལུ་ཏེ་ཅ་ལ་འདི་དུས་ཚོད་ཁར་འབདཝ་ད་ལུ་ཆོག་ཐམ་མེདཔ་ད་ལུ་ཏེ་ཅ་ལ་ཡང་བཙོང་མ་ཚུགས་པས། ཏེ་ཕྱི་རྒྱལ་གྱི་མི་ཡང་ཅ་ལ་མ་ཐོབ་པས་འབདཝ་ད་ལུ་ཏེ་ཨ་ནི་གི་གདོང་ལེན་འདི་ཏེ་ང་བཅས་ག་ར་ལུ་ཡོད། ཏེ་ཨ་ནི་སྲིད་འཛིན་ལྷན་ཁག་གིས་ཏེ་ཨ་ནི་ཅིག་ང་བཅས་ལུ་ཏེ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ཟེར་བ་ཏེ་ཨ་ནི་ཅིག་ང་བཅས་ལུ་ཏེ་བཀའ་དྲིན་ཆེ་ནི་མས། ཏེ་ང་བཅས་ཀྱི་ད་དོགས་སེལ་ཚུ་ཡང་ང་བཅས་ཀྱིས་སེལ་ཚུགས་ནི་མས་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ། མ་གཞི་གི་འདི་ལུ་ཏེ་ནང་སྲིད་དང་སྲིད་འཛིན་ལྷན་ཁག་གི་ཁ་ཐུག་ལས་ཏེ་འདི་གི་འོག་ལུ་སྲིད་འཛིན་ལས་ཁུངས་ཀྱིས་སྦེ་ཏེ་འདི་ནང་ལུ་རྒྱབ་སྐྱོར་དང་ཏེ་གནང་དང་གནང་བཞིན་དུ་ཡོད་པའི་ཁར་ལུ་ཏེ་ད་ལས་ཕར་གནང་དོ། ཏེ་ད་ཅི་ནཱ་ག་ར་གིས་མཁྱེན་དགོཔ་འདི་ཁོང་གིས་མ་གནང་མི་འདི་ཡང་ག་དེམ་ཅིག་སྦེ་ཏེ་མི་ངོ་རང་རང་ཚོང་པ་འདི་ལུ་སྤྲོད་དཔ་འབད་བ་ཅིན་དབང་ཚད་ལོག་སྤྱོད་ཅིག་མི་འགྱོ་ག་ཟེར། མ་འོངས་པ་ནང་ལུ་འདི་བ་ད་རེས་ཀྱི་སྟབས་མ་བདེཝ་ལྷག་པའི་དེ་ལས་ལྷག་སྟེ་གི་སྟབས་མ་བདེཝ་མི་ཐོན་ག་ཟེར་མི་འདི་ཡང་ཏེ་ག་ར་གིས་ཐུགས་བཞེད་གནང་དགོཔ་འདི་ཁག་ཆེ་ཞུ་ནི་ལགས། ད་མཇུག་ར་ནཱ་ལུ་ད་ནཱ་ལུ་སྦེ་ང་དྲི་བ་ཞུ་གེ་ལགས། ད་ཅི་ད་མཇུག་འབདཝ་ད་ལུ་ག་ར་གིས་ད་ལོ་རྒྱུས་འདི་ཅིག་སྦེ་ཏེ་ག་ར་གིས་རྒྱབ་སྐྱོར་གྱི་ཐོག་ལས་དམིགས་གཏད་འདི་སྒྲུབ་ཚུགས་ཟེར་ནཱ་གིས་ལོག་ཅི་ར་གསུངས་དེས་ལགས། ད་ལྟོ་ཅིག་སྟབས་མ་བདེཝ་ང་བཅས་འབྲུག་རྒྱལ་ཁབ་ནང་ལུ་དམིགས་གཏད་སྒྲུབ་ཚུགས་ཟེར་ལོག་ཅི་ཁ་ལས་ལྟ་བཤལ་ལག་ལེན་པ་ཚུ་གིས་ཨན་ཌར་ཀ་ཊིང་ཟེར་རོགས་ལེགས་ཤོམ་སྦེ་གཞི་བཙུགས་འབད་མི་གི་ལྟ་བཤལ་ལག་ལེན་པ་ཚུ་གིས་གོང་ཚད་ཕབ་སྟེ་གིས་སྦེ་ནཱ་ལུ་འགན་འདི་ཚུ་ལེནམ་ད་ལུ་གཞན་མི་འདི་ཚུ་ལུ་སྟབས་མ་བདེཝ་ཐོན་མི་གི་ལོ་རྒྱུས་ལེ་ཤ་འདུག་ལགས། འདི་ག་དེ་སྦེ་སྨོ་ལགས། ད་ཅི་ཞུ་དོ་བཟུམ་སྦེ་ཚོང་ལེགས་ཤོམ་སྦེ་རྐྱབ་མི་འདི་ཏེ་བརྒྱ་ཆ་ལས་80འདུག་ཟེར་ཞུ་ཡི་ལགས། ཏེ་དེ་ནང་ལས་བརྒྱ་ཆ་ལས་20དེ་ཅིག་གིས་ཏེ་ལ་ལུ་ལོ་གཅིག་རྐྱབ་ལ་ལུ་ལོ་གཉིས་ཚོང་རྐྱབ། ཏེ་ཨ་ནི་འདི་ཚུ་ལུ་སྟབས་མ་བདེཝ་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨན་ཌར་ཀ་ཊིང་ཟེར་གསུངས་དེས་ནཱ་གིས། ཏེ་ཨ་ནི་འདི་མ་པ་དེ་ལུ་པུ་རུཕ་འབད་ཚུགས་པ་ཅིན་ལགས། ཏེ་རོགས་མར་ཚོགས་སྡེ་ནང་ལུ་ཏེ་ཕའིན་བཀལ་ནི་གི་རེ་གུ་ལེ་ཤཱན་ཟེར་འདུག། ཏེ་བཀལ་བཀལ་ཏེ་ཏེ་དེ་འབདཝ་ད་ཨན་ཌར་ཀ་ཊིང་ཟེརཝ་ད་གནམ་མེད་ས་མེད་ཝརཌ་ལའུཌ་ཅིག་མས་ལགས། གནམ་མེད་ས་མེད་ཝའིཌ་ཅིག། དེ་འབདཝ་པུ་རུཕ་སྟོན་ཟེར་བ་ཅིན་ཏེ་པུ་རུཕ་སྟོན་མི་ཚུགས་པས་ལགས། ལགས། ཨ་ནེམ་ཅིག་ ཞུ་གེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ཀྱི་ང་བཅས་ཀྱི་ཏེ་རྫོང་ཁ་གི་ལས་རིམ་འདི་ནང་ལུ་ལྟ་བཤལ་དང་འབྲེལ་བའི་གི་ཏེ་དངོས་མཐོང་གི་འགྲན་བསྡུར་ལས་རིམ་འདི་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་གཙོ་བོ་ར་མཇུག་བསྡུ་འབདཝ་ད་ལུ་ད་ག་ར་གིས་ལེགས་ཤོམ་སྦེ་གཟིགས་གཟིགསཔ་འོང་མཁྱེན་མཁྱེནམ་འོང་། ཁག་ཆེ་ཤོས་འདི་ཏེ་ལྟ་བཤལ་གྱི་ལས་སྡེ་འདི་ཏེ་ཡ་ཏེ་གནས་རིམ་དང་པ་ནང་ལུ་བཀོད་དེ་གིས་སྦེ་བརྩི་མཐོང་ཅན་གུས་ཞབས་ཅན་ཏེ་འདི་གི་ནང་ལས་ཡང་ཏེ་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་དང་འོང་འབབ་འདི་ལུ་ཏེ་ག་དེ་མང་མང་ཏེ་རྒྱབ་སྐྱོར་ཕུལ་ནི་ཟེར་བའི་གི་ཁས་བླངས་དང་ཏེ་དམིགས་གཏད་ཡང་བསྐྱེད་དེ་སྦེ་འདུག། ཏེ་དེ་བཟུམ་སྦེ་ར་ཏེ་ནཱ་བུ་གིས་དམིགས་གཏད་བསྐྱེད་དེ་གིས་སྦེ་ཕྱག་ལཱ་གནང་དོ་བཟུམ་སྦེ་ར་ཏེ་གྲུབ་འབྲས་འདི་ཡང་དེ་སྦེ་ཐོན་འོང་མནོ་བའི་གི་སྨོན་ལམ་འདི་ང་བཅས་ཁ་ཐུག་ལས་ཏེ་དེ་སྦེ་བཏབ་དོ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ད་རེས་ལས་རིམ་གཟིགས་མི་ཡོངས་ཀྱིས་ཡང་ཏེ་ག་དེ་དྲག་དྲག་ཏེ་རྒྱབ་སྐྱོར་ཕུལ་ཚུགསཔ་འབད་བ་ཅིན་ཏེ་ང་བཅས་ར་གི་ལྟ་བཤལ་ལམ་སྟོན་པ་དེ་འོག་ཏེ་ཕྱིའི་ལྟ་བཤལ་པ་ག་ར་ལུ་འབད་རུང་ར་ཏེ་རྒྱབ་སྐྱོར་ཕུལ་ཏེ་འབད་བ་ཅིན་དམིགས་གཏད་འདི་ཏེ་འགྲུབ་མི་སྲིད་མནོ་བའི་གི་ཏེ་དོགས་པ་ཅིག་མིན་འདུག་ཟེར་དེ་སྦེ་ཞུ་ནི་ལགས། ད་མཇུག་ར་ཡང་བསྐྱར་ད་ཅི་འགོ་ཐོག་ཏེ་ལས་རིམ་འདི་འགོ་བཙུགས་པའི་གི་ནམ་དུས་ལུ་ཞུ་དོ་བཟུམ་སྦེ་ར་ཡང་བསྐྱར་ཞུ་དགོ་ནི་སྦེ་ལགས། ད་ལས་ཕར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་སྤྱི་ཚོགས་ཀྱི་འཐུས་མི་འབད་རུང་འདྲ་ཏེ་ཞི་གཡོགཔ་འབད་རུང་སྤྱི་གཡོགཔ་འབད་རུང་ཏེ་དེ་བཟུམ་མའི་གི་སྒེར་སྡེ་འབད་རུང་ང་བཅས་ཀྱིས་ཞུ་བ་འབདཝ་ད་ལུ་ཏེ་ག་ར་གིས་བྱོན་གནང་སྟེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ཀྱི་དོན་ལས་རྩ་དང་པོ་ལས་མེན། རྒྱལ་ཁབ་དང་མི་སེར་གྱི་དོན་ལས་ཨིན་ཞུ་ནི་ལགས། དེ་ནང་ལུ་ད་རུང་ཁ་སྐོང་ཅིག་ཏེ་མ་གཞི་གི་ཏེ་མི་དབང་མངའ་བདག་རིན་པོ་ཆེ་གི་མཚན་འདི་བརྗོདཔ་ད་ལུ་ང་ར་ཡང་ཏེ་ཡང་ཡང་བཟོ་མས་ལགས། ད་ཨིན་ཏེ་ར་འབད་རུང་ཁག་ཆེ་བའི་གཏམ་འདི་ཞུ་དགོ་ནི་མས། ཅིག་ང་བཅས་ལུ་ཏེ་ཞལ་མཇལ་གསུང་ཐོས་པའི་སྐབས་ལུ་ག་ཅི་གསུངས་ཡི་ཟེར་བ་ཅིན་ང་བཅས་ཀྱི་འབྲུག་པའི་གི་མི་ཚུ་སྲིད་བྱུས་བརྩམ་མི་འབད་རུང་འདྲ་ཞི་གཡོགཔ་འབད་རུང་འདྲ་འབད་མ་ཚུགས་མ་ཚུགས་འཐུས་ཤོར་ཤོར་སྲིད་ཟེར་ལགས། ཏེ་ཨིན་པ་ཨིན་མེན་པ་མེན་ཟེར་གདོང་ཁར་འཐོན་ཏེ་གིས་སླབ་ནི་ནང་ལུ་ག་ཅི་སྟབས་མ་བདེཝ་ཡོདཔ་ཨིན་ན་ཟེར་ལགས། ག་ཅི་གི་ཏེ་འདི་ནང་ལུ་གནད་དོན་གཞན་ཅིག་ཡོདཔ་ཨིན་ན་ཟེར། དེ་ཕྲང་སྟེ་སྦེ་སླབ་པ་ཅིན་མི་སེར་གྱིས་ཡང་ཏེ་འདི་ནང་ལུ་བརྩི་མཐོང་དང་གུས་ཞབས་སྦེ་ལྷག་པར་དུ་ཧེ་མ་ཡོད་པའི་གི་ལས་ཏེ་དེ་ལས་ལྷག་སྟེ་གིས་སྦེ་ལེགས་ཤོམ་སྦེ་ཏེ་བརྩི་མཐོང་བསྐྱེད་འོང་ཟེར་གུས་ཞབས་འབད་འོང་ཟེར། ད་ཨ་ནི་འབདཝ་ད་ལུ་ཏེ་སྤྱིར་ང་བཅས་དག་པ་ཅིག་ལུ་གསུང་མི་འདི་ཏེ་ང་གིས་སྤྱིར་བཏང་མི་མང་ལུ་ཞུ་དོ། ཨ་ནི་འབདཝ་ད་ལུ་ག་ར་གིས་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ང་བཅས་ར་འབྲུག་པའི་མི་སེར་རྒྱལ་ཁབ་ལུ་ཏེ་ག་ར་སྤྱི་རིམ་གྱི་ཐོག་ལས་ཏེ་ཕྱག་དང་ཞབས་ཏོག་ཞུ་ནི་ཟེར་བ་ཅིན་ཏེ་ག་ར་གིས་ཏེ་མཐུན་འབྲེལ་གྱི་ཐོག་ལས་སྦེ་ཏེ་རྒྱབ་སྐྱོར་མཛད་གནང་ཞུ་ནི་ལགས། དེ་བཟུམ་སྦེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རྫོང་ཁ་ནང་མ་ཚུད་མི་ཚུ་ཨིང་སྐད་ནང་འཕྲོ་མཐུད་དེ་ར་ཕུལ། ཨིང་སྐད་ནང་ཡང་གཟིགས་ཏེ་བཀའ་དྲིན་བསྐྱང་གནང་ཞུ་གེ། བཀའ་དྲིན་ཆེ་ལགས།